ཐུགས་རྗེ་ཆེན་པོས་རྩོད་ལྡན་སྙིགས་མའི་ཞིང་། གཟུགས་བརྙན་སྨོན་ལམ་ཆེན་པོ་500་བཏབ། པད་དཀར་ལྟར་བསྔགས་མཚན་ཐོས་འཆི་མེད་རྫོགས། སྟོན་པ་ཐུགས་རྗེ་ཅན་ལ་ཕྱག་འཚལ་ལོ། ཡ་ལགས་སོ། ད་ཏེ་མདོ་མཛངས་བླུན་ཞུ་བའི་སྒང་ཡོད། ད་མདོ་མཛངས་བླུན་གྱི་ནང་ལས་ཏེ་དོན་ཚན་ཁག་མང་རབས་ཅིག་ཡོད་པའི་གི་ནང་ལས་ཏེ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱི་དང་ཕྱི་རོལ་མུ་སྟེགས་པའི་གི་སྟོན་པ་སྡེ་དྲུག་ཟེར་མི་འདི་ཏེ་རྫུ་འཕྲུལ་ད་འགྲན་བསྡུར་ག་དེ་སྦེ་མཛད་གནང་ཡི་ག་ད་ཨ་ནི་གི་སྐོར་ལས་ཞུ་བའི་སྒང་ལུ་ཡོད། ཏེ་ད་ཚེས་ནང་སྤྱི་ཟླ་དང་པོ་ཟེར་ད་ཟླཝ་དང་པའི་གི་ཚེས་1་ལས་འགོ་བཙུགས་ད་ཚེས་11་ཚུན་ཚོད་ནང་འཁོད་ནང་ལུ་ཏེ་རྫུ་འཕྲུལ་ག་དེ་སྦེ་བསྟན་གནང་ཡི་ག་དེ་གི་སྐོར་ལས་ཏེ་དེ་ཚེ་གི་ནང་ཞུ་ཚར་སོང་ཡི། ད་ད་རེས་ཀྱི་ཏེ་ད་ཚེས་12་ད་ཉིནམ་12་ཀྱི་ཚེ་ལུ་ད་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་ད་རྫུ་འཕྲུལ་ག་དེ་སྦེ་བསྟན་གནང་ཡི་ག་དེ་གི་སྐོར་ལས་ཞུ་ནི་ཨིན། 12་ཁྱིམ་བདག་རྩེ་རལ་མཆོད་པའི་ཚེ། སྐུ་ཡི་འོད་ཀྱིས་སྟོང་གསུམ་བར་དུ་ཁྱབ། པདྨའི་གདན་ལ་སངས་རྒྱས་བཞུགས་པ་སྤྲུལ། ཀུན་ཁྱབ་དེ་འདྲ་སྤྲུལ་ལ་ཕྱག་འཚལ་ལོ་ཟེར་ད་ཆོ་འཕྲུལ་བསྟོདཔ་ནང་ད་ཨ་ནི་སྦེ་གསུངས་གནང་དོ་གི་འགྲོས་བཟུམ་སྦེ་ད་ཉིནམ་12་ཀྱི་སྐབས་འདི་ནང་ལུ་ད་སངས་རྒྱས་ཀྱི་ཉི་མ་གུང་ཚིགས་དྲངས་མི་གི་སྦྱིན་བདག་འདི་ཏེ་ག་ཐོན་དགོ་ཟེར་བ་ཅིན་ད་ཁྱིམ་བདག་ཏེ་ཚིན་ད་ཟེར་མི་འདི་གིས་ཏེ་སངས་རྒྱས་འཁོར་དང་བཅས་པ་གདན་འདྲེན་ཏེ་སྦེ་ད་ཨ་ནི་ཉི་མ་གི་གསོལཝ་གི་སྦྱིན་བདག་གུང་ཚིགས་ཀྱི་སྦྱིན་བདག་ཏེ་ཨ་ནི་ཁྱིམ་བདག་ཚིན་ད་ཟེར་མི་འདི་གིས་འབདཝ་ཨིན་པས། ཏེ་ཁྱིམ་བདག་ཚིན་ད་གིས་སྤྱན་དྲངས་ཏེ་སྦེ་སངས་རྒྱས་འཁོར་དང་བཅས་པ་ལུ་ཏེ་ད་མཆོད་པ་འདི་ཚུ་མ་ཐུབ་ཐུབ་སྦེ་བཤམས་ཏེ་སྦེ་འབད་བའི་སྐབས་འདི་ནང་ལུ་སངས་རྒྱས་བཅོམ་ལྡན་འདས་ད་ཐུགས་བྱམས་པའི་ཏིང་ངེ་འཛིན་ལུ་བཞུགས་ཅི་ཟེར་ཨིན་པས། ད་བྱམས་པའི་ཏིང་ངེ་འཛིན་ཟེར་མི་འདི་སེམས་ཅན་ག་ར་བདེ་བ་དང་བདེ་བའི་རྒྱུ་དང་ལྡན་པར་གྱུར་ཅིག་ཟེར་བའི་གི་ཏེ་ཐུགས་དམ་གྱི་ཐོག་ལུ་ཏེ་མཉམ་པར་བཞག་བཞུགས་བཞུགསཔ་ཨིན་པས། ད་ཨ་ནི་སྐབས་འདི་ནང་ལུ་སངས་རྒྱས་ཀྱི་སྐུ་གཟུགས་འདི་ཏེ་ང་བཅས་ར་གསེར་གྱི་སྐུ་བཟུམ་སྦེ་གསེར་གྱི་ཁ་དོག་བཟུམ་སྦེ་གི་འོད་ཟེར་ཏེ་གྱངས་ཁ་གིས་མ་ཆོདཔ་སྦེ་འཕྲོ་ཞིནམ་ལས་ད་ཨ་ནི་འོད་ཟེར་འདི་ཡར་སྟོང་གསུམ་གྱི་སྟོང་ཆེན་པོའི་འཇིག་རྟེན་གྱི་ཁམས་ག་ར་ཏེ་སངས་རྒྱས་ཀྱི་སྐུ་གཟུགས་ལུ་འཕྲོས་པའི་གི་འོད་ཟེར་གྱིས་ཏེ་ཁྱབ་སོ་ཡི་ཟེར་ཨིན་པས། ང་བཅས་ར་ནམ་མཁའ་ལས་ཉིམ་ཤརཝ་ད་ལུ་ཉི་མའི་གི་འོད་འདི་གིས་ཏེ་འཇིག་རྟེན་གྱི་ཁམས་ག་ར་ཁྱབ་དོ་འགྲོས་བཟུམ་སྦེ་ཁྱབ་སོ་ཨིན་པས། དེ་ལས་སངས་རྒྱས་ཀྱི་སྐུ་གཟུགས་ཁ་ལས་འོད་ཟེར་བསམ་གྱིས་མི་ཁྱབ་པ་འཕྲོས་ཞིནམ་ལས་ཏེ་ཨ་ནི་འོད་ཟེར་འདི་གིས་འཇིག་རྟེན་ཁམས་ག་ར་ཁྱབ། འཇིག་རྟེན་ཁམས་ག་ར་སྐྱ་སངས་ས་སྦེ་ཏེ་ཕར་མཐོངམ་བཟུམ་སྦེ་འབད་ཞིནམ་ལས་ཏེ་ཨ་ནི་སངས་རྒྱས་ཀྱི་སྐུ་གཟུགས་ལུ་འཕྲོས་པའི་གི་འོད་འདི་ཏེ་སེམས་ཅན་འདི་ཚུ་ལུ་ཕོགཔ་འགོ་ལས་ཨ་ནི་འོད་རེ་རེ་རེ་ཚེ་གཅིག་གིས་ཏེ་སེམས་ཅན་འདི་ཚུ་གི་སེམས་ལུ་ཡོད་པའི་གི་ཉོན་མོངས་པ་འདོད་ཆགས་ཞེ་སྡང་གཏི་མུག་ཟེར་མི་གི་ཏེ་ཉོན་མོངས་པ་དུག་གསུམ་འདི་ཏེ་ཁོ་ར་ལཱ་ཁག་སྦེ་སྤང་མ་དགོ་པར་རང་བཞིན་གྱིས་ཏེ་སེམས་ཁ་ལུ་ཧེ་མ་འདོད་ཆགས་ཡོད་མི་འདི་འདོད་ཆགས་མེདཔ་བཟོ། ཞེ་སྡང་ཡོད་མི་འདི་ཞེ་སྡང་མེདཔ་འགྱོ། གཏི་མུག་ཡོད་མི་འདི་གཏི་མུག་མེདཔ་འགྱོ་སྟེ་སྦེ་ཨ་ནི་ཉོན་མོངས་པ་དུག་གསུམ་གྱི་ཏེ་རྣམ་རྟོག་འདི་ཚུ་ག་ར་ཞི་ཞིནམ་ལས་ད་ཨ་ནི་སེམས་ཅན་ག་ར་གི་རྒྱུད་ལུ་ཏེ་ད་སྙིང་རྗེ་གི་སེམས་སྙིང་རྗེ་གི་སེམས་སེམས་ཅན་ག་ར་གི་རྒྱུད་ལུ་ཏེ་ངམ་ངམ་ཤུགས་ཀྱིས་སྦེ་སྐྱེས་ཐོན་ཡི་ཟེར་ཨིན་པས། ཏེ་ཨ་ནི་སྦེ་ད་སངས་རྒྱས་ཀྱི་སྐུ་གཟུགས་ལུ་འཕྲོས་པའི་གི་འོད་རེ་རེ་རེ་ཚེ་གཅིག་གིས་སེམས་ཅན་ག་ར་གི་རྒྱུད་ཀྱི་ཉོན་མོངས་པ་དུག་གསུམ་ཟེར་འདོད་ཆགས་ཞེ་སྡང་གཏི་མུག་གསུམ་མར་ཞི། དེ་ལས་ད་སྙིང་རྗེ་གི་སེམས་འདི་ཚུ་རང་རྒྱུད་ལུ་ཏེ་སྐྱེས་པའི་སྒང་ལས་ད་ཨ་ནི་དེ་ནང་ཡོད་མི་སེམས་ཅན་འདི་ཚུ་གཅིག་གིས་གཅིག་ལུ་ཏེ་དེ་ལས་རང་གི་བུ་གིས་ཨ་པ་ལུ་ཏེ་བྱམས་བརྩེ་སྐྱེ་དོ་བཟུམ། དེ་ལས་ཡང་མ་ལུ་བྱམས་བརྩེ་སྐྱེ་དོ་བཟུམ་ཏེ་རང་གི་ཨ་པ་དང་ཨའི་བཟུམ་སྦེ་ཏེ་གཅིག་གིས་གཅིག་ཨ་ནི་སྦེ་ཏེ་བརྩེ་གདུང་བརྩི་བཀུར་བྱམས་སྐྱོང་ཏེ་ཨ་ནི་འབད་དོ། ཏེ་ཕོ་རྒནམ་དང་ནུ་གཅུང་བཟུམ་ཨ་ཞེམོ་དང་སྲིངམོ་བཟུམ་ཨའི་དང་བུ་བཟུམ་ཕ་དང་བུ་བཟུམ་ཏེ་ཨ་ནི་བཟུམ་སྦེ་དེ་ནང་ཡོད་མི་འདི་ཚུ་ག་ར་ཏེ་ང་བཅས་ར་མ་འཆམ་དང་གཅིག་གིས་གཅིག་ལུ་ངན་མ་རངསམ་དང་གཅིག་གིས་གཅིག་ལུ་ང་རྒྱལ་དང་ཕྲག་དོག་ཟེར་མི་འདི་མེད་པར་ཏེ་ག་ར་གཅིག་གིས་གཅིག་ལུ་གནམ་མེད་ས་མེད་བྱམས་སྐྱོང་དང་བརྩེ་སེམས་ཆེ་དྲགས་སྦེ་ཡར་སོ་ཡི་ཟེར་མས། དེ་ལས་དེའི་རྟིང་མ་ལུ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་ཏེ་ད་ཆོས་རྣམ་པ་སྣ་ཚོགས་ཅིག་གསུངས་གནངམ་ད་ལུ་ཏེ་དེ་ནང་འཛོམས་མི་གི་མི་ལ་ལུ་ཅིག་ཏེ་ད་འཁོར་བ་སྡུག་བསྔལ་གྱི་རྒྱ་མཚོ་འདི་ལས་ཐར་ཏེ་སྦེ་རྫོགས་པའི་སངས་རྒྱས་ཀྱི་གོ་འཕང་ཐོབ་བཅུག་མནོ་སྟེ་སྦེ་ཏེ་བྱང་ཆུབ་མཆོག་ཏུ་སེམས་བསྐྱེད། ཏེ་ལ་ལུ་ཅིག་འདི་ཏེ་ད་འཕགས་པའི་གི་ས་ཐོབ་འགྱོ་ཡི་ཟེར་མས། ལ་ལུ་ཅིག་ཏེ་ལྷ་དང་མི་ལུ་ཚེ་ཤུལ་མ་ལྷ་དང་མི་ལུ་སྐྱེ་ནི་གི་དགེ་རྩ་ཏེ་རྒྱ་ཆེན་པོ་སྦེ་བསགས་སྦེ་འབད་མི་ཏེ་ལེ་ཤ་ཅིག་ཐོན་ཡི་ཟེར་ཨིན་པས། ད་ཨ་ནི་ད་ཚེས་12་ཉིནམ་12་ཀྱི་སྐབས་འདི་ནང་ལུ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་རྫུ་འཕྲུལ་ག་དེ་སྦེ་བསྟན་གནང་ཡི་ག། ད་ཨ་ནི་གི་སྐོར་ལས་ ཞུ་ཚརཝ་ཨིན། ད་དེ་ལས་དེའི་རྟིང་མ་ད་ཚེས་13་ཉིནམ་13་གྱི་སྐབས་ལུ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་ད་རྫུ་འཕྲུལ་ག་དེ་སྦེ་བསྟན་གནང་ཡི་ག་ཟེར་བ་ཅིན་ཆོ་འཕྲུལ་སྟོནམ་ད་ལུ་13་རྒྱལ་པོ་ཤིན་ཏུ་ཆེ་བའི་ཟེར་ཏེ་ཡི་གེ་སྟོང་གསུམ་བར་དུ་ཁྱབ་ཟེར། ད་ཨ་ནི་སྦེ་གསུང་དོ་གི་འགྲོས་བཟུམ་སྦེ་ད་ཉིནམ་13་གྱི་སྐབས་འདི་ནང་ལུ་སྦྱིན་བདག་འདི་རྒྱལ་པོ་ཤིན་ཏུ་བདག་ཟེར་མི་འདི་ཨིན་པས། ད་ཨ་ནི་གིས་རྫོགས་པའི་སངས་རྒྱས་བཅོམ་ལྡན་འདས་འཁོར་དགེ་སློང་གི་དགེ་འདུན་དང་བཅས་པ་སྤྱན་དྲངས་ཏེ་སྦེ་ཏེ་འབད་བའི་སྐབས་ལུ་ཏེ་སངས་རྒྱས་བཅོམ་ལྡན་འདས་དེ་གི་ཉིནམ་ལུ་ད་ཁོ་གི་བཞུགས་ས་གི་བཞུགས་ཁྲི་འདི་སེང་གེ་གིས་བཏེགས་པའི་གི་ཁྲི་ཏེ་འཐེན་བཤམས་ཏེ་སྦེ་ཡོད་དོ་མས། རྫོགས་པའི་སངས་རྒྱས་བཅོམ་ལྡན་འདས་ཨ་ནི་སེང་གེའི་ཁྲི་ལ་བཞུགས་ཞིནམ་ལས་ཏེ་སངས་རྒྱས་ཁོ་རའི་གི་སྐུ་ཡི་གི་ལྟེ་བ་ཟེར་བ་ཅིན་ང་བཅས་ར་ཞེ་ས་མ་ཤོར་བ་ཅིན་ཕོཝ། སངས་རྒྱས་ཀྱི་སྐུ་ཕོཝ་ལས་ཏེ་འོད་ཟེར་གཉིས་འབད་མི་ཅིག་ཏེ་ཐོན་ཡི་ཟེར་མས། ཨ་ནི་འོད་ཟེར་གཉིས་ཐོན་ཞིནམ་ལས་ཏེ་འོད་ཟེར་འདི་སངས་རྒྱས་ཁོ་རའི་སྐུ་གཟུགས་ལས་ཡར་འདོམ་བདུན་དེ་ཅིག་གིས་མཐོ་སྦེ་འདོམ་བདུན་དེ་ཅིག་གིས་སངས་རྒྱས་ཁོ་རའི་སྐུ་གཟུགས་ལས་མཐོ་སྦེ་ཏེ་འཕགས་ཏེ་སྦེ་འགྱོ་ཡི་ཟེར་མས། ད་ཨ་ནི་འོད་ཟེར་གཉིས་འདི་གི་ལྟག་ལུ་ཏེ་མེ་ཏོག་པདྨ་རེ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 ་འདུག་ཟེར་མས། དེ་ལས་ཨ་ནི་མེ་ཏོག་པདྨ་ད་རེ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 ་ཡོདཔ་ད་ཨ་ནི་མེ་ཏོག་པདྨ་འདི་ཚུ་ལུ་ཏེ་སྤྲུལ་པའི་གི་སངས་རྒྱས་རེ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 ་བཞུགས་ནུག་ཟེར་མས། དེ་ལས་སྤྲུལ་པའི་སངས་རྒྱས་འདི་ཚུ་གི་ལྟེ་བ་ཟེར་སྤྲུལ་པའི་སངས་རྒྱས་འདི་ཚུ་གི་ཕོཝ་ལས་ཏེ་འོད་ཟེར་རེ་བྱུང་། ཨ་ནི་འབདཝ་ལས་འོད་ཟེར་གཉིས་བྱུང་། ད་སྤྲུལ་པའི་སངས་རྒྱས་འདི་ཚུ་གི་ལྟེ་བ་ལས་འོད་ཟེར་གཉིས་གྱེས་ཏེ་སྦེ་ད་ཨ་ནི་འོད་ཟེར་འདི་དོ་རུང་སངས་རྒྱས་འདི་ཚུ་གི་འདོམ་བདུན་གྱི་ནམ་མཁའ་ལུ་འཕགས་ཏེ་སྦེ་ཏེ་སོང་ཡི་ཟེར་མས། ཨ་ནི་འོད་ཟེར་གྱི་ལྟག་ལུ་ད་ཅི་བཟུམ་སྦེ་ར་ཏེ་མེ་ཏོག་པདྨ་འདུག་ཟེར་མས། དོ་རུང་མེ་ཏོག་པདྨ་གི་ལྟག་ལུ་ཏེ་སྤྲུལ་པའི་སངས་རྒྱས་ཏེ་བཞུགས་ནུག་ཟེར་མས། ད་ཨ་ནི་འབདཝ་ད་སངས་རྒྱས་ཀྱི་ཁོ་རའི་གི་ལྟེ་བ་ལས་འོད་ཟེར་གཉིས་འཕྲོས་ཏེ་སྦེ་ཁོ་རའི་གི་དབུ་ལས་ཡར་འདོམ་བདུན་དེ་ཅིག་གིས་ཡར་ནམ་མཁའ་ལུ་ཏེ་མཐོ་སྦེ་འགྱོ། ཨ་ནི་ཏེ་དེ་ལས་འོད་ཟེར་གྱི་རྩེ་ལུ་ཏེ་དེ་ལས་མེ་ཏོག་པདྨ་གྱངས་ཁ་མ་ཆོདཔ་སྦེ་སྤྲུལ། མེ་ཏོག་པདྨ་རེ་རེ་ལུ་སངས་རྒྱས་གྱངས་ཁ་མ་ཆོདཔ་སྦེ་བཞུགས། དོ་རུང་ཨ་ནི་སངས་རྒྱས་འདི་ཚུ་གི་ལྟེ་བ་ལས་འོད་ཟེར་གཉིས་ཨ་ནི་སྦེ་ཡར་ཏེ་སངས་རྒྱས་ཁོང་ར་ལས་འདོམ་བདུན་གྱིས་ཡར་མཐོ་སྦེ་ཏེ་བྱུང་། ཨ་ནི་འོད་ཟེར་རེ་རེ་ལུ་དོ་རུང་མེ་ཏོག་པདྨ་མེ་ཏོག་པདྨ་གི་སྟེང་ལུ་སངས་རྒྱས། དོ་རུང་ཨ་ནི་སངས་རྒྱས་ཀྱི་ལྟེ་བ་ལས་ག་ཅི་ལོ་འོད་ཟེར་གཉིས་བྱུང་། འོད་ཟེར་གཉིས་ལུ་དོ་རུང་མེ་ཏོག་པདྨ། མེ་ཏོག་པདྨ་ལུ་སངས་རྒྱས་གྱངས་ཁ་མ་ཆོདཔ་སྦེ་ད་ཨ་ནི་སྦེ་ཏེ་ད་འཇིག་རྟེན་གྱི་ཁམས་ལྟེམ་ཏེ་འོད་ཟེར་དང་མེ་ཏོག་པདྨའི་གདན་དང་སངས་རྒྱས་ཀྱིས་ཏེ་གང་སྦེ་བསྟན་ཡི་ཟེར་མས། ཏེ་ང་བཅས་ར་མེ་ལོང་ལེ་ཤ་བཀལ་བཞག་པ་ཅིན་ཏེ་ང་བཅས་ར་གཟུགས་ཅིག་ཕར་མེ་ལོང་ནང་ལུ་གྱངས་ཁ་མ་ཆོདཔ་སྦེ་མཐོང་ནི་འདུག་པ་སྨོ། ཨ་ནི་གི་འགྲོས་བཟུམ་སྦེ་སངས་རྒྱས་ཀྱི་དབུ་ལུ་འོད་ཟེར་གཉིས། དེ་ལས་འོད་ཟེར་ལུ་མེ་ཏོག་པདྨ། མེ་ཏོག་པདྨ་ལུ་སངས་རྒྱས། དོ་རུང་སངས་རྒྱས་ཀྱི་ལྟེ་བ་ལས་འོད་ཟེར་འཕྲོས། མེ་ཏོག་པདྨ། མེ་ཏོག་པདྨ་ལུ་ཏེ་སངས་རྒྱས་ཀྱི་ལྟེ་བ་ལས་འོད་ཟེར་འཕྲོས། འོད་ཟེར་ལུ་མེ་ཏོག་པདྨ། མེ་ཏོག་པདྨ་ལུ་སངས་རྒྱས་བཞུགས་པས། དོ་རུང་ཏེ་དེ་ལས་སངས་རྒྱས་ཀྱི་ལྟེ་བ་ཡར་ལྟག་གི་སངས་རྒྱས་ཀྱི་ལྟེ་བ་ལས་འོད་ཟེར་འཕྲོས། འོད་ཟེར་གྱི་ནང་ལུ་མེ་ཏོག་པདྨ། མེ་ཏོག་པདྨ་ལུ་སངས་རྒྱས་བཞུགས་པས། ཨ་ནི་སྦེ་སངས་རྒྱས་གྱངས་ཁ་གིས་མ་ཆོདཔ་སྦེ་ཏེ་ལྟེམ་ལྟེ་སྦེ་གང་སྦེ་ཨ་ནི་སྦེ་བསྟནམ་ད་ལུ་ཏེ་དེ་ནང་འཛོམས་མི་གི་འཁོར་འདི་ཚུ་ག་ར་ཧ་ལས་ཡིད་ཆེས་ངོ་མཚར་སྐྱེས་སྦེ་ཨ་ནི་སྦེ་ཡར་སོ་ཡི་ཟེར་མས། དེ་ལས་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་ཏེ་དེ་ནང་གི་འཁོར་སློབ་མ་འདི་ཚུ་ལུ་ཏེ་ཆོས་གསུངས་གནངམ་ད་ལུ་ད་ཅི་བཟུམ་སྦེ་ཏེ་ལ་ལུ་ཅིག་བྱང་ཆུབ་མཆོག་ཏུ་སེམས་བསྐྱེད། ལ་ལུ་ཅིག་འཁོར་བ་ནང་ལུ་འཁོར་མ་དགོ་པར་ཕྱིར་མི་ལྡོག་པའི་ས་ཐོབ། ལ་ལུ་ཅིག་ཡང་རྒྱུན་ཞུགས་ལོ་ཕྱིར་འོང་ལོ་ཟེར་མི་གི་འཕགས་པའི་གི་འབྲས་བུ་ཐོབ། ལ་ལུ་ཅིག་ལྷ་དང་མི་ལུ་ཏེ་སྐྱེ་བའི་གི་ལས་བསགས་པའི་མི་ཏེ་གྱངས་ཁ་གིས་མ་ཆོད་པའི་དོན་ཨིན་ཟེར་མས། དེ་ལས་ད་ཚེས་14་ཉིནམ་14་གི་ཚེ་ལུ་སངས་རྒྱས་ཀྱིས་རྫུ་འཕྲུལ་ག་དེ་སྦེ་སྟོན་གནང་ཡི་ག་ཟེར་བ་ཅིན། ཆོ་འཕྲུལ་སྟོནམ་འདི་ནང་ལུ་14་རྒྱལ་པོ་ཨིནྡྲའི་ཆེ་བའི་ཚེ་ཟེར་གསུངས་དོ་བཟུམ་སྦེ་ཨ་ནི་ཚེས་14འི་སྐབས་ལུ་སངས་རྒྱས་ཀྱི་སྦྱིན་བདག་འདི་རྒྱལ་པོ་ཨུ་ཏྲ་ཡ་ན་ཟེར་ཞུ་མི་འདི་གིས་ཏེ་སྦྱིན་བདག་མཛད་ཟེར་མས། ཨ་ནི་རྒྱལ་པོ་ཨུ་ཏྲ་ཡ་ན་གིས་སངས་རྒྱས་དགེ་འདུན་དང་བཅས་པ་ཏེ་སྤྱན་དྲངས་ཏེ་སྦེ་ཏེ་འབད་བའི་སྐབས་ལུ། རྒྱལ་པོས་གཏོར་བའི་མེ་ཏོག་ཐམས་ཅད་ཀྱང། རིན་ཆེན་ཤིང་རྟ་ཚོགས་ཀྱིས་སྟོང་གསུམ་ཁྱབ། ཀུན་གྱིས་གསལ་བར་མཐོང་ལ་ཕྱག་འཚལ་ལོ་ཟེར་གསུངས་དོ་བཟུམ་སྦེ་ཏེ་རྒྱལ་པོ་ཨུ་ཏྲ་ཡ་ན་གིས་སངས་རྒྱས་བྱོནམ་ཅིག་སངས་རྒྱས་ལུ་ཏེ་མེ་ཏོག་གི་མཆོད་པ་མེ་ཏོག་འདྲ་མི་འདྲ་གི་མཆོད་པ་ཕུལ་ཏེ་སྦེ་མེ་ཏོག་སངས་རྒྱས་ཀྱི་སྐུ་གཟུགས་ལུ་གཏོར་གཏོརཝ་ཨིན་ཟེར་མས། ཨ་ནི་རྒྱལ་པོ་ཨུ་ཏྲ་ཡ་ན་གིས་མེ་ཏོག་སངས་རྒྱས་ཀྱི་སྐུ་གཟུགས་ལུ་གཏོརཝ་ཅིག་ད་ཨ་ནི་རྒྱལ་པོ་ཨུ་ཏྲ་ཡ་ན་གིས་གཏོར་མི་གི་མེ་ཏོག་འདི་ཚུ་དེ་འཕྲོ་ལས་ཏེ་དེ་ལས་མེ་ཏོག་ཆུང་ཀུ་སྦེ་མེན་པར་ང་བཅས་ར་མེ་ཏོག་གནམ་མེད་ས་མེད་སྦོམ། ཏེ་དེ་ལས་གསེར་དངུལ་གཡུ་བྱུ་རུ་འདྲ་བཟོ་བཟོ་བའི་ཤིང་རྟ་ཟེར་རྒྱ་གར་ནང་ལུ་རྟ་ག་རི་ཟེར་འདུག་པ་སྨོ་ཤ། ཨ་ནི་རྟ་ག་རི་བཟུམ་མའི་གི་སྦོམ་ཤོས་མེ་ཏོག་ག་ར་རྟ་ག་རི་བཟུམ་རེ། དེ་ལས་མེ་ཏོག་དེ་གཅིག་དང་གཉིས་མེན་པར་ཏེ་མེ་ཏོག་250་རྟ་ག་རི་བཟུམ། ཨ་ནི་མེ་ཏོག་སྦོམ་ཤོས་རྟ་ག་རི་བཟུམ་250་དེ་གིས་ཏེ་ང་བཅས་ར་འཛམ་བུ་གླིང་རྐྱངམ་གཅིག་མེན་པར་སྟོང་གསུམ་གྱི་སྟོང་ཆེན་པོའི་འཇིག་རྟེན་ཁམས་ག་ར་ད་ཨ་ནི་མེ་ཏོག་རྒྱལ་པོ་ཨུ་ཏྲ་ཡ་ན་གིས་གཏོར་བའི་གི་མེ་ཏོག་དེ་གིས་ལྟེམ་ལྟེ་སྦེ་གང་སོ་ཡི་ཟེར་མས། ཏེ་ཨ་ནི་རྒྱལ་པོ་ཨུ་ཏྲ་ཨ་ནཱ་གིས་གཏོར་མི་གི་མེ་ཏོག་འདི་མེ་ཏོག་ཆུང་ཀུ་སྦེ་མེན་པར་སྦོམ། ཏེ་རིན་པོ་ཆེ་གསེར་དངུལ་ལས་གྲུབ་པའི་གི་ཤིང་རྟ་ག་རི་བཟུམ་མེ་ཏོག་སྦོམ་ཆུང་ཡོད། དེ་ལས་ཏེ་མེ་ཏོག་250་གིས་འཇིག་རྟེན་གྱི་ཁམས་ལྟེམ་ལྟེ་སྦེ་ཏེ་ཁྱབ་སྟེ་སྦེ་འབད་མི་འདི་ཏེ་དེ་ནང་འཛོམས་མི་གི་སེམས་ཅན་ག་ར་གིས་ཏེ་མཇལ་ཚུགས་ཅི་མཐོང་ཚུགས་ཅི་ཟེར་མས། དེ་ལས་དེ་ནང་འཛོམས་མི་གི་སེམས་ཅན་འདི་ཚུ་ལུ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་ཏེ་ཁོང་རའི་གི་བློ་དང་བསམ་པ་དང་འཁྲིལ་ཏེ་སྦེ་ཏེ་ང་བཅས་ར་ནད་པ་ལུ་དྲུང་འཚོ་འདི་ཚུ་གིས་ནད་དང་འཁྲིལ་བའི་གི་སྨན་བྱིན་དོ་བཟུམ་སྦེ་ཏེ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་ཁོང་རའི་གི་བློ་དང་འཚམས་པའི་གི་ཆོས་འདི་ཚུ་ཏེ་འདྲ་མི་འདྲ་སྟོན་གནངམ་ད་ལུ་ཏེ་དེ་ནང་འཛོམས་མི་གི་འཁོར་སློབ་མ་ཏེ་ལ་ལུ་ཅིག་ཏེ་བླ་ན་མེད་པའི་བྱང་ཆུབ་མཆོག་ཏུ་སེམས་བསྐྱེད། ད་སངས་རྒྱས་ཀྱི་གོ་འཕང་ཐོབ་པའི་གི་ཏེ་སེམས་བསྐྱེད་སྦེ། ཏེ་ལ་ལུ་ཅིག་ཏེ་འཁོར་བ་ནང་སྐྱེ་མི་དགོ་པས། འཁོར་བ་ནང་ལས་ཏེ་ཐར་ཡི་གི་འཁོར་བ་ནང་ལོག་མི་སྐྱེ་ཡི་གི་ཕྱིར་མི་ལྡོག་པའི་ས་ཐོབ། དེ་ལས་ལ་ལུ་ཅིག་ལྷ་དང་མི་ལུ་སྐྱེས་པའི་མི་གྱངས་ཁ་མ་ཆོད་པའི་དོན་ཨིན་ཟེར་མས་ལགས། ད་ཚེས་15་གི་ཚེ་ལུ་ད་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་ཕྱི་རོལ་མུ་སྟེགས་པའི་གི་སྟོན་པ་སྡེ་དྲུག་དང་རྫུ་འཕྲུལ་ག་དེ་སྦེ་འགྲན་བསྡུར་མཛད་གནང་ཡི་ག་ཟེར་བ་ཅིན། དེ་ཡང་ཆོ་འཕྲུལ་བསྟོད་པ་ནང་ལས། 15་གཟུགས་ཅན་སྙིང་པོས་མཆོད་པའི་ཚེ་ཟེར་གསུངས་དོ་གི་བཟུམ་སྦེ། ད་ནི་ཉིནམ་15་གི་ཚེ་ཏེ་སྦྱིན་བདག་འདི་ད་རྒྱལ་པོ་གཟུགས་ཅན་སྙིང་པོ་གིས་སྦྱིན་བདག་མཛད་མཛདཔ་ཨིན་པས། རྒྱལ་པོ་གཟུགས་ཅན་སྙིང་པོ་ཟེར་མི་འདི་སངས་རྒྱས་ཀྱི་སྦྱིན་བདག་གཙོ་བོ་ཅིག་ཨིན། ཏེ་ད་ལྟོ་ང་བཅས་ར་རཱཇ་གིར་རྡོ་རྗེ་གདན་ཟེར་ཡོདཔ་སྨོ། ཨ་ནཱ་ལས་ཕར་གྱི་རྒྱལཔོ་འདི་ལུ་རྒྱལ་པོ་གཟུགས་ཅན་སྙིང་པོ་ཟེར་ཞུཝ་ཨིན་པས། ཏེ་རྒྱལ་པོ་གཟུགས་ཅན་སྙིང་པོ་གིས་སངས་རྒྱས་དགེ་འདུན་དང་བཅས་པ་སྤྱན་དྲངས་ཏེ་སྦེ་ཏེ་འབད་ཡི་ཟེར་མས། ད་ནི་སངས་རྒྱས་དགེ་འདུན་དང་བཅས་པ་སྤྱན་དྲངསམ་ད་ལུ་ཏེ་སངས་རྒྱས་བཅོམ་ལྡན་འདས་ཀྱིས་རྒྱལ་པོ་གཟུགས་ཅན་སྙིང་པོ་ལུ་དེ་སྦེ་བཀའ་གནང་ཡི་ཟེར་མས། ཏེ་རྒྱལ་པོ་ད་ཁྱོད་ར་བཞེས་སྒོ་འདི་ཚུ་གྲ་སྒྲིག་རྐྱབ་མི་དགོ་ཟེར། ཁྱོད་ར་བཞེས་སྒོ་གི་ཧུད་འདི་ཚུ་ཏེ་ག་ར་གྲ་སྒྲིག་རྐྱབ་སྟེ་སྦེ་བཞག་ཟེར། ད་ཨ་ནི་སྦེ་གསུངས་ཡི་ཟེར་མས། ད་ཨ་ནི་སྦེ་གསུངམ་ད་ལུ་ཏེ་ཆོ་འཕྲུལ་བསྟོད་པ་ནང་ལས་རོ་བརྒྱ་ལྡན་པའི་ཟས་ཀྱིས་སྣོད་གང་ནས་ཟེར་གསུངས་དོ་གི་བཟུམ་སྦེ་ཏེ་དེ་ལས་སངས་རྒྱས་ཀྱིས་རྒྱལ་པོ་གཟུགས་ཅན་སྙིང་པོ་ལུ་བཞེས་སྒོ་གི་ཧུད་འདི་ཚུ་ག་ར་འབག་ཤོག་ཟེར་གྲ་སྒྲིག་རྐྱབ་ཟེར། ད་ཨ་ནི་སྦེ་གསུངས་སྦེ་འབད་ཚར་ཞིནམ་ཏེ་རྒྱལ་པོ་གིས་བཞེས་སྒོ་གི་ཧུད་འདི་ཚུ་ག་ར་ཏེ་ལེན་གྲ་སྒྲིག་རྐྱབ་སྦེ་འབད་ཚརཝ་ཅིག་ཏེ་ཉིན་མ་གུང་ཚིགས་ཀྱི་དུས་ཚོད་བབ་ཅི། ཏེ་དེ་ནང་བཞེས་སྒོ་འབད་དེ་སྦེ་བླུག་མི་ག་ཡང་མེད་པར་ཧུད་རྣམ་པ་སྣ་ཚོགས་ཅིག་ཏེ་ག་ར་བཞེས་སྒོ་མ་འདྲཝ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 ་བཞེས་སྒོ་རོ་བརྒྱ་བརྒྱ་ལྡན་མི་གི་བཞེས་སྒོ་མ་འདྲཝ་མ་འདྲཝ་མ་འདྲཝ་གི་ཏེ་རྣམ་པ་སྣ་ཚོགས་སྦེ་ད་ཧུད་འདི་ཚུ་ག་ར་ཁོ་ར་རང་བཞིན་གྱིས་གང་མཐོང་དོ་ཟེར་མས། ད་ནཱ་བཞེས་སྒོ་འདི་གིས་ད་དགེ་སློང་གི་དགེ་འདུན་རྐྱངམ་ཅིག་མེན་པར་དེ་ནང་འཛོམས་མི་གི་མི་སེར་འཁོར་ཡོད་རིགས་ཡོད་ཚད་ཅིག་ལུ་ཏེ་ལངམ་སྦེ་བྱུང་ཡི་ཟེར་མས། དེ་ནང་འཛོམས་མི་གི་མི་འདི་ཚུ་གིས་ཨ་ནི་བཞེས་སྒོ་འདི་ཟ་བའི་སྒང་ལས་ཏེ་ལུས་དང་སེམས་ལུ་ཨ་རྟག་བྱུང་མ་མྱོང་མི་གི་བདེ་བ་ཏེ་བསམ་གྱིས་མི་ཁྱབ་སྦེ་མྱོང་ཡི་ཟེར་མས། དེ་ལས་ཕྱག་དེ་ས་ལ་བརྡབས་པས་དམྱལ་བ་ཡི། སེམས་ཅན་ཚད་མེད་བསྒྲལ་ལ་ཕྱག་འཚལ་ལོ་ཟེར་གསུངས་དོ་བཟུམ་སྦེ་དེ་ལས་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་ད་ནཱ་འཁོར་ག་ར་བཞེས་སྒོ་ཟ་ཚར། སངས་རྒྱས་ཁོ་ར་ཉིན་མ་གི་གུང་ཚིགས་བཞེས། དགེ་སློང་གི་དགེ་འདུན་འདི་ཚུ་ཡང་ཉིན་མ་གི་གུང་ཚིགས་བཞེས་སྦེ་འབད་ཚརཝ་ཅིག་ཏེ་སངས་རྒྱས་བཅོམ་ལྡན་འདས་ཀྱིས་ཁོ་རའི་གི་ཕྱག་འདི་མར་ས་ཁ་ལུ་བརྡབས་ཅི་ཟེར་མས། ས་ཁ་ལུ་ཏེ་བླུགས་བླུགསཔ་མས། ཨ་ནི་ས་ཁ་ལུ་བླུགསཔ་ཅིག་ཏེ་དེ་ལས་སེམས་ཅན་དམྱལ་བ་ད་ཚ་དམྱལ་བརྒྱད་ཀྱི་སེམས་ཅན་གྲང་དམྱལ་བརྒྱད་ཀྱི་སེམས་ཅན་ཉི་ཚེ་བ་དང་ཉེ་འཁོར་བ་དང་དམྱལ་ཁམས་18་ཟེར་ཡོད། ཨ་ནི་དམྱལ་ཁམས་18་ཀྱི་སེམས་ཅན་ཆ་ཁྱབ་ཏེ་ཚད་མེད་པའི་གི་སྡུག་བསྔལ་མྱོང་སྟེ་སྦེ་ཏེ་འབད་ས་ལུ་དེ་ནང་ཡོད་མི་མི་ག་ར་གིས་མཐོང་ཅི་ཟེར་མས། ཏེ་དེ་ལས་ཨ་ནི་དམྱལ་བ་གི་སེམས་ཅན་འདི་ཚུ་གིས་རེ་རེ་བཞིན་དུ་ཏེ་དེ་ལས་རང་སོ་སོ་དམྱལ་བ་ནང་ལུ་སྐྱེ་ཡི་གི་ལས་ག་ཅི་ཨིན་ན། ཚེ་རབས་སྔོན་མ་སྡིག་པའི་གི་ལཱ་ག་བཟུམ་ཅིག་འབདཝ་ལས་བརྟེན་ཏེ་སྦེ་དམྱལ་བ་ནང་ལུ་སྐྱེ་དགོཔ་ཨིན་ན། ད་ཨ་ཚུ་གི་སྐོར་ལས་རེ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 ་གིས་སླབ་ཅི་ཟེར་མས། ང་དམྱལ་བ་ནང་ལུ་སྐྱེ་མི་འདི་ལཱ་ངན་པ་ཨ་ནི་བཟུམ་འབདཝ་ཨིན་ཟེར། དེ་ལས་བརྟེན་ཏེ་སྦེ་ང་དམྱལ་བ་ནང་ལུ་སྡུག་བསྔལ་ཨ་ནི་བཟུམ་སྦེ་མྱོང་དོ་ཟེར། ཏེ་ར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 ེ་གིས་ཏེ་དམྱལ་སེམས་ཅན་རེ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 ་གིས་ཏེ་རང་སོ་སོ་དམྱལ་བ་ནང་ལུ་སྐྱེ་ཡི་རྒྱུ་ག་ཅི་ཨིན་ན་དམྱལ་བ་ནང་ལུ་སྡུག་བསྔལ་ག་དེ་སྦེ་མྱོང་དོ་ག་ད་ཨ་ཚུ་ཏེ་སླབ་ད་ལུ་དེ་ནང་ཡོད་མི་གི་འཁོར་ག་ར་ཏེ་དམྱལ་བའི་གི་སེམས་ཅན་འདི་ཚུ་གནམ་མེད་ས་མེད་སྡུག་བསྔལ་མྱོང་ས་མཐོང་སྟེ་སྦེ་དེ་གིས་སྦེ་ཏེ་དེ་ལས་འདྲོག། དེ་ལས་ཁོང་ཆ་ཁྱབ་ལུ་གནམ་མེད་ས་མེད་བདེ་གཤེགས་སྙིང་རྗེ་གི་སེམས་སྐྱེས། ཏེ་གཟུགས་ཀྱི་བ་སྤུ་འདི་ཚུ་ཏེ་ཡར་ལངས་ཏེ་སྦེ་གནམ་མེད་ས་མེད་འདྲོག་ཅིག་འཐབ་སྟེ་སྦེ་འབད་ཡི་ཟེར་མས། ཨ་ནི་སངས་རྒྱས་ཀྱིས་ཏེ་དམྱལ་བ་ནང་གི་སེམས་ཅན་ག་ར་མཐོང་སྦེ་བྱིན་གྱིས་བརླབས་ལོ་མས། ཏེ་དེ་ལས་སངས་རྒྱས་བཅོམ་ལྡན་འདས་ཀྱིས་དེ་ནང་འཛོམས་མི་འཁོར་འདི་ཚུ་ལུ་ཏེ་ཆོས་བསྟན་གནངམ་ད་ལུ་དེ་ནང་འཛོམས་མི་འཁོར་ག་ར་ཏེ་སེམས་དགའ་ཉེ་རང་ཡིད་ཚིམ་སྦེ་འབད་དེ་ཡི་ཟེར་མས། དེ་ལས་དེ་ནང་འཛོམས་མི་འཁོར་ལ་ལུ་ཅིག་བླ་ན་མེད་པའི་བྱང་ཆུབ་མཆོག་ཏུ་སེམས་བསྐྱེད། ལ་ལུ་ཅིག་ཏེ་ཚེ་ཤུལ་མ་འཁོར་བ་ནང་ལུ་སྐྱེ་མ་དགོ་པའི་ཕྱིར་མི་ལྡོག་པའི་ས་ཐོབ། ཏེ་ལ་ལུ་ཅིག་ལྷ་དང་མི་གི་གོ་འཕང་ཐོབ་ནི་གི་ཏེ་དགེ་བའི་རྩ་བ་ཡང་ཏེ་སྐྱེས་སྦེ་འབད་མི་ལེ་ཤ་གྱངས་ཁ་མ་ཆོད་པའི་དོན་ཨིན་ཟེར་མས། དེ་ལས་ཨ་ནི་སེམས་ཅན་དམྱལ་བ་གི་སེམས་ཅན་འདི་ཚུ་ཡང་སངས་རྒྱས་ཀྱི་ཐུགས་རྗེ་བྱིན་རླབས་ཀྱིས་ཏེ་ག་ར་གིས་མཐོང་སྦེ་བྱིན་གྱིས་བརླབས། དེ་ལས་དམྱལ་བ་གི་སེམས་ཅན་འདི་ཚུ་གིས་ཁོང་དམྱལ་བ་ནང་ལུ་ག་ཅི་ སྦེ་སྐྱེ་དགོ་ཨིན་ན། ཁོང་དམྱལ་བ་ནང་སྐྱེ་ནི་གི་རྒྱུ་ག་ཅི་ཨིན་ན། ལས་ངན་པ་ག་ཅི་བསགས་ཅི་ག། དེ་ལས་དམྱལ་བ་ནང་ལུ་སྡུག་བསྔལ་ག་བཟུམ་མྱོང་ཡི་ག་ཨ་ནི་ཚུ་ག་ར་ཏེ་སླབ། འབདཝ་ད་སངས་རྒྱས་ཀྱིས་ཏེ་དེ་ནང་ལུ་ཆོས་བསྟན་གནང་འབདཝ་ད་ལུ་ཏེ་དམྱལ་བ་ནང་གི་སེམས་ཅན་དེ་ཚུ་ཡང་སངས་རྒྱས་ཀྱི་ཞལ་མཇལ་གསུང་ཐོས་ཏེ་དམ་པའི་ཆོས་རྣམ་ཅོ་ཁ་ལུ་གོ་འབད་ནི་དེ་གིས་དམྱལ་བའི་སེམས་ཅན་དེ་ཚུ་ཡང་ག་ར་སངས་རྒྱས་ལུ་ཏེ་དད་པ་དང་མོས་གུས་སྐྱེས་ཏེ་སྦེ་འབདཝ་ད་ལུ་ཏེ་དམྱལ་བའི་སེམས་ཅན་ཏེ་དེ་ནང་ལུ་ཚེ་འཕོས་ཏེ་སྦེ་ཤི་འགྱོ་མི་དེ་ཚུ་ཏེ་ག་ར་ལྷ་དང་མི་ལུ་ཏེ་སྐྱེ་བ་ལེན་ཡི་ཟེར་མས། ད་ཨ་ནི་སྦེ་རྫུ་འཕྲུལ་བསྟན་གནང་ག་ར་འབད་ཚརཝ་ད་ལུ་ཏེ་དེ་ལས་རྒྱལ་པོ་གཟུགས་ཅན་སྙིང་པོ་གིས་རྐང་པའི་གི་པུས་མོ་གཉིས་མར་ས་ལུ་བཙུགས་སྦེ་ཏེ་སངས་རྒྱས་བཅོམ་ལྡན་འདས་ལུ་ཕྱག་འཚལ་སྦེ་སངས་རྒྱས་བཅོམ་ལྡན་འདས་ལུ་དེ་སྦེ་ཞུ་ཡི་ཟེར་མས། སངས་རྒྱས་བཅོམ་ལྡན་འདས། ད་སངས་རྒྱས་ལུ་ངོ་མཚར་ཆེ་བའི་གི་མཚན་32་ཟེར་སངས་རྒྱས་ཀྱི་སྐུ་གཟུགས་ཁར་གྱི་ཡོན་ཏན། ཕྱག་དང་ཞབས་ལུ་འཁོར་ལོ་ཡོད། ད་ཨ་ནི་བཟུམ་མའི་གི་རྟགས་མཚན་ཏེ་32་སྦེ་མི་ཅིག་ཡོད་པས། ཨ་ནི་རྫོགས་པའི་སངས་རྒྱས་བཅོམ་ལྡན་འདས་ལུ་གནམ་མེད་ས་མེད་ཧ་ལས་ཏོག་ཏོ་གི་མཚན་32་འདུག་ཟེར། ད་ཨ་ནི་འབདཝ་ད་སྐུ་ཡི་མཚན་གཞན་མི་འདི་ཚུ་འདི་ང་བཅས་ཀྱིས་མཇལ་ཚུགས་པས་ཟེར། ཏེ་སངས་རྒྱས་ཀྱི་ཞབས་པའི་འོག་ལུ་ཏེ་འཁོར་ལོ་ཏེ་ཡོད་ཟེར་དེ་སྦེ་གོ་ཡི། ད་ཨ་ནི་སངས་རྒྱས་ཀྱི་ཞབས་པའི་འོག་ལུ་ཡོད་པའི་གི་འཁོར་ལོ་འདི་ང་བཅས་ལུ་བསྟན་གནང་ཟེར། ཏེ་སངས་རྒྱས་ལུ་རྒྱལ་པོ་གཟུགས་ཅན་སྙིང་པོ་གིས་ཨ་ནི་སྦེ་ཞུ་ཡི་ཟེར། ད་རྒྱལ་པོ་གིས་ཨ་ནི་སྦེ་ཞུཝ་ད་ལུ་དེ་ལས་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་ཏེ་ཁོ་ར་གི་ཞབས་གཉིས་མར་བརྐྱངས་སྦེ་ཏེ་དེ་ནང་འཛོམས་ཡོད་མི་གི་འཁོར་འདི་ཚུ་ལུ་ཏེ་སངས་རྒྱས་ཀྱི་ཞབས་ཀྱི་སྦུག་ན་ཡོད་པའི་གི་འཁོར་ལོའི་མཚན་འདི་ཏེ་བསྟན་གནང་ཡི་ཟེར་མས། སངས་རྒྱས་ཀྱི་ཞབས་ཀྱི་འཁོར་ལོའི་མཚན་འདི་བསྟན་གནངམ་ད་ལུ་ཏེ་འཁོར་ལོ་གི་མཚན་རི་མོ་འདི་གནམ་མེད་ས་མེད་རི་མོ་གསལ་ཏོག་ཏོ་གནམ་མེད་ས་མེད་མཛེས་ཏོག་ཏོ་སྦེ་ཡོདཔ་ལས་བརྟེན་ཏེ་སྦེ་འཁོར་ག་ར་ཏེ་དེ་ལས་ལྟ་ཡི་ར་ལྟ་དགོ་མནོ་སྟེ་སྦེ་ཏེ་མིག་ཏོ་ཡང་ཕྱེ་ནི་མེད་པར་ཨ་ནི་སྦེ་འཁོར་ག་ར་ཨ་ནི་སངས་རྒྱས་ཀྱི་ཞབས་ཀྱི་འོག་ལུ་ཡོད་པའི་གི་འཁོར་ལོ་འདི་ལུ་ཏེ་བལྟ་སྟེ་སྦེ་ཏེ་སེམས་འདི་ལུ་ཡེངས་ཏེ་སྦེ་ཏེ་སེམས་ཁ་ལུ་ཡང་གནམ་མེད་ས་མེད་དད་པ་དང་མོས་པ་དགའ་བ་འདི་ཚུ་སྐྱེས་སྦེ་ཏེ་དེ་ལས་བཅོམ་ལྡན་འདས་ལུ་དེ་སྦེ་ཞུ་ཡི་ཟེར་མས། རྒྱལ་པོ་གཟུགས་ཅན་སྙིང་པོ་ཞུ་ཞུཝ་མས། ཏེ་སངས་རྒྱས་བཅོམ་ལྡན་འདས་ཁྱོད་ཀྱི་ཞབས་ཀྱི་འོག་ལུ་ཏེ་འཁོར་ལོ་གནམ་མེད་ས་མེད་མཛེས་ཏོག་ཏོ་རི་མོ་གསལ་ཏོག་ཏོ་ཏེ་ཨ་ནི་བཟུམ་སྦེ་གི་མཚན་མ་ཡོད་མི་འདི་ཏེ་སངས་རྒྱས་ཀྱིས་ཚེ་རབས་སྔོན་མ་ལུ་རྒྱུ་དགེ་བ་ག་བཟུམ་ཅིག་ཏེ་བསགསཔ་ལས་བརྟེན་ཏེ་སྦེ་ཨ་ནི་ཞབས་ཀྱི་འོག་ལུ་འཁོར་ལོ་གི་མཚན་མ་འདི་ཏེ་བྱུང་བྱུངམ་ཨིན་ན་ཟེར་ད་ཨ་ནི་སྦེ་ཞུཝ་ད་ལུ་ཏེ་སངས་རྒྱས་བཅོམ་ལྡན་འདས་ཀྱིས་དེ་ནང་འཛོམས་མི་གི་འཁོར་འདི་ཚུ་ལུ་ཏེ་དེ་སྦེ་གསུངས་ཡི་ཟེར་མས། ད་སངས་རྒྱས་བཅོམ་ལྡན་འདས་ཁོ་ར་ཧེ་མ་ཧེ་མ་ལོ་ལེ་ཤ་གི་ཧེ་མ་ལུ་ཏེ་དགེ་བ་བཅུ་ད་སྲོག་གཅོད་པ་སྤངས་ཏེ་སྦེ་ཚེ་ཐར་བཏང་ནི། ཨརཝ་རྐུ་ནི་སྤངས་ཏེ་སྦེ་སྦྱིན་པ་བཏང་ནི། ཤོབ་རྐྱབ་ནི་སྤངས་ཏེ་སྦེ་ཏེ་དུས་ཨ་རྟག་ར་གཏམ་བདེན་པ་ཙང་ཙ་སླབ་ནི། ཏེ་ཨ་ནི་བཟུམ་མའི་གི་དགེ་བ་བཅུ་ཡི་གི་ཏེ་ལཱ་འབདཝ་ལས་བརྟེན་ཏེ་སྦེ་ཨ་ནི་ཞབས་ཀྱི་འོག་ལུ་ཏེ་འཁོར་ལོའི་མཚན་མ་ཡོད་མི་འདི་རྒྱུ་ཨ་ནི་དགེ་བ་བཅུ་ཡི་གི་ལཱ་ཏེ་རང་གིས་འབད། ཏེ་མི་གཞན་དང་གཞན་མི་འདི་ཚུ་དགེ་བ་བཅུ་སྒྲུབ་ཟེར་མི་དགེ་བ་བཅུ་ཕར་སྤང་ཟེར་ད་ཨ་ནི་འབད་དེ་སྦེ་དགེ་བ་བཅུ་ཡི་ལཱ་འབད་ནི་ལུ་ཏེ་བསྐུལ་མ་མཛད་འབདཝ་ལས་བརྟེན་ཏེ་སྦེ་ཞབས་ཀྱི་འོག་ལུ་ཨ་ནི་འཁོར་ལོ་གི་མཚན་མ་གནམ་མེད་ས་མེད་གསལ་ཏོག་ཏོ་སྦེ་ཡོད་མི་འདི་རྒྱུ་རྐྱེན་དེ་ལས་བརྟེན་ཏེ་སྦེ་ཨིན་ཟེར་གསུངས་ཡི་ཟེར་མས། ཏེ་ད་ང་བཅས་ར་ཆ་ཁྱབ་སྦེ་སྟོན་པ་རྫོགས་པའི་སངས་རྒྱས་བཅོམ་ལྡན་འདས་བཟུམ་སྦེ་ད་རྐངམ་གི་འོག་ད་ཞེ་ས་འབད་བ་ཅིན་ཞབས་ཀྱི་འོག་ཨིན་པས། ང་བཅས་ར་ཕལ་སྐད་སྦེ་སླབ་པ་ཅིན་རྐང་པའི་གི་འོག་ལུ་རྐང་པའི་གི་མཐིལ་འདི་ནང་ལུ་ད་ཨ་ནི་འཁོར་ལོ་གི་རི་མོ་དགོཔ་འདྲཝ་འབད་བ་ཅིན་ཏེ་རང་ཡང་ཏེ་དགེ་བ་བཅུ་སྒྲུབ། མི་དགེ་བ་བཅུ་སྤང་། དེ་ལས་མི་གཞན་དང་གཞན་མི་སེམས་ཅན་གཞན་དང་གཞན་མི་འདི་ཚུ་དགེ་བ་བཅུ་སྒྲུབ་ནི་ལུ་ཏེ་བསྐུལ་མ་འབད་དགེ་བ་བཅུ་སྒྲུབ་བཅུག་སྦེ་འབད་དགོ་ནི་ཨིན་པས། ད་ཨ་ནི་འབད་བ་ཅིན་ང་བཅས་ཏེ་སྟོན་པ་རྫོགས་པའི་སངས་རྒྱས་བཅོམ་ལྡན་འདས་བཟུམ་སྦེ་རྐངམ་གི་འོག་ལུ་ཏེ་འཁོར་ལོ་གི་རི་མོ་ཡོདཔ་སྦེ་སྐྱེ་ནི་ཨིན་པས། ཏེ་སངས་རྒྱས་བཅོམ་ལྡན་འདས་ཀྱི་ཨ་ནི་ཞབས་ཀྱི་འོག་ལུ་འཁོར་ལོ་གི་རི་མོ་ཡོད་མི་འདི་ཏེ་ཁོ་ར་ཡང་དགེ་བ་བཅུ་སྒྲུབ་སེམས་ཅན་གཞན་ཡང་དགེ་བ་བཅུ་སྒྲུབ་ནི་ལུ་བསྐུལ་སྦེ་འབད་ནི་དེ་གིས་ཨིན་ཟེར་ཨ་ནི་སྦེ་གསུངམ་ད་ལུ་དོ་རུང་རྒྱལ་པོ་གཟུགས་ཅན་སྙིང་པོ་གིས་ཏེ་སངས་རྒྱས་བཅོམ་ལྡན་འདས་ལུ་དེ་སྦེ་ཞུ་ཡི་ཟེར་མས། ཏེ་ད་བཅོམ་ལྡན་འདས་ཀྱིས་ཏེ་སྐུ་ཚེ་ཧེ་མམ་ནང་ལུ་ཏེ་དགེ་བ་བཅུ་ཡི་གི་ཕྱག་ལཱ་ག་དེ་སྦེ་མཛད་གནང་ཡི་ག། དེ་ལས་སེམས་ཅན་གཞན་དང་གཞན་མི་འདི་ཚུ་ཏེ་དགེ་བ་བཅུ་ལུ་ག་དེ་སྦེ་ཏེ་བཀོད་གནང་ཡི་ག། དགེ་བ་བཅུ་ག་དེ་སྦེ་སྒྲུབ་བཅུག་ཅི་ག། ད་ཨ་ནི་གི་ལོ་རྒྱུས་འདི་རྣམ་ཐར་འདི་ཏེ་སངས་རྒྱས་བཅོམ་ལྡན་འདས་ཀྱིས་ཐུགས་བརྩེ་བས་གཟིགས་ཏེ་སྦེ་ཏེ་ང་བཅས་ལུ་གསུངས་གནང་ཟེར། ཏེ་རྒྱལ་པོ་གཟུགས་ཅན་སྙིང་པོ་གིས་སངས་རྒྱས་བཅོམ་ལྡན་འདས་ལུ་ཨ་ནི་སྦེ་ཞུཝ་ད་ལུ་ཏེ་སངས་རྒྱས་བཅོམ་ལྡན་འདས་ཀྱིས་རྒྱལ་པོ་གཟུགས་ཅན་སྙིང་པོ་ལུ་དེ་སྦེ་བཀའ་གནང་ཡི་ཟེར་ཨིན་པས། ད་རྒྱལཔོ་ཁྱོད་ནཱ་ལེགས་ཤོམ་སྦེ་ཏེ་གསན་ཏེ་སྦེ་ཏེ་ སེམས་ལུ་བཞག་ཟེར། ང་གིས་ད་ཚེ་རབས་ཧེ་མ་ལུ་ཏེ་དགེ་བ་བཅུ་ག་དེ་སྦེ་སྒྲུབ་ཅི་ག། སེམས་ཅན་གཞན་དགེ་བ་བཅུ་སྒྲུབ་ནི་ལུ་ག་དེ་སྦེ་བསྐུལ་མ་མཛད་ཅི་ག། ད་ཨ་ནི་གི་སྐོར་ལས་སླབ་གེ་ཟེར། ད་ཧེ་མ་ཧེ་མ་ཏེ་བསྐལ་པ་གྱངས་ཁ་གིས་མ་ཆོད་པའི་གི་ཧེ་མ་ལུ་ཏེ་འཛམ་བུ་གླིང་འདི་ནང་ལུ་རྒྱལ་པོ་ཏེ་ཤ་སྟ་ནི་མི་ཟེར་མི་ཅིག་བྱོན་ཡི་ཟེར་མས། ཨ་ནི་རྒྱལ་པོ་འདི་ལུ་ཏེ་ང་བཅས་ར་མངའ་སྡེ་བཟུམ་རྒྱལ་ཁབ་ཆུང་ཀུ་ཏེ་84000་ཡོད་པས་ཟེར་མས། དེ་ལས་རྒྱལཔོ་འདི་གི་རྒྱལ་ཁབ་འདི་ནང་ལུ་གྲོང་ཁྱེར་10000་དེ་ཅིག་ཡོད་ཟེར་མས། རྒྱལཔོ་འདི་ལུ་བློན་པོ་10000་དེ་ཅིག་ཡོད་ཟེར་མས། རྒྱལ་པོ་འདི་ལུ་བཙུན་མོ་ཡང་ཏེ་20000་དེ་ཅིག་ཡོད་ཟེར་མས། ཡོད་དེ་འབད་ས་ཅིག་རུང་ཏེ་སྲས་ཅིག་འཁྲུངས་མ་བཏུབ་པར་ཏེ་རྒྱལཔོ་འདི་གི་ཐུགས་གདུང་སྟེ་སྦེ་ད་ལྟ་མ་དེ་ཅིག་འབད་ན་ང་ཤི་ཚར་བ་ཅིན་ངེ་གི་ཚབ་སྦེ་རྒྱལ་སྲིད་སྐྱོང་མི་ཅིག་མེད་ནི་མས་མནོ་སྟེ་སྦེ་ཐུགས་ལུ་གནམ་མེད་ས་མེད་སྡུག་བསྔལ་ཕོག་སྟེ་སྦེ་ཏེ་དེ་ལས་ལྷ་འདི་ཚུ་ལུ་ཏེ་མཆོད་པ་ཕུལ་སྦེ་ད་ཨ་ནི་སྦེ་འབདཝ་ད་ལུ་ཏེ་ནམ་ཅིག་ཚེ་ཏེ་རྒྱལཔོ་འདི་ལུ་བཙུན་མོ་ལེ་ཤ་ཡོད་པའི་གི་ནང་ལས་ད་བཙུན་མོ་སུ་ལི་པ་ལ་ཟེར་མི་འདི་ནང་ལུ་ཏེ་ད་བཙུན་མོ་སུ་ལི་པ་ལ་ཟེར་མི་འདི་ཕོཝ་ནང་ལུ་ཏེ་ཨ་ལུ་ཆགས་ཅི་ཟེར་མས། ཨ་ནི་བཙུན་མོ་སུ་ལི་པ་ལ་གི་ཕོཝ་ནང་ལུ་ཨ་ལུ་ཆགསཔ་ཅིག་ཨ་ནི་བཙུན་མོ་འདི་ཏེ་ཨ་རྟག་དང་མ་འདྲཝ་སྦེ་ཏེ་མཐུ་འབད་ས་ཅིག་རུང་མཐུ་གནམ་མེད་ས་མེད་བྱམས་དྲགས། བྱམས་པ་དང་སྙིང་རྗེ་ཆེ་དྲགས། རིག་པ་གསལ་དྲགས། མཁས་དྲགས། ཏེ་ཨ་ནི་སྦེ་གྱུར་སོ་ཡི་ཟེར་མས། དེ་ལས་བཙུན་མོ་གི་མནོ་ས་འདི་ད་སེམས་ཅན་རྒྱལ་ཁབ་ཀྱི་མི་སེར་འདི་ཚུ་ཏེ་དགེ་བ་སྒྲུབ་ནི་ལུ་ཏེ་བཀོད་དགོ་པས་ཟེར་མནོ་སྟེ་སྦེ་ཏེ་ཐུགས་བཞེད་ཏེ་ཧེ་མ་ཐུགས་བཞེད་དེ་སྦེ་གནང་ནི་མིན་འདུག་མས། ཏེ་ཐུགས་བཞེད་ཨ་ནི་སྦེ་གནང་ཡི་ཟེར་མས། ཏེ་ཨ་ནི་ཟླཝ་ཚང་སྦེ་ཏེ་རྒྱལ་པོའི་གི་བཙུན་མོ་སུ་ལི་པ་ལ་ལས་ཏེ་ཨ་ལུ་ཏེ་སྐྱེས་པའི་སྐབས་དེ་ནང་ལུ་ཏེ་ཨ་ནི་ཨ་ལུ་བུ་ཅིག་གཟུགས་ངོ་རིས་ག་ཅི་འབད་དེ་འབད་ས་ཅིག་རུང་གནམ་མེད་ས་མེད་འཇའ་རིསམོ་ད་ཡི་ར་ལྟ་དགོ་མནོ་ཏོག་ཏོ། ཏེ་ང་བཅས་ར་ཨ་ལུ་གཞན་དང་ཏེ་མ་འདྲཝ་སྦེ་ཨ་ལུ་གཞན་ལས་ཏེ་ཁྱད་པར་དུ་འཕགས་པ། ཨ་ནི་ཨ་ལུ་འདི་གི་བ་སྤུ་གི་བུ་ག་ལས་ཏེ་འོད་ཏེ་བྱུང་མི་ཨ་ལུ་ཅིག་སྐྱེས་ཡི་ཟེར་མས། ཏེ་རྒྱལ་པོ་ཡང་ཏེ་གནམ་མེད་ས་མེད་ཐུགས་མཉེས་ཏེ་སྦེ་ཨ་ནི་རྒྱལ་པོ་གི་སྲས་འདི་ལུ་ཏེ་གནམ་མེད་ས་མེད་སེམས་ཀྱིས་ཏེ་ཕངས་ཏེ་སྦེ་ཏེ་རྒྱལཔོ་ཁོ་ར་ཨ་ནི་ཨ་ལུ་འདི་བལྟ་ནི་ཡོད་པ་ཅིན་ཏེ་ད་དེ་གིས་ར་བཏུབ་སྦེ་ཏེ་རྒྱལ་པོ་ཨ་ནི་སྲས་འདི་ཏེ་ག་དེམ་ཅིག་གཟིགས་ཏེ་འབད་ས་ཅིག་རུང་ཏེ་གཟིགས་དགོ་མནོ་བསམ་ནི་མེད་པས། ད་ཨ་ནི་སྦེ་གཟིགས་གཟིགས་ས་ཨ་ནི་སྦེ་བཞུགས་ཅི་ཟེར་མས། དེ་ལས་རྒྱལཔོ་འདི་གི་སྲས་འདི་ཏེ་ང་བཅས་ར་འབད་བ་ཅིན་ད་རྩིསཔ་ལག་རིས་བལྟ་མི་ཨ་ནི་མཚན་མཁན་ལུ་བལྟ་བཅུགཔ་ད་ལུ་ཏེ་རྩིསཔ་ལག་རིས་བལྟ་མི་འདི་གིས་ཏེ་མཚན་མ་གནམ་མེད་ས་མེད་ཏེ་ཧ་ལས་ཏོག་ཏོ་ངོ་མཚར་ཆེ་ཏོག་ཏོ་ཨིན་པས་ཟེར། ཏེ་ཨ་ནི་ཨ་ལུ་འདི་གླིང་བཞི་ལུ་དབང་བའི་གི་འཁོར་ལོས་སྒྱུར་རྒྱལཔོ་སྦེ་ཏེ་འབད་ནི་ཨིན་པས་ཟེར། ཨ་ནི་མཚན་མཁན་རྩིསཔ་འདི་གིས་རྒྱལ་པོ་ལུ་ཨ་ནི་སྦེ་ཞུ་ཡི་ཟེར་མས། འདི་གིས་རྒྱལ་པོ་ཡང་གནམ་མེད་ས་མེད་ཏེ་ཐུགས་མཉེས་ཏེ་སྦེ་ད་ཨ་ནི་རྩིསཔ་འདི་ལུ་མཚན་མཁན་འདི་ལུ་ཨ་ལུ་འདི་གི་མིང་འདི་ཏེ་ག་ཅི་བཏགས་ནི། ཨ་ལུ་འདི་གི་མིང་ཅིག་བཏགས་ཟེར་གསུངམ་ད་ལུ་ད་ཨ་ནི་མཚན་མཁན་མཚན་མ་བལྟ་མི་ལག་རིས་བལྟ་མི་རྩིསཔ་འདི་གིས་ཏེ་རྒྱལ་པོ་ལུ་ད་ཨ་ནི་ཨ་ལུ་འདི་ད་བཙུན་མོ་གི་ཕོཝ་ནང་ལུ་ཡོད་པའི་སྐབས་འདི་ནང་ལུ་ད་ཨ་ནི་ངོ་མཚར་ཆེ་ཏོག་ཏོ་གི་རྟགས་མཚན་ག་ཅི་ག་ཅི་ར་བྱུང་ཡི་ག་ཟེར་རྒྱལ་པོ་ལུ་ཞུ་ཡི་ཟེར་མས། ཨ་ནི་སྦེ་ཞུཝ་ད་ལུ་རྒྱལཔོ་གིས་ཏེ་གཞན་རྟགས་མཚན་གཞན་འདི་མ་བྱུང་། ཨ་ནི་ཨ་ལུ་འདི་ཏེ་བཙུན་མོ་སུ་ལི་པ་ལ་གི་ཕོཝ་ནང་ལུ་ཆགསཔ་ཅིག་ཏེ་བཙུན་མོ་སུ་ལི་པ་ལ་ཨ་རྟག་དང་མ་འདྲཝ་སྦེ་སེམས་མེད་གནམ་མེད་ས་མེད་བྱམས་པ་དང་སྙིང་རྗེ་ཆེ་དྲགས། ཏེ་རང་བཞིན་བཟང་དྲགས། ཏེ་སེམས་ཅན་གཞན་དགེ་བ་ལུ་འགོད་ནི་ལུ་གནམ་མེད་ས་མེད་དགའ་དྲགས་སྦེ་ཨ་ནི་སྦེ་ཏེ་བྱུང་ཡི་ཟེར། ད་ཨ་ནི་སྦེ་རྩིསཔ་འདི་ལུ་གསུངམ་ད་ལུ་ཏེ་དེ་ལས་རྩིསཔ་འདི་གིས་ཨ་ནི་ཨ་ལུ་འདི་གི་མིང་འདི་ཤེས་རབ་འོད་ཟེར་བཏགས་ཅི་ཟེར་མས། དེ་ལས་ཨ་ནི་རྒྱལ་པོའི་གི་སྲས་འདི་ད་རྒྱལཔོ་ཁོ་རའི་རྒྱལ་ཚབ་བཟུམ་ཅིག་སྦེ་བཞག་སྟེ་སྦེ་ཏེ་འབདཝ་ད་ལུ་ད་ཨ་ནི་ཁོ་རིག་པ་རྣམ་དཔྱོད་ཏེ་ག་ཅི་འབད་ས་ཅིག་རུང་གནམ་མེད་ས་མེད་ཏེ་ལེགས་ཤོམ་འདུག་ཟེར་མས། ཏེ་ད་མི་གཞན་དང་གཞན་ལས་ཏེ་མནོ་བསམ་བཏང་ནི་རིག་པ་རྣམ་དཔྱོད་ཏེ་ཨ་ནི་རྒྱལ་པོའི་གི་སྲས་འདི་དྲག་པས་ཟེར་མས། དེ་ལས་ཚར་གཅིག་འབདཝ་ཅིག་ཁར་ལུ་ཏེ་རྒྱལ་པོ་འདི་ད་གཤགས་སོ་ནུག། རྒྱལཔོ་གཤགས་སྦེ་ཏེ་བློན་པོ་འདི་ཚུ་གིས་ཨ་ནི་རྒྱལ་པོའི་གི་སྲས་ཤེས་རབ་འོད་འདི་ཏེ་ད་རྒྱལཔོ་སྦེ་བསྐོ་ནི་འབདཝ་ད་ལུ་ཨ་ནི་རྒྱལ་པོའི་སྲས་ཀྱིས་བློན་པོ་འདི་ཚུ་ལུ་དེ་སྦེ་གསུངས་ཡི་ཟེར་མས། ང་གིས་རྒྱལཔོ་འབད་མི་ཚུགས། ང་རྒྱལཔོ་མི་འབད་ཟེར་བློན་པོ་ལུ་དེ་སྦེ་གསུངས་ཡི་ཟེར་མས། དེ་ལས་བློན་པོ་འདི་ཚུ་གིས་རྒྱལ་པོ་ལུ་ཞུ་ནུག། ཡ་ད་རྒྱལཔོ་དེ་ད་ག་དེ་སྦེ་ཨིན་ན་ཟེར། ཏེ་རྒྱལ་པོ་གིས་ཏེ་འཛོལཝ་ཨིན་པས་ཟེར། ཏེ་ད་རྒྱལ་པོ་གི་སྲས་བཞེས་ནི་ཡོད་པ་ཅིན་ཏེ་ནཱ་གི་རྒྱལཔོ་མ་འཛོལ་རུང་གཞན་མི་ཅིག་བསྐོ་ད་རུང་བཏུབ་པས། ཏེ་ད་རྒྱལ་པོ་ལུ་སྲས་གནང་མ་བཏུབ་མིན་འདུག། ད་ཨ་ནི་འབདཝ་ད་ལུ་ནཱ་གི་རྒྱལཔོ་མ་འཛོལ་བ་ཅིན་ཏེ་རྒྱལཔོ་ཏེ་གཞན་ག་ཡང་མིན་འདུག་ཟེར། ཏེ་ད་ནཱ་གི་རྒྱལཔོ་མ་འཛོལ་བ་ཅིན་ག་ཟེར་མི་འདི་གིས་ཏེ་རྒྱལཔོ་འཛིན་ནི། ག་ཟེར་མི་འདི་རྒྱལཔོ་སྦེ་བསྐོ་ནི་ཨིན་ཟེར། ད་ཨ་ནི་སྦེ་རྒྱལ་པོ་གི་སྲས་ཤེས་རབ་འོད་ལུ་བློན་པོ་འདི་ཚུ་གིས་ཨ་ནི་སྦེ་ཞུ་ཡི་ཟེར་མས། ད་ཨ་ནི་སྦེ་ཞུཝ་ད་ལུ་རྒྱལ་པོ་གི་སྲས་ཤེས་རབ་འོད་ཀྱིས་དེ་སྦེ་གསུངས་ཡི་ཟེར་མས། འཇིག་རྟེན་འཛམ་བུ་གླིང་འདི་ནང་ལུ་ད་ང་བཅས་ར་མི་ཆ་ཁྱབ་འདི་ག་ར་ཏེ་སྡིག་པའི་གི་ལཱ་ཙང་ཙ་འབད་སྡོདཔ་མས་ཟེར། ཏེ་དེ་ལས་བསད་ཕར་ལོགམ་བསད་ཕར་ལོགམ་ལགཔ་བཅད་རྐངམ་བཏོག་ཨ་ནི་སྦེ་ཏེ་བསད་ནི་གི་ལཱ། དེ་ལས་ཁྲིམས་བཀལ་ནི་གི་ལཱ། ཏེ་ཨ་ནི་བཟུམ་ཙང་ཙ་འབད་དགོ་པས་ཟེར། ཏེ་ང་གིས་དེ་བཟུམ་མའི་གི་སྡིག་པའི་གི་ལཱ་བསད་བཅད་གཏུབ་ཁྲིམས་བཀལ་འབད་ནི་གི་ལཱ་དེ་ང་གིས་རྩ་དང་པོ་ལས་འབད་མི་ཚུགས་ཟེར། ད་ག་དེམ་ཅིག་སྦེ་ཁྱེད་གཡུས་ཁ་གི་མི་ག་ར་གིས་ཏེ་དེ་ལས་ད་སྡིག་པའི་གི་ལཱ་ཟེར་མི་འདི་རྩ་ལས་མ་འབད་བར་ཏེ་དགེ་བ་བཅུའི་ལཱ་ཙང་ཙ་འབད་དེ་སྦེ། ད་སེམས་ཅན་སྲོག་བཅད་ནི་སྤང་། ཚེ་ཐར་བཏང་། ཨརཝ་རྐུ་ནི་སྤང་། སྦྱིན་པ་བཏང་། དེ་ལས་ཤོབ་རྐྱབ་ནི་སྤང་། ཨ་རྟག་ར་ཏེ་གཏམ་བདེན་པ་ཙང་ཙ་སླབ། དེ་ལས་མི་དང་མིའི་བར་ན་ཁོ་ལུ་ཕྲ་མ་བཟོ་སྟེ་སྦེ་མ་འཆམ་བཟོ་ནི་སྤང་སྟེ་སྦེ་ཏེ་འཆམ་ཏོག་ཏོ་བཟོ་བྱིན། ཏེ་ཕར་ལོགམ་ལུ་ཚིག་རྩུབ་དྲགས་སླབ་ནི་སྤང་སྟེ་སྦེ་ཏེ་ཕར་ལོགམ་མི་གི་བསྟོད་པ་ཚིག་འཇམ་ཏོང་ཏོ་ཨ་ནི་བཟུམ་སླབ། དེ་ལས་དོན་མེད་ཀྱི་ངག་འཁྱལ་གྱི་ལོ་རྒྱུས་སྤང་སྟེ་སྦེ་ཏེ་དེ་ལས་སངས་རྒྱས་ཀྱི་བསྟོད་པ་ཏེ་ཨ་ནི་ཚུ་གཞན་ལུ་ཕན་ཐོགས་པའི་གི་གཏམ་ཚིག་ཏེ་ཨ་ནི་བཟུམ་སྦེ་སླབ་སྦེ་ད་ཨ་ནི་སྦེ་དགེ་བ་བཅུ་ཡི་གི་ལཱ་ཏེ་འབདཝ་འདྲཝ་འབད་བ་ཅིན་ཏེ་ང་རྒྱལཔོ་འབད་ནི་ཨིན་ཟེར། ད་ཨ་ནི་རྒྱལ་ཁབ་ནང་གི་མི་འདི་ཚུ་གིས་དགེ་བ་བཅུའི་ལཱ་མ་འབད་བ་ཅིན་ང་རྒྱལཔོ་རྩ་དང་པོ་ལས་མི་འབད་ཟེར། ཏེ་རྒྱལ་པོ་གི་སྲས་ཤེས་རབ་འོད་ཀྱིས་བློན་པོ་འདི་ཚུ་ལུ་དེ་སྦེ་གསུངས་ཡི་ཟེར་མས། ད་བློན་པོ་འདི་ཚུ་ལུ་ཨ་ནི་སྦེ་གསུངམ་ད་ལུ་བློན་པོ་འདི་ཚུ་གིས་རྒྱལ་པོ་ལུ་ཞུ་ཡི་ཟེར་མས། འདི་གནམ་མེད་ས་མེད་ལེགས་ཤོམ་ཨིན་པས་ཟེར། ད་རྒྱལ་ཁབ་ཀྱི་མི་སེར་ག་ར་གིས་དགེ་བ་བཅུའི་ལཱ་འབད་དགོ་ཟེར་མི་འདི་ཏེ་གནམ་མེད་ས་མེད་ལེགས་ཤོམ་ཨིན་པས། ད་ང་བཅས་ཀྱི་རྒྱལ་པོ་གིས་དེ་སྦེ་བཀའ་གནང་དོ་ཟེར། ཏེ་མི་སེར་འདི་ཚུ་ལུ་ཁྱབ་བསྒྲགས་འབད་ནི་ཨིན་ཟེར། ཏེ་རྒྱལ་པོ་ལུ་ཨ་ནི་སྦེ་ཞུ་སྦེ་ཏེ་དེ་ལས་འབད་ཞིན་ན་ད་ཨ་ནི་རྒྱལ་པོའི་གི་སྲས་ཤེས་རབ་འོད་འདི་ད་ཨ་ནི་རྒྱལ་ཁབ་འདི་ནང་གི་ཏེ་རྒྱལཔོ་སྦེ་ཏེ་གསེར་ཁྲི་མངའ་གསོལ་ཞུ་ཡི་ཟེར་མས། ཨ་ནི་རྒྱལ་པོའི་གི་སྲས་ཤེས་རབ་འོད་འདི་རྒྱལ་ཁབ་འདི་ནང་གི་རྒྱལཔོ་མཛད་སྦེ་འབད་ཚར་ཞིནམ་ལས་ཏེ་དེ་ལས་ཨ་ནི་རྒྱལ་ཁབ་འདི་ནང་གི་མི་སེར་ག་ར་ལུ་ཏེ་དགེ་བ་བཅུ་སྒྲུབ་དགོཔ་དགེ་བ་བཅུའི་ལཱ་འབད་དགོཔ་སྦེ་ད་ཨ་ནི་སྦེ་བཀའ་ཨ་ནི་སྦེ་གནང་ཡི་ཟེར་མས། ད་རྒྱལ་པོ་གིས་བཀའ་ཨ་ནི་སྦེ་གནང་ཞིནམ་ལས་ད་ཨ་ནི་རྒྱལ་ཁབ་འདི་ནང་གི་མི་སེར་ག་ར་གིས་རྒྱལ་པོའི་བཀའ་ལྟར་དུ་སྡིག་པའི་ལཱ་ཟེར་མི་འདི་ཏེ་འབད་མི་ག་ཡང་མེད་པར་ག་ར་ཏེ་དགེ་བའི་ལཱ་ཙང་ཙ་ཏེ་སྒྲུབ་སྡོདཔ་ད་ལུ་ཡུདཔ་ཅིག་ཁ་ལས་ཏེ་བདུད་ཀྱི་རྒྱལཔོ་སྡིག་ཅན་ཟེར་མི་འདི་ཏེ་ད་ཕྲག་དོག་སྐྱེས་ཏེ་སྦེ་ད་ཨ་ནི་རྒྱལཔོ་ཤེས་རབ་འོད་ཀྱི་ཏེ་རྒྱལ་སྲིད་སྐྱོང་ཐངས་འདི་ཏེ་མ་བཏུབ་ཅིག་བཟོ་དགོ་པས་མནོ་སྟེ་སྦེ་ཏེ་དེ་ལས་རྒྱབ་ཁ་ལས་སྦེ་ཤོབ་རྐྱབ་སྟེ་སྦེ་ཏེ་དེ་ལས་ཡི་གུ་ཅིག་བྲིས་ཏེ་སྦེ་རྒྱལཔོ་ཤེས་རབ་འོད་ཀྱིས་མི་སེར་འདི་ཚུ་ལུ་ཏེ་བཀའ་གནང་དོ་བཟུམ་སྦེ་ཡི་གུ་ཅིག་བྲིས་ཏེ་སྦེ་ཨ་ནི་རྒྱལ་ཁབ་ཆུང་ཀུ་ལྔ་འདི་ཨ་ནི་ག་ར་ལུ་ཡི་གུ་འདི་ཏེ་བསྐྱལ་ཡི་ཟེར་མས། ཨ་ནི་བདུད་སྡིག་ཅན་གྱིས་བསྐྱལ་དགོ་མས། ཨ་ནི་ཡི་གུ་འདི་ནང་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ཧེ་མ་ཏེ་ང་གིས་དགེ་བ་འབད་ཟེར་དེ་སྦེ་བཀའ་གནང་ཡི་ཟེར། ད་དགེ་བ་ག་དེམ་ཅིག་འབད་བཅུག་སྟེ་འབད་ས་ཅིག་རུང་དེ་ལུ་ཏག་ཏག་ཚད་མ་ཅིག་ག་ནི་བྱུང་ནི་མིན་འདུག་ཟེར། ད་དེ་འབད་ནི་འདི་གིས་ཏེ་ད་ཉོན་མོངས་པའི་གི་སྒོ་ལས་སྦེ་ལཱ་འབད་དེ་སྦེ་སྡིག་པའི་གི་ལཱ་འབད་བ་ཅིན་དེ་བ་ཕན་པ་ཅིག་ག་ནི་མིན་འདུག། དེ་འབད་ནི་འདི་གིས་ནཱ་ལས་ཕར་ད་ཁྱེད་ཆ་ཁྱབ་ངེའི་རྒྱལ་ཁབ་ཀྱི་མི་སེར་ག་ར་གིས་ཏེ་མི་དགེ་གི་ལཱ་འདི་འབད་སྨ་རེ་ཟེར། མི་དགེ་གི་ལཱ་སེམས་ཅན་བསད་ཤོབ་རྐྱབ་ཨརཝ་རྐུ་ཨ་ནི་བཟུམ་མའི་གི་སྡིག་པ་མི་དགེའི་ལཱ་འདི་ཏེ་འབད་སྨ་རེ་ཟེར། ཏེ་ཨ་ནི་བདུད་སྡིག་ཅན་གྱི་རྒྱལཔོ་གི་བཀའ་ཤོག་མེན་ཏེ་འབད་ས་ཅིག་རུང་ཏེ་ཨིན་ཟེར་སྟབས་རྒྱལ་པོའི་བཀའ་ཤོག་རྫུན་མ་བཟོ་སྟེ་སྦེ་ད་ཨ་ནི་སྦེ་ཏེ་རྒྱལ་ཁབ་འདི་ནང་གི་རྒྱལ་ཁབ་ཆུང་ཀུ་ལྔ་འདི་རྫོང་ཁག་བཟུམ་ད་ཨ་ནི་བཟུམ་གྱི་བདག་འཛིན་འཐབ་མི་གི་ཏེ་ད་དཔོན་རྒྱལ་པོ་སྨོ་ཤ་ཨ་ནི་ཚུ་གི་ལག་པར་ལུ་ཡི་གུ་འདི་བསྐྱལ་ཡི་ཟེར་མས། རྒྱལ་པོའི་བཀའ་ཤོག་འདི། རྒྱལ་པོའི་བཀའ་ཤོག་ཨ་ནི་སྦེ་བསྐྱལ་བའི་སྒང་ལས་ཏེ་རྒྱལ་ཕྲན་ད་རྒྱལ་ཁབ་ཆུང་ཀུ་གི་བདག་འཛིན་འཐབ་མི་རྒྱལཔོ་འདི་ཚུ་ཏེ་ག་ར་ཧ་ལས་ཏེ་སྦེ་ཡ་ད་ང་བཅས་རྒྱལཔོ་ག་དེ་སྦེ་ཨིན་ན་ཟེར། ཧེ་མ་ཏེ་ག་ར་དགེ་བའི་ལཱ་འབད་དགོ་སྡིག་པའི་ལཱ་འབད་ནི་མི་འོང་ཟེར་དེ་སྦེ་བཀའ་གནང་སྟེ་སྦེ་ག་ར་སྡིག་པའི་གི་ལཱ་སྤང་སྟེ་སྦེ་དགེ་བའི་ལཱ་འབད་བཅུག་ཅི། ད་རེས་འབདཝ་ད་ད་དགེ་བའི་ལཱ་སྤང་སྟེ་སྦེ་སྡིག་པའི་ལཱ་ཟེར་འབད་ཟེར་ཨིན་པས། ཏེ་ག་དེ་སྦེ་དེ་སྦེ་བཀའ་གནངམ་ཨིན་ན། ད་དགེ་བའི་གི་ལཱ་འབད་ནི་སྤང་སྟེ་སྦེ་སྡིག་པའི་གི་ལཱ་འབད་ནི་འདི་ཏེ་རྩ་དང་པོ་ལས་ར་ལེགས་ཤོམ་ཅིག་མེན་མནོ་སྟེ་སྦེ་ ཏེ་ཁོང་ར་ཨ་ཙི་བློ་བདེ་ཏོག་ཏོ་ཅིག་ར་མ་བྱུང་པས། རྒྱལ་པོ་གིས་དེ་སྦེ་འདི་མི་བཀལ་འོང་། དེ་སྦེ་འདི་མི་གསུང་འོང་མནོ་སྟེ་སྦེ་ཡིད་མ་ཆེས་པར་ཏེ་རྒྱལ་པོ་བཞུགས་སར་འགྱོ་སྟེ་སྦེ་རྒྱལ་པོ་ལུ་ཞུ་ཡི་ཟེར་མས། ཏེ་རྒྱལ་པོ་ལུ་ཨ་ནི་ད་རིས་རྒྱལ་པོ་གིས་ཡི་གུ་ཅིག་ཨ་ནི་སྦེ་བཀའ་ཤོག་ཅིག་ཨ་ནི་སྦེ་གནང་ནུག། དེ་ནང་སྡིག་པའི་ལཱ་འབད་དགོ། དགེ་བའི་ལཱ་འབད་ནི་འདི་བཞག་དགོ་པས། ཨ་ནི་སྦེ་འདུག། ཏེ་ག་དེ་སྦེ་ཨིན་ན་ཟེར་ཞུཝ་ད་ལུ་རྒྱལ་པོ་ཡང་ཏེ་དེ་གིས་ཧ་ལས་ཏེ་ང་དེ་བཟུམ་མའི་གི་ཏེ་ཡི་གུ་བཀལ་ར་མ་བཀལ་ཟེར་ཏེ་རྒྱལ་པོ་ཡང་ཏེ་རྣམ་རྟོག་ལངས་ད་ཡི་ཟེར་མས། ཏེ་ང་གིས་དེ་སྦེ་སླབ་ར་མ་སླབ། དེ་སྦེ་ཡི་གུ་བཀལ་ར་མ་བཀལ། ཏེ་དེ་བཟུམ་མའི་ཡི་གུ་མ་བཀལ་བ་ཅིན་དེ་བཟུམ་མའི་ཡི་གུ་ཅིག་ག་དེ་སྦེ་ཏེ་དར་ཁྱབ་འགྱོ་འགྱོཝ་ཨིན་ན་ཟེར། ཏེ་རྒྱལ་པོ་ཡང་དེ་གིས་ཐུགས་ཚ་གྱང་བཞེས་ཏེ་སྦེ་ཏེ་རྒྱལཔོ་ཁོ་ར་ཞབས་ཀྱིས་བཅགས་ཏེ་སྦེ་རྒྱལ་ཁབ་ཀྱི་ས་ཕྱོགས་ཡུན་རིང་ཡོད་ས་ནང་ཕར་དེ་ལས་རྒྱལཔོ་ཁོ་ར་རྐང་བཙུགས་སྦེ་ར་ཏེ་རྒྱལ་ཁབ་བཤལ་བྱོན་ཏེ་སྦེ་ཏེ་རྒྱལ་ཁབ་ཀྱི་མི་སེར་འདི་ཚུ་ལུ་ཏེ་ཧེ་མ་ང་གིས་ད་སྡིག་པའི་ལཱ་འབད་དགོ་ཟེར་མི་གི་ཡི་གུ་ཅིག་བཀལ་ཡི་ཟེར་དར་ཁྱབ་འགྱོ་ནུག། ཨ་ནི་འདི་ཏེ་ངེ་གི་ཡི་གུ་མེན། ཏེ་རྫུན་མ་ཨིན་པས་ཟེར། ད་ཁྱེད་ཧེ་མ་བཟུམ་སྦེ་ར་ཏེ་དགེ་བའི་གི་ལཱ་འབད་སྡིག་པའི་གི་ལཱ་འདི་སྤང་དགོ་ཟེར་ཨ་ནི་སྦེ་བཀའ་གནང་ཡི་ཟེར་མས། དེ་ལས་རྒྱལ་པོ་གིས་ད་རྒྱལ་ཁབ་ཀྱི་མི་སེར་འདི་ཚུ་ཏེ་ཧེ་མ་དགེ་བའི་ལཱ་འབད་མི་ཙང་ཙང་འབད་དོ་སྨོ། ཏེ་མ་ཨ་ནི་བདུད་སྡིག་ཅན་གྱིས་ཏེ་རྒྱལ་པོ་གི་བཀའ་ཤོག་རྫུན་མ་བཟོ་བཀལ་མི་དེ་ལས་བརྟེན་ཏེ་སྦེ་ད་རྒྱལ་ཁབ་ཀྱི་མི་སེར་འདི་ཚུ་ཏེ་ཧེ་མ་དགེ་བའི་ལཱ་འབད་མི་འདི་ཏེ་མ་སྡིག་པའི་གི་ལཱ་འབད་དེ་སྦེ་ཧེ་མ་ལས་འགྱོ་ག་མི་འགྱོ་ག་ཏེ་གཟིགས་ཞིབ་གནང་ནི་གི་དོན་དག་ལུ་ཏེ་རྒྱལཔོ་ཨ་ནི་རྒྱལ་ཁབ་ག་ར་བཤལ་བྱོནམ་ད་ལུ་ཏེ་བདུད་ཀྱི་རྒྱལཔོ་སྡིག་ཅན་གྱི་རྒྱལཔོ་གཟིགས་སྐོར་བྱོན་སའི་གི་ལམ་ཁ་ཅིག་ནང་ལུ་ཏེ་མེ་ཡི་གི་དོང་གནམ་མེད་ས་མེད་སྦོམ་ཅིག་གི་ནང་ཁ་ནང་ལུ་ཏེ་མེ་གིས་འཚིག་སྟེ་སྦེ་ཏེ་སྡུག་བསྔལ་གྱིས་གནམ་མེད་ས་མེད་གདུང་སྟེ་འབད་ཞིན་ན་ཏེ་གནམ་མེད་ས་མེད་སྡིག་ཆེ་སྡིག་ཆེ་སི་སི་སྐད་ཅིག་ཨ་ལ་ཨ་ཙ་ང་ལུ་ཆ་རོགས་འབད་གནང་ཟེར་ཨ་ནི་བཟུམ་གྱི་སྐད་ཅིག་ཏེ་རྐྱབ་ས་ལུ་ཏེ་རྒྱལཔོ་ཤེས་རབ་འོད་ཀྱིས་གསན་ཏེ་སྦེ་ཏེ་རྒྱལཔོ་ཚ་གྱང་གི་ནང་ནི་དོང་སྦོམ་ནང་ཏེ་མེ་ཡི་གི་དོང་སྦོམ་ནང་ཡོད་པའི་གི་ད་ཨ་ནི་ད་མི་འདི་འབད་ས་ལུ་ཏེ་གཟིགས་པར་བྱོན་ཡི་ཟེར་མས། ཨ་ནི་མེ་ཡི་གི་དོང་སྦོམ་ནང་ཡོད་པའི་གི་མི་འདི་བདུད་སྡིག་ཅན་ཨིན་མས། བདུད་སྡིག་ཅན་གྱིས་ཨ་ནི་མི་ཅིག་ལུ་སྤྲུལ་ཏེ་སྦེ་གནམ་མེད་ས་མེད་སྡུག་བསྔལ་གྱིས་ཉམ་ཐག་སྡོད་སྦེ་སྤྲུལ་ཏེ་སྦེ་ཏེ་སྡུག་བསྔལ་གྱིས་ཉམ་ཐག་འབད་མ་ཚུགས་པར་སྐད་ཤོར་སྦེ་ཨ་ནི་སྦེ་ཏེ་ད་སྤྲུལ་པ་ཨ་ནི་སྦེ་བསྟན་ཏེ་མས། ཏེ་རྒྱལཔོ་ཨ་ནི་མི་འདི་འབད་སར་བྱོན་སྦེ་ཏེ་ཁྱོད་ག་སྨོ་ཟེར། ཁྱོད་ཀྱིས་མ་བཏུབ་པའི་ལཱ་ག་ཅི་འབད་ད་སྨོ་ཟེར། ད་ཨ་ནི་སྦེ་གསུངམ་ད་ལུ་ད་ཨ་ནི་མེའི་དོང་ནང་ཡོད་པའི་གི་མི་ད་བདུད་སྡིག་ཅན་གྱི་སྤྲུལ་པ་འདི་གིས་ཏེ་ང་ཧེ་མ་དགེ་བ་བཅུ་ར་འབད་སྡོད་ཅི་ཟེར། ཧེ་མ་དགེ་བ་བཅུ་ར་འབད་སྡོད་ནི་འདི་གིས་ད་རིས་ཨ་ནི་མེའི་དོང་འདི་ནང་ལུ་སྡུག་བསྔལ་མྱོང་མི་འདི་ཏེ་དགེ་བ་བཅུ་ཡི་གི་ཏེ་རྣམ་སྨིན་ཨིན་པས། དགེ་བ་བཅུ་ཡི་རྣམ་སྨིན་ཏེ་སྡུག་བསྔལ་མྱོང་མི་ཨིན་པས་ཟེར། ཏེ་རྒྱལ་པོ་ལུ་ཤོབ་རྐྱབ་སྟེ་སྦེ་ཨ་ནི་སྦེ་ཞུ་ཡི་ཟེར་མས། ཨ་ནི་སྦེ་ཞུཝ་ད་ལུ་རྒྱལ་པོ་གིས་ཏེ་ཨ་ནི་དོང་ནང་ཡོད་མི་གི་མི་ད་བདུད་སྡིག་ཅན་གྱི་སྤྲུལ་པ་འདི་ལུ་དེ་སྦེ་གསུངས་ཡི་ཟེར་མས། ད་མི་གཞན་དང་གཞན་མི་འདི་ཚུ་དགེ་བ་འབད་བཅུག་ཟེར་དགེ་བ་འབད་དགོ་ཟེར་བསྐུལ། རང་ཡང་དགེ་བ་འབད་འབདཝ་ལས་བརྟེན་ཏེ་སྦེ་ཏེ་སྡུག་བསྔལ་མྱོང་མི་ཨིན་ཟེར་མི་འདི་ཏེ་རྩ་དང་པོ་ལས་མི་བདེན་ཟེར། ད་ཁྱོད་ཀྱིས་མི་གཞན་དང་གཞན་དགེ་བ་འབད་དགོ་ཟེར་བསྐུལ། ཁྱོད་ར་ཡང་དགེ་བ་འབད་འབད་ནི་འདི་གིས་ཁྱོད་མེ་ཡི་གི་དོང་ནང་ཚུད་དེ་སྦེ་དེ་བཟུམ་མའི་གི་སྡུག་བསྔལ་མྱོངམ་འདྲཝ་འབད་བ་ཅིན་ཏེ་དགེ་བ་འབད་དགོ་ཟེར་བསྐུལ་ཏེ་སྦེ་ཏེ་དགེ་བ་འབད་མི་འདི་ཚུ་གིས་ཏེ་དགེ་བའི་འབྲས་བུ་མྱོང་ནུག་ག། དགེ་བའི་འབྲས་བུ་ཐོབ་ནུག་ག་ཟེར་ཨ་ནི་སྦེ་དོང་ནང་གི་མི་སྡུག་བསྔལ་མྱོང་སྡོད་མི་འདི་ལུ་ཨ་ནི་སྦེ་དྲིས་ཟེར་མས་རྒྱལ་པོ་གིས། ད་ཨ་ནི་སྦེ་དྲིཝ་ད་ལུ་ཏེ་ཨ་ནི་མེའི་དོང་ནང་ལུ་སྡུག་བསྔལ་མྱོང་སྡོད་མི་བདུད་སྡིག་ཅན་གྱི་སྤྲུལ་པ་འདི་གིས་ད་མི་གཞན་མི་འདི་ཚུ་དགེ་བ་ལུ་བསྐུལ་ཏེ་སྦེ་ཏེ་དགེ་བ་སྒྲུབ་མི་འདི་ཚུ་ཏེ་དགེ་བའི་འབྲས་བུ་ཐོབ་ནུག་ཟེར། ད་ཨ་ནི་དགེ་བ་འབད་དགོ་ཟེར་བསྐུལ་མི་འདི་རྐྱངམ་གཅིག་ལུ་ད་ཨ་ནི་བཟུམ་མའི་གི་སྡུག་བསྔལ་འདི་མྱོང་དགོཔ་ཨིན་པས་ཟེར། ཏེ་རྒྱལ་པོ་ལུ་ཨ་ནི་སྦེ་ཞུཝ་ད་ལུ་དེ་ལས་རྒྱལཔོ་གནམ་མེད་ས་མེད་ཏེ་ཐུགས་མཉེས་ཏེ་སྦེ་ད་ཨ་ནཱ་དོང་ནང་སྡུག་བསྔལ་མྱོང་སྡོད་མི་མི་འདི་ལུ་དེ་སྦེ་གསུངས་ཡི་ཟེར་མས། མི་ཕ་རོལ་པོ་ལུ་ཏེ་དགེ་བའི་འབྲས་བུ་ཐོབ་ནི་འབད་བ་ཅིན་རང་ཏེ་ཨ་ནི་མི་ཕ་རོལ་པོ་འདི་ཚུ་མི་གཞན་མི་འདི་ཚུ་དགེ་བ་སྒྲུབ་དགོ་ཟེར་བསྐུལ་ཏེ་སྦེ་རང་ཏེ་སྡུག་བསྔལ་མྱོང་སྟེ་སྦེ་ས་ཅིག་ཏེ་ང་ལུ་བློ་འགྱོད་པ་ཆུང་ཀུ་ཅིག་མེད། མི་ཕ་རོལ་པོ་འདི་ར་ཏེ་དགའ་ཏོག་ཏོ་སྐྱིད་ཏོང་ཏོ་བདེ་བ་མྱོང་ནི་འབད་བ་ཅིན་དེ་གིས་ར་བཏུབ་ཟེར། ཏེ་ཨ་ནི་སྦེ་རྒྱལ་པོ་གིས་ཨ་ནི་གསུངམ་ད་ལུ་བདུད་ཀྱི་རྒྱལཔོ་སྡིག་ཅན་ཏེ་རྒྱལ་པོ་གིས་ཨ་ནི་སྦེ་གསུངས་ས་གོ་སྟེ་སྦེ་ཏེ་དེ་འཕྲོ་ལས་ཏེ་དེ་ནང་ལུ་མ་ཐོནམ་སྦེ་ཨ་ནི་སྦེ་ཡར་སོ་ཡི་ཟེར་མས། དེ་ལས་ཏེ་རྒྱལ་པོ་ཤེས་རབ་འོད་ཏེ་ཁོ་རའི་གི་རྒྱལ་ཁབ་ཡུན་རིང་ཡོད་ས་ནང་ལུ་གཟིགས་སྐོར་བྱོན་ཏེ་སྦེ་ཏེ་མི་ག་ར་གིས་དགེ་བ་བཅུ་སྒྲུབ་དགོ་པས། མི་དགེ་བ་བཅུ་སྤང་དགོ་པས། ད་ཨ་ནི་སྦེ་བཀའ་གནང་ཡི་ཟེར་མས། ཏེ་ཨ་ནི་འབདཝ་ད་ལུ་ཏེ་རྒྱལ་པོའི་གི་རྒྱལ་ཁབ་ནང་གི་མི་སེར་འདི་ཚུ་གིས་ཏེ་ལུས་ངག་ཡིད་ཀྱི་སྒོ་ལས་དགེ་བ་ར་སྒྲུབ་སྟེ་སྦེ་སྡིག་པའི་གི་ལཱ་འབད་ནི་སྤང་སྟེ་སྦེ་ཏེ་ག་ར་ཨ་ནི་སྦེ་འབད་ཡི་ཟེར་མས། རྒྱལ་པོའི་རྒྱལ་ཁབ་ཀྱི་མི་སེར་ག་ར་གིས་རྒྱལཔོ་ཤེས་རབ་འོད་ཀྱི་བསྔགས་བརྗོད་འབད་ཡི་ཟེར་མས། རྒྱལཔོ་ང་བཅས་རྒྱལཔོ་གནམ་མེད་ས་མེད་ལེགས་ཤོམ་ཨིན། བྱང་ཆུབ་སེམས་དཔའ་ཨིན། ཨ་ནི་སྦེ་ཨིན་ཟེར་ཏེ་བསྔགས་བརྗོད་མཛད་ཅི་ཟེར་མས། དེ་ལས་ཨ་ནི་གི་སྐབས་ལུ་ད་རྒྱལ་པོ་ཤེས་རབ་འོད་འདི་ཏེ་གསེར་གྱི་འཁོར་ལོ་དེ་ལས་རྒྱལ་སྲིད་སྣ་བདུན་ཟེར་གླང་པོ་རིན་པོ་ཆེ་རྟ་མཆོག་རིན་པོ་ཆེ་རྨ་བྱ་རིན་པོ་ཆེ་ཟེར་མི་གི་རྒྱལ་སྲིད་སྣ་བདུན་འདི་ཚུ་ཡང་ཏེ་ཁོ་རའི་བསོད་ནམས་ཀྱི་སྟོབས་ལས་བརྟེན་ཏེ་སྦེ་བྱུང་སྦེ་འབད་ཞིནམ་ལས་ ད་གླིང་བཞི་ཆ་ལུ་ག་ར་ལུ་ཏེ་རྒྱལཔོ་ད་གཟིགས་སྐོར་ལུ་བྱོན་ཏེ་སྦེ་ད་ཨ་ནི་རྒྱལ་ཁབ་ཀྱི་མི་སེར་ཡུན་རིང་ཡོད་ཚད་ཅིག་ག་ར་ཏེ་སྡིག་པ་འབད་ནི་སྤང་བཅུག། དགེ་བ་སྒྲུབ་ནི་ལུ་ཏེ་བསྐུལ་མ་འབད་དེ་སྦེ་དགེ་བ་སྒྲུབ་བཅུག་ཅི་ཟེར་མས། ཏེ་ད་སངས་རྒྱས་ཀྱིས་གསུངས་མས། ད་ཨ་ནི་རྒྱལ་པོ་ཤེས་རབ་འོད་ཀྱི་ཏེ་ཡབ་རྒྱལཔོ་འདི་སངས་རྒྱས་བཅོམ་ལྡན་འདས་ཁོ་རའི་གི་སྐུ་ཚེ་ད་རེས་ཀྱི་ཡབ་རྒྱལ་པོ་ཟས་གཙང་ཟེར་མི་འདི་ཨིན་ཟེར། དེ་ལས་ཨ་ནི་རྒྱལ་པོ་ཤེས་རབ་འོད་མི་ག་ར་ཏེ་དགེ་བ་སྒྲུབ་བཅུག་དགེ་བ་སྒྲུབ་ནི་ལུ་བསྐུལ་འབད་མི་གི་ཏེ་རྒྱལ་པོ་ཤེས་རབ་འོད་ཟེར་མི་འདི་ག་ཨིན་ན་མནོ་བ་ཅིན་ཏེ་ང་ཨིན་ཟེར། ཨ་ནི་ཏེ་རྒྱལ་པོ་ཤེས་རབ་འོད་ཀྱི་ཏེ་ཡུམ་དེ་ལས་བཙུན་མོ་སུ་ལི་པ་ཟེར་མི་འདི་ག་ཨིན་ན་མནོ་བ་ཅིན་ཏེ་ངེ་གི་ཡུམ་སྒྱུ་མ་ལྷ་མཛེས་ཨིན་ཟེར། ཏེ་ང་ཧེ་མ་རྒྱལ་པོ་ཤེས་རབ་འོད་སྦེ་སྐྱེ་བ་ལེན་པའི་སྐབས་ལུ་ང་གིས་མི་ལེ་ཤ་དགེ་བ་བཅུ་སྒྲུབ་བཅུག། རང་ཡང་དགེ་བ་བཅུ་སྒྲུབ། མི་གཞན་དང་གཞན་མི་འདི་ཚུ་ཡང་ག་ར་ཏེ་དགེ་བ་བཅུ་སྒྲུབ་བཅུག་སྟེ་སྦེ་ཏེ་འབདཝ་ལས་བརྟེན་ཏེ་སྦེ་ཏེ་ད་ལྟོ་ངེ་གི་ཞབས་ཀྱི་འོག་ལུ་ཏེ་འཁོར་ལོ་གི་རི་མོ་ཏེ་གསལ་ཏོག་ཏོ་སྦེ་ཡོད་མི་འདི་འདི་ཨིན་ཟེར། ད་ཨ་ནི་སངས་རྒྱས་ཀྱི་ཞབས་ཀྱི་འོག་ལུ་འཁོར་ལོ་གི་མཚན་མ་བྱུང་མི་འདི་རྒྱུ་ག་ཅི་སྒྲུབ་དགོཔ་ཨིན་ན། དགེ་བ་བཅུ་རང་ཡང་སྒྲུབ་གཞན་དགེ་བ་བཅུ་སྒྲུབ་ནི་ལུ་བསྐུལ་སྦེ་ཏེ་འབད་བ་ཅིན་དེ་ལས་འཁོར་ལོ་གི་མཚན་མ་དང་ལྡན་པའི་རྒྱུ་ཨིན་ཟེར་ཨ་ནེམ་གསུངས་གསུངསམ་མས། དེ་ལས་ཨ་ནི་དགེ་བ་བཅུ་རང་ཡང་སྒྲུབ་གཞན་བསྐུལ་སྦེ་འབདཝ་ད་ལུ་ཏེ་དེ་ལས་འཁོར་ལོའི་མཚན་མ་སྦེ་ཞབས་ལུ་འཁོར་ལོའི་མཚན་མ་བྱུངམ་ད་ལུ་ཏེ་ཨ་ནི་ད་ཧེ་མ་སངས་རྒྱས་ད་ལྟོ་གི་སྐབས་ལུ་ཞབས་ལུ་འཁོར་ལོའི་མཚན་མ་འདུག། ཨ་ནི་ཏེ་སྐུ་ཚེ་ཧེ་མ་ལུ་ཏེ་ག་དེ་སྦེ་ཏེ་འཁོར་ལོ་གི་མཚན་མ་བྱུང་ནི་གི་རྒྱུ་ག་དེ་སྦེ་སྒྲུབ་གནང་ཡི་ག། ད་ཨ་ནི་གི་སྐོར་ལས་གསུངས་གནང་ནི་ཨིན་པས། རྒྱལ་པོ་གཟུགས་ཅན་སྙིང་པོ་གིས་གཙོས་པའི་གི་ཆོས་ཞུ་མི་འཁོར་འདི་ཚུ་ལུ་ད་ཨ་ནི་སྦེ་གསུངས་གནང་ཡི་ཟེར་མས། དེའི་འཕྲོ་མཐུད་ཞུ་བ་ཅིན་ཏེ་དེ་ལས་ད་རུང་རྒྱལ་པོ་གཟུགས་ཅན་སྙིང་པོ་གིས་ད་སངས་རྒྱས་བཅོམ་ལྡན་འདས་ལུ་དེ་སྦེ་ཞུ་ཡི་ཟེར་མས། ད་ཕྱི་རོལ་མུ་སྟེགས་པའི་གི་སྟོན་པ་སྡེ་དྲུག་འདི་ཏེ་ཁོང་ར་སེམས་ཏེ་ད་ཆོས་ཕྱོགས་བཟུམ་སྦེ་ཏེ་ཁོང་ར་གི་ཚུལ་འདི་ཁོང་ར་གིས་ཧ་གོ་མ་ཚུགས་པར་ཏེ་ཁོང་གཏམ་སྙན་གྲགས་མིང་གཏམ་ད་ཨ་ནི་ལུ་སེམས་ཆགས་ཏེ་སྦེ་ཏེ་སངས་རྒྱས་བཅོམ་ལྡན་འདས་ལུ་ཕྲག་དོག་གི་སེམས་བསྐྱེད་དེ་སྦེ་ཏེ་སངས་རྒྱས་བཅོམ་ལྡན་འདས་དང་ཏེ་རྫུ་འཕྲུལ་འགྲན་ནི་ཆོ་འཕྲུལ་འགྲན་ནི་ཟེར་ཞུ་སྟེ་སྦེ་འབད་དེ་འབད་ས་ཅིག་རུང་ད་སངས་རྒྱས་བཅོམ་ལྡན་འདས་ཀྱིས་རྫུ་འཕྲུལ་གཅིག་བསྟནམ་ད་ལུ་ཏེ་ཁོང་གིས་རྫུ་འཕྲུལ་གཉིས་བསྟན་གེ་ཟེར། སངས་རྒྱས་བཅོམ་ལྡན་འདས་ཀྱིས་གཉིས་བསྟན་པ་ཅིན་ཁོང་གིས་གསུམ་བསྟན་ནི་ཟེར། སངས་རྒྱས་བཅོམ་ལྡན་འདས་ཀྱིས་གསུམ་བསྟན་པ་ཅིན་ཁོང་གིས་བཞི་བསྟན་ནི་ཟེར། ད་ཨ་ནི་སྦེ་སངས་རྒྱས་ལུ་ཨ་ནི་སྦེ་ཞུ་སྟེ་འབད་དེ་འབད་ས་ཅིག་རུང་ཏེ་ད་སངས་རྒྱས་བཅོམ་ལྡན་འདས་ཀྱིས་ཚེས་1་ལས་འགོ་བཙུགས་ཚེས་15་ཚུན་ཚོད་ནང་འཁོད་ནང་ལུ་ཏེ་རྫུ་འཕྲུལ་ཆོ་འཕྲུལ་ཏེ་བསམ་གྱིས་མི་ཁྱབ་པ་སྦེ་བསྟན་ཏེ་འབད་ས་ཅིག་རུང་ཏེ་ཕྱི་མུ་སྟེགས་པའི་གི་སྟོན་པ་དྲུག་གིས་ཏེ་རྫུ་འཕྲུལ་ཕུད་རྡོག་ཅིག་སྟོན་མ་ཚུགས་ཟེར། དེ་གིས་སྦེ་ཁོང་ར་ཆ་ཁྱབ་ངོ་ཚ་ཏེ་ཞེ་སྐྱེངས་སྦེ་ཏེ་ལ་ལུ་ཅིག་ཏེ་ཆུ་ནང་མཆོངས་ཏེ་སྦེ་ཏེ་ཤི་འབད་མི་འདི་ཏེ་ད་ཁོང་ར་སེམས་ད་ཏེ་ག་ཨིན་གུ་ཨིན་མ་ཤེས་པར་ད་ཨ་ནི་སྦེ་ཡར་སོཔ་བཟུམ་སྦེ་ཏེ་དེ་སྦེ་མནོ་བསམ་བཏངམ་མས་ཟེར། ཨ་ནི་སྦེ་རྒྱལ་པོ་གཟུགས་ཅན་སྙིང་པོ་གིས་རྫོགས་པའི་སངས་རྒྱས་བཅོམ་ལྡན་འདས་ལུ་ཨ་ནེམ་ཞུཝ་ད་ལུ་དེ་ལས་སངས་རྒྱས་བཅོམ་ལྡན་འདས་ཀྱིས་དོ་རུང་རྒྱལ་པོ་གཟུགས་ཅན་སྙིང་པོ་ལུ་དེ་སྦེ་གསུངས་ནུག། རྒྱལ་པོ་ཆེན་པོ། ད་ནི་ཕྱི་རོལ་མུ་སྟེགས་པའི་གི་སྟོན་པ་སྡེ་དྲུག་གི་གཏམ་སྙན་གྲགས་དང་ཏེ་དེ་ལས་བསྙེན་བཀུར་ལུ་མནོ་བསམ་བཏང་སྟེ་སྦེ་ང་དང་འགྲན་བསྡུར་འབད་ནི་ཨིན་ཟེར་འབད་དེ་སྦེ་ཏེ་ཁོང་ར་ཆ་ཁྱབ་ཀྱིས་སྲོག་བཅད་དེ་སྦེ་སྲོག་དང་བྲལ་མི་འདི་ཏེ་ཚེ་ད་རེས་རྐྱངམ་ཅིག་མེན། སྐྱེ་བ་སྔོན་མ་སྔོན་མ་ལུ་ཁོང་གིས་དེ་བཟུམ་སྦེ་ཚར་ལེ་ཤ་འབད་ཡི་ཟེར། ཏེ་ཨ་ནི་སྦེ་གསུངམ་ད་ལུ་དོ་རུང་རྒྱལ་པོ་གཟུགས་ཅན་སྙིང་པོ་གིས་ཏེ་པུས་མོ་གཉིས་འདི་སངས་རྒྱས་བཅོམ་ལྡན་འདས་ཀྱི་གདོང་སྐུ་མདུན་ལུ་བཙུགས་སྦེ་དོ་རུང་སངས་རྒྱས་བཅོམ་ལྡན་འདས་ལུ་དེ་སྦེ་ཞུ་ཡི་ཟེར་མས། སྔོན་འདས་པའི་གི་དུས་ནང་ལུ་ཏེ་སངས་རྒྱས་བཅོམ་ལྡན་འདས་ཀྱིས་ཕྱི་རོལ་མུ་སྟེགས་པའི་གི་སྟོན་པ་དྲུག་དང་ག་དེ་སྦེ་འགྲན་བསྡུར་མཛད་ཅི་ག། ད་ཨ་ནི་སྐོར་ལས་ང་བཅས་འཁོར་སློབ་མ་འདི་ཚུ་ལུ་གསུང་གནང་ཟེར་གསོལཝ་བཏབ་ད་ལུ་དེ་ལས་སངས་རྒྱས་བཅོམ་ལྡན་འདས་ཀྱིས་རྒྱལ་པོ་གཟུགས་ཅན་སྙིང་པོ་ལུ་དེ་སྦེ་གསུངས་ཡི་ཟེར་མས། རྒྱལ་པོ་ཆེན་པོ། ད་ཁྱོད་ཉན་ཏེ་སྦེ་སེམས་ཁར་བཞག་སྨ་རེ་ཟེར། ད་ཧེ་མ་ཧེ་མ་འདས་པའི་གི་དུས་ནང་ལུ་ད་བསྐལ་པ་གྱངས་ཁ་ཡང་མ་ཆོད་པའི་གི་ཧེ་མ་ལུ་ད་འཛམ་བུ་གླིང་འདི་ནང་ལུ་རྒྱལ་པོ་མ་ཧཱ་ཤ་ཀུ་ལི་ཟེར་མི་རྒྱལ་ཕྲན་500་ལུ་དབང་མི་ཅིག་བྱོན་ཡི་ཟེར། ད་ནི་རྒྱལཔོ་འདི་ལུ་བཙུནམོ་500་ཡོད་དེ་འབད་ས་ཅིག་རུང་ཏེ་དེ་ལས་ད་སྲས་གདུང་བརྒྱུད་འཛིན་ཚུགས་པའི་གི་རྒྱལ་སྲིད་འཛིན་ཚུགས་པའི་གི་སྲས་ཏེ་གཅིག་ར་མ་འཁྲུངས་པ་འདི་གིས་སྦེ་ཏེ་རྒྱལཔོ་ད་ང་ལོ་རྒས་པའི་བུ་ཅིག་སྐྱེ་ནི་མིན་འདུག། ཏེ་མ་ནི་རྒྱལ་བརྒྱུད་འཛིན་མི་ཅིག་མིན་འདུག། ད་ང་ཤི་ཚར་བའི་འོག་ལུ་ཏེ་ཨ་ནི་རྒྱལ་ཁབ་ཆུང་ཀུ་ཆ་ཁྱབ་ཏེ་གཅིག་གིས་སླབ་མི་གཅིག་གིས་མ་ཉན་པར་དམག་རྐྱབ་སྟེ་སྦེ་ཏེ་སེམས་ཅན་ལེ་ཤ་ཅིག་ཏེ་ཉེས་པ་ག་ནི་མེད་པར་ཤི་ནི་ཨིན་པས། དེ་ལས་ངེ་གི་རྒྱལ་ཁབ་འདི་ ཏེ་ད་རྒྱལ་སྲིད་ཀྱི་ཞོར་ལས་མ་འཆམ་པར་ཏེ་ག་ར་འཁྲུགས་ཏེ་སྦེ་འགྱོ་ནི་ཨིན་པས་མནོ་སྟེ་སྦེ་སེམས་གནམ་མེད་ས་མེད་མྱ་ངན་གྱིས་གདུང་སྟེ་སྦེ་སྡོད་ཅི་ཟེར་མས། དེའི་སྐབས་འདི་ནང་ལུ་ལྷའི་དབང་པོ་བརྒྱ་བྱིན་གྱིས་ཨ་ནི་ཐག་རིང་ས་ལས་རྒྱལཔོ་འདི་སེམས་ལུ་གནམ་མེད་ས་མེད་ཚ་གྱང་ཕོག་སྟེ་སྦེ་ཏེ་མ་དགའ་བར་སྡོད་ས་མཐོང་སྟེ་སྦེ་ལྷའི་དབང་པོ་བརྒྱ་བྱིན་ནམ་མཁའ་ལས་བབས་ཏེ་ཏེ་སྨན་པ་ཅིག་ལུ་སྤྲུལ་སྦེ་ཨ་ནི་རྒྱལཔོ་འདི་འབད་སར་སོང་ཡི་ཟེར་མས། ཏེ་རྒྱལཔོ་འདི་འབད་སར་སོང་སྦེ་ཏེ་ལྷའི་དབང་པོ་བརྒྱ་བྱིན་གྱིས་ཏེ་ཁྱོད་ག་ཅི་སྦེ་ཏེ་གནམ་མེད་ས་མེད་སེམས་ཕམ་སྟེ་སྦེ་མ་དགའ་བར་སྡོདཔ་སྨོ་ཟེར་དྲིཝ་ད་ལུ་ཏེ་རྒྱལཔོ་དེ་གིས་ཏེ་ཧེ་མ་བཟུམ་སྦེ་ད་ང་ལུ་བཙུནམོ་500་ཡོད་རུང་ཏེ་སྲས་ཅིག་འཁྲུངས་ནི་མིན་འདུག། ཏེ་ང་ཤི་ཚརཝ་ད་ལུ་ངེ་གི་རྒྱལ་སྲིད་སྐྱོང་མི་མིན་འདུག། དེ་ལས་བརྟེན་ཏེ་སྦེ་ཏེ་རྒྱལ་ཕྲན་འདི་ཚུ་གཅིག་གིས་སླབ་མི་གཅིག་མ་ཉན་འཁྲུག། དེ་ལས་རྒྱལ་ཁབ་ག་ཅི་ལོ་མི་ལེ་ཤ་ཉེས་པ་མེད་པར་བསད། དེ་ལས་ངེ་གི་རྒྱལ་ཁབ་ནང་ལུ་ཏེ་ཨ་ནི་བཟུམ་གྱི་དཀའ་ངལ་དང་སྟབས་མ་བདེཝ་ཐོན་ནི་ཨིན་པས། དེ་གིས་སྦེ་ང་གནམ་མེད་ས་མེད་སེམས་ཚ་གྱང་ལངས་ཏེ་སྦེ་སྡོདཔ་ཨིན་ཟེར་ལྷའི་དབང་པོ་བརྒྱ་བྱིན་ལུ་རྒྱལཔོ་དེ་གིས་ཨ་ནི་སྦེ་ཏེ་སླབ་ཅི་ཟེར་མས། ད་ཨ་ནི་སྦེ་སླབ་ད་ལུ་ད་ལྷའི་དབང་པོ་བརྒྱ་བྱིན་སྤྲུལ་པའི་གི་སྨན་པ་ཅིག་ལུ་སྤྲུལ་ཏེ་སྦེ་ཨིན་པས་སྨོ། ད་ཨ་ནི་སྤྲུལ་པའི་གི་སྨན་པ་དེ་གིས་རྒྱལ་པོ་ཁྱོད་མྱ་ངན་མ་འབད་ཟེར། ད་ང་གིས་ཁྱོད་ཀྱི་དོན་དག་ལུ་ཡར་གངས་ཀྱི་རི་འབད་སར་སོང་སྟེ་སྦེ་ཏེ་སྨན་ལེ་ཤ་འབག་འོང་སྟེ་སྦེ་ཁྱོད་ཀྱི་བཙུནམོ་འདི་ཚུ་ཟ་བཅུག་གེ་ཟེར། ཨ་ནི་ཟ་བཅུག་པ་ཅིན་ཟཝ་ཅིག་ཁྱོད་ཀྱི་བཙུནམོ་འདི་ཚུ་ག་ར་ཏེ་ཕོཝ་ནང་ལུ་ཨ་ལུ་ཆགས་ཏེ་སྦེ་འབད་འོང་ཟེར། ཏེ་ཨ་ནི་སྦེ་སླབ་ཅི། དེ་གིས་སྦེ་ཏེ་རྒྱལ་པོའི་སེམས་ལུ་ཚ་གྱང་སྡུག་བསྔལ་ག་ར་ཞི་སྦེ་ཏེ་སྨན་པ་འདི་ལུ་ད་དེ་སྦེ་ཁྱོད་ཀྱིས་འབད་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་སླབ་ཅི་ཟེར་མས། དེ་ལས་དེའི་སྐབས་ནང་ལུ་ད་ཨ་ནི་ལྷའི་དབང་པོ་བརྒྱ་བྱིན་སྤྲུལ་པའི་གི་སྨན་པ་དེ་གིས་ཡར་གངས་ཀྱི་རི་ལུ་སོང་སྟེ་སྦེ་སྨན་ཁག་མ་འདྲཝ་མ་འདྲཝ་མ་འདྲཝ་ལེ་ཤ་འབག་འོང་སྟེ་སྦེ་ཏེ་རྒྱལ་པོའི་ཕོ་བྲང་ནང་ལུ་འོང་ཡི་ཟེར། དེ་ལས་སྨན་འདི་ཚུ་ཨོམ་ནང་ལུ་བསྐོལ་ཏེ་སྦེ་ཏེ་ཁོ་རའི་གི་བཙུནམོ་ལེ་ཤ་ཡོད་པའི་ནང་ལས་བཙུནམོ་ཏེ་ཐུགས་མཉེས་ཤོས་བཙུནམོ་སྦོམ་ཤོས་འདི་ལུ་བྱིནམ་ད་ལུ་ཏེ་བཙུནམོ་འདི་གིས་སྨན་འདི་ཏེ་དྲིམ་མནམ་འབད་ནི་དེ་གིས་ཏེ་སྨན་འདི་ཟ་བ་ཅིན་ཕོཝ་ནང་ལུ་སྲས་འཁྲུངས་ཟེར་མི་འདི་ལུ་ཡིད་མ་ཆེས་པར་སྦེ་འཐུང་མ་བཏུབ་ཟེར་མས། ཏེ་དེ་གིས་སྦེ་སྤྲུལ་པའི་སྨན་པ་དེ་ལོག་སྟེ་དེ་ལྷ་ཡི་གནས་ནང་ལུ་འགྱོ་ཡི་ཟེར་མས། ཏེ་དེ་ལས་ཨ་ནི་སྨན་འདི་ཏེ་དེ་ལས་བཙུན་མོ་གཞན་མི་འདི་ཚུ་གིས་འཐུང་སྟེ་སྦེ་འབདཝ་ད་ལུ་ཏེ་ཡུན་རིངམོ་མ་ལངམ་ལས་ཏེ་བཙུན་མོ་གཞན་མི་འདི་ཚུ་ག་ར་ཕོཝ་ནང་ལུ་ཨ་ལུ་ཆགས་ད་ཡི་ཟེར་མས། ཏེ་དེ་ལས་བཙུན་མོ་གཞན་མི་འདི་ཚུ་གིས་ཏེ་ཨ་ནི་བཙུན་མོ་ཆུང་མ་འདི་ལུ་ད་ང་ཡང་ཕོཝ་ནང་ཨ་ལུ་ཆགས་ད་ཡི། ང་ཡང་ཕོཝ་ནང་ཨ་ལུ་ཆགས་ད་ཡི་ཟེར་སླབ་ད་ཏེ་བཙུན་མོ་ཆེན་པོ་འདི་དེ་གིས་སེམས་འགྱོད་པ་སྐྱེས་ཏེ་སྦེ་ཧེ་མ་མོ་ར་གིས་སྨན་འདི་མ་འཐུང་མི་འདི་གིས་ད་ཅི་ལས་འཐུང་ད་འགྲིག་བཏང་འདུག། ད་རུང་ག་ཡང་ཕོཝ་ནང་ལུ་རྒྱལ་པོའི་གི་ཨ་ལུ་ཆགས་འདུག། ང་མེན་མནོ་སྟེ་སྦེ་བློ་འགྱོད་པ་སྐྱེས་ཏེ་སྦེ་ཏེ་དེ་ལས་སྨན་གྱི་ལྷག་མ་མེད་ག་ཟེར་དྲིཝ་ད་ལུ་ཏེ་མ་པ་ལས་མེད། ག་ར་རྫོགས་སོ་ཡི་ཟེར་སླབ་ནུག་གཞན་མི་གིས། ཏེ་དེ་འབདཝ་ཨིན་པ་ཅིན་སྨན་གྱི་ཚིགས་མ་ཅིག་མེད་ག་ཟེར་དྲིཝ་ད་སྨན་གྱི་ཚིགས་མ་འདི་ཧོད་ནང་འདུག་ཟེར་མས། ཏེ་དེ་ལས་ཨ་ནི་བཙུན་མོ་སྦོམ་ཤོས་འདི་གིས་སྨན་གྱི་ཚིགས་མ་ཨོམ་ནང་བསྐོལ་ཏེ་སྦེ་འཐུང་འབདཝ་ད་ལུ་ཏེ་ཨ་ནི་བཙུན་མོ་སྦོམ་ཤོས་འདི་ཡུན་མ་རིངམ་ར་ཏེ་ཕོཝ་ནང་ལུ་ཨ་ལུ་ཆགས་ད་ཡི་ཟེར་མས། ཏེ་བཙུན་མོ་གཞན་མི་འདི་ཚུ་ཧེ་མ་འཐུང་ནི་འདི་གིས་ཏེ་ཟླཝ་ཚང་སྟེ་སྦེ་ཏེ་ཨ་ནི་བཙུན་མོ་ག་ར་ཨ་ལུ་བུ་ཏེ་མཛེས་ཏོག་ཏོ་རེ་སྐྱེས་ཡི་ཟེར་མས། ཏེ་རྒྱལཔོ་འདི་གིས་སྦེ་ཐུགས་མཉེས་ཏེ་སྦེ་ད་བཙུན་མོ་སྦོམ་འདི་གིས་ཏེ་ཨ་ལུ་འདི་ནམ་སྐྱེ་འོང་ག་མནོ་སྟེ་སྦེ་ཨ་ནི་ར་ཐུགས་བཞེད་གནང་སྟེ་སྦེ་སྒུག་བཞུགས་ཅི་ཟེར་མས། དེ་ཅིག་བར་ན་བཙུན་མོ་ཆུང་མ་འདི་ཏེ་ཕོཝ་ནང་ལུ་ཨ་ལུ་ཟླཝ་ཚང་སྦེ་ཏེ་བུ་ཅིག་སྐྱེས་ཡི་ཟེར་མས། བུ་འདི་སྐྱེཝ་ད་ལུ་ཨ་ལུ་ཏེ་གཟུགས་རྔམ་ཏོག་ཏོ་གནམ་མེད་ས་མེད་འདྲོག་སི་སི་ང་བཅས་ར་ཤིང་གི་སྡོང་དུམ་མེས་ཚིག་པའི་གི་ཤིང་གི་སྡོང་དུམ་བཟུམ་ཅིག་སྐྱེས་ཏེ་སྦེ་ཏེ་དེ་གིས་སྦེ་རྒྱལཔོ་དང་བཙུནམོ་གཉིས་ཆ་ར་དོ་རུང་སེམས་ལུ་ཚ་གྱང་སྡུག་བསྔལ་ཕོག་ཅི་ཟེར་མས། ད་ཨ་ནི་བཙུནམོ་ཆེན་མོ་གི་སྲས་འདི་ཤིང་གི་སྡོང་དུམ་བཟུམ་སྦེ་ཡོད་ནི་འདི་གིས་མིང་ཡང་ཏེ་སྡོང་དུམ་ཟེར་བཏགས་ཅི་ཟེར་མས། ཏེ་དེ་ལས་ཨ་ནི་བུ་འདི་སྦོམ་འགྱོ་སྦེ་འབདཝ་ད་ལུ་ཏེ་དེ་ལས་ཕོ་རྒནམ་ཚུ་ག་ར་རོགས་ཨམ་སྲུ་རེ་ལེན། ད་ཨ་ནི་རྒྱལ་པོའི་གི་སྲས་ཆུང་ཤོས་སྡོང་དུམ་འདི་ཏེ་ཆུང་མ་མ་ལེན་ཟེར་མས། ཏེ་ཚར་གཅིག་འབདཝ་ཅིག་ཁར་ལུ་ཕ་རོལ་པོ་གི་རྒྱལ་ཁམས་ནང་ལས་ཏེ་ཨ་ནི་རྒྱལཔོ་མ་ཧཱ་ཤ་ཀོ་ལི་གི་རྒྱལ་ཁམས་ནང་ལུ་ད་དམག་ཐོན་ཏེ་སྦེ་འབདཝ་ད་ལུ་ད་ཨ་ནི་རྒྱལ་པོའི་གི་སྲས་500་འདི་གིས་ཏེ་དེ་ལས་དམག་འཁྱིད་དེ་སྦེ་ཏེ་དམག་རྐྱབ་པར་འགྱོཝ་ད་ལུ་ཏེ་རོགས་རྒྱལ་ཁབ་གཞན་མི་འདི་ཚུ་གིས་ཨ་ནི་རྒྱལ་པོའི་སྲས་500་འདི་ཕམ་སྟེ་སྦེ་ཏེ་ཕོ་བྲང་ནང་ལུ་བྱོག་ཡི་ཟེར་མས། ད་ཨ་ནི་སྦེ་བྱོགཔ་ད་ལུ་ཏེ་རྒྱལ་པོའི་གི་སྲས་ཆུང་ཤོས་སྡོང་དུམ་གྱིས་ཕོ་རྒནམ་འདི་ཚུ་ལུ་ཁྱེད་ག་ཅི་སྦེ་ཏེ་དེ་ཚུན་ཚོད་འདྲོག་སྟེ་སྦེ་བྱོགཔ་སྨོ་ཟེར་དྲིཝ་ད་ལུ་ཏེ་དེ་ལས་ཕོ་རྒནམ་500་འདི་གིས་ཏེ་ང་བཅས་དམག་རྐྱབ་པར་འགྱོ་སྟེ་སྦེ་འབདཝ་ད་ལུ་ང་བཅས་ཀྱི་དམག་ཕམ་སོང་སྟེ་རོགས་ཀྱིས་བདའ་འོང་སྟེ་སྦེ་དེ་གིས་སྦེ་བྱོག་འོངམ་ཨིན་ཟེར་ཨ་ནི་སྦེ་སླབ་ཅི་ཟེར་མས། དེ་ལས་རྒྱལ་པོ་སྡོང་དུམ་གྱིས་སླབ་ནུག། ཏེ་དགྲ་དེ་ཅིག་གིས་ཏེ་ང་ལུ་གླགས་ཁེལ་མི་ཚུགས་ཟེར། ངེ་གི་ཨ་རྒས་ཀྱི་གཞུ་དང་ཏེ་མདུང་ཡར་ལྷ་ཡི་གི་སྟེང་གི་ནང་ཁོག་ནང་ཡོད། ཨ་ནི་ཏེ་འབག་ཤོག་ཟེར། ང་ཨ་ནི་ཚུ་དང་མཉམ་དམག་རྐྱབ་པར་འགྱོ་ནི་ཟེར་སླབ་ཅི་ཟེར་མས། ཏེ་རྒྱལ་པོ་འདི་གི་མེས་པོ་ཟེར་མི་ཨ་རྒས་ཟེར་མི་འདི་འཁོར་ལོས་སྒྱུར་རྒྱལ་པོ་ཨིན་ཟེར་མས། དེ་ལས་ཏེ་དེ་ལས་འདི་ནང་ལས་གཞུ་འབག་སྦེ་ ཏེ་གཞུ་འདི་རྒྱལ་པོ་ལུ་ཕུལཝ་ད་རྒྱལ་པོ་གིས་གཞུ་ལེན་ཏེ་སྦེ་ཏེ་གཞུ་ཚུར་སྤྲིནམ་སྒང་ལས་གཞུ་བཀུགཔ་སྒང་ལས་ཏེ་འབྲུག་གི་སྐད་བཟུམ་སྦེ་དཔག་ཚད་40ཚུན་ཚོད་ལུ་ཨ་ནི་སྐད་འདི་གིས་ཏེ་གཞུ་བཀུག་པའི་སྐད་འདི་གིས་ཁྱབ་སྟེ་སྦེ་ཨ་ནི་སྦེ་ཡར་སོ་ཡི་ཟེར་མས། དེ་ལས་རྒྱལ་པོ་གིས་གཞུ་དང་ཏེ་དེ་ལས་དུང་འབག་སྟེ་སྦེ་ཏེ་ཕར་དགྲ་དང་དམག་རྐྱབ་པར་འགྱོཝ་ད་ལུ་ཏེ་ཧེ་མ་ར་དམག་མ་རྐྱབ་པའི་ཧེ་མ་ཏེ་དུང་དུང་དཀར་བཟུམ་འདི་འཕུ་འཕུཝ་ཨིན་པས། ཨ་ནི་འཕུཝ་ད་ལུ་དུང་གི་སྒྲ་འདི་གནམ་བྱཱར་བབས་དོ་སྐད་བཟུམ་སྦེ་ཏེ་ཕ་རོལ་གྱི་རྒྱལཔོ་གཞན་མི་གི་དམག་འདི་ཚུ་ཨ་ནི་སྐད་གོ་ཅིག་གིས་ཏེ་འདྲོག་སྟེ་སྦེ་ག་ར་བྱོག་ཡར་སོ་བས་ཟེར་མས། དེ་ལས་རྒྱལ་པོ་གདོང་དུམ་ཡང་ལོག་ཚུར་ཁོ་རའི་རྒྱལ་ཁམས་ནང་ལོག་སྦེ་ཏེ་མཛད་ཅི་ཟེར་མས། ཏེ་མཛད་པའི་སྐབས་ལུ་དེ་ལས་རྒྱལཔོ་གདོང་དུམ་ལོག་ཕོ་བྲང་ནང་ལོག་འབདཝ་ད་ལུ་ཁོ་རའི་གི་ཡབ་རྒྱལཔོ་དང་ཁོ་རའི་གི་ཡུམ་བཙུན་མོ་ཆེན་མོ་ཨ་ནི་གཉིས་ཆ་ད་ང་བཅས་ཀྱི་སྲས་ཏེ་ཨ་ནི་གདོང་དུམ་ལུ་ཏེ་མནའམ་ཅིག་བཙུགས་དགོ་པས་མནོ་སྟེ་སྦེ་ཐུགས་བཞེད་གནང་ཡི་ཟེར་མས། དེའི་སྐབས་ལུ་ད་རྒྱལ་པོ་ལི་ཤི་པ་ཙ་ཟེར་མི་གི་རྒྱལཔོ་འདི་ལུ་བུམོ་གནམ་མེད་ས་མེད་ཏེ་འཇའ་རིསམོ་འཇིག་རྟེན་ནང་ལུ་དཀོན་དྲགས་ཅིག་ཡོདཔ་ཨིན་ཟེར་མས། ཨ་ནི་འདི་དེ་ལས་ད་ཡབ་རྒྱལཔོ་གིས་ཕོ་ཉ་བཏང་སྟེ་སྦེ་ཏེ་བུམོ་འདི་མནའམ་སྦེ་ལེན་པར་བཏང་ད་ཡི་ཟེར། ཏེ་རྒྱལ་པོ་ཆ་ཁྱབ་ཀྱི་ནང་ལས་རྒྱལ་པོའི་གི་སྲས་ཏེ་གནམ་མེད་ས་མེད་ངོ་རིས་མཛེས་ཤོས་ལེགས་ཤོས་འདི་གིས་ཏེ་མནའམ་སྦེ་དགོ་ནི་ཨིན་ཟེར་ད་ཨ་ནི་སྦེ་སླབ་སྦེ་འབདཝ་ད་ལུ་ད་ཨ་ནི་ཕ་གི་རྒྱལཔོ་འདི་གིས་ཏེ་རྒྱལ་པོའི་གི་སྲས་ཀྱི་ནང་ལུ་རྒྱལཔོ་གཟུགས་བཟང་བ་ཅིག་ཡོད་པ་ཅིན་ངེ་གི་བུམོ་འདི་གིས་མནའམ་སྦེ་བཏུབ་ཟེར་ད་ཨ་ནི་སྦེ་ཁ་བཟེད་དེ་སྦེ་ཏེ་དེ་ལས་རྒྱལཔོ་འདི་གིས་བུམོ་འདི་མནའམ་སྦེ་བྱིན་ནི་སྦེ་ཁ་བཟེད་ཡི་ཟེར་མས། དེ་ལས་ཡབ་རྒྱལཔོ་གནམ་མེད་ས་མེད་དགའ་ར་སྟེ་སྦེ་ཏེ་མནའམ་བསུ་ནི་གི་ཏེ་བཅའ་སྒྲིག་རྐྱབ་སྟེ་སྦེ་ཏེ་རྒྱལཔོ་གདོང་དུམ་གི་ཆུང་མ་ད་མནའམ་ལེན་ཏེ་སྦེ་ཏེ་དེ་ལས་རྒྱལཔོ་གདོང་དུམ་ལུ་ཡབ་ཀྱིས་དེ་སྦེ་གསུངས་ནུག། ཁྱོད་ཀྱི་ཨམ་སྲུ་འདི་དང་ཉིན་མ་རྩ་དང་ཕུ་ལས་ཕྱད་མ་ད་ཟེར། ཕྱི་རུ་སྦེ་ཕྱད་སྨ་རེ་ཟེར་ཨ་ནི་སྦེ་སླབ་པར་བཏང་ཡི་ཟེར་མས། ག་ཅི་སྦེ་ཟེར་བ་ཅིན་ཉིན་མ་ཕྱད་པ་ཅིན་ཁོ་ཏེ་གཟུགས་གནམ་མེད་ས་མེད་ནག་ཏང་ཏ་རྔམ་ཏོག་ཏོ་འདྲོག་སི་སི་འབད་ནི་འདི་གིས་ད་ཨ་ནི་རྒྱལ་པོའི་གི་སྲསམོ་འདི་གིས་མནའམ་སྦེ་སྡོད་མི་བཏུབ་པར་ཡང་ཡང་མནོ་སྟེ་སྦེ་ཨ་ནི་སྦེ་གསུངས་གསུངསམ་མས། ཏེ་ཨ་ནི་སྦེ་འབད་ཞིནམ་ལས་དེ་ལས་རྒྱལཔོ་གདོང་དུམ་འདི་ཁོ་རའི་གི་བཙུནམོ་མནའམ་འདི་དང་གཅིག་ཁར་ཨ་རྟག་ར་ཉིན་མ་རྩ་ལས་མ་ཕྱད་པར་ཏེ་ཕྱི་རུ་ནུབ་མོ་གནམ་སྲོཝ་ད་ར་ཕྱད་དེ་སྦེ་ཏེ་གཅིག་གིས་གཅིག་ཨ་ནི་སྦེ་གནག་དུང་དུ་འགྱོཝ་ད་ཕྱད་དེ་སྦེ་ད་ཨ་ནི་སྦེ་འབདཝ་ཨིན་ཟེར་མས། དེ་ལས་ཨ་ནི་རྒྱལ་པོའི་གི་སྲས་འདི་ཚུ་གི་མནའམ་འདི་ཚུ་དེའི་ནངས་པ་ཁོང་ར་ཆ་ཁྱབ་ཀྱིས་རྨགཔ་གི་ཡོན་ཏན་ངེ་གི་རྨགཔ་འདི་ཨ་ནི་སྦེ་འཇའ་རིསམོ་ཡོད། ཨ་ནི་སྦེ་ལེགས་ཤོམ་ཡོད། ཨ་ནི་སྦེ་ཨིན་ཟེར་རྨགཔ་གི་ཡོན་ཏན་སླབ་ད་ལུ་ཏེ་རྒྱལ་པོ་གདོང་དུམ་གྱི་ཆུང་མ་འདི་གིས་ཏེ་མོ་རའི་རྨགཔ་ལུ་བསྟོད་པ་རྐྱབ་ཅི་ཨིན་ཟེར་མས། ངེ་གི་རྨགཔ་འདི་གནམ་མེད་ས་མེད་སྟོབས་ཆེ་དྲགས་ཨིན་ཟེར། ལུས་ཀྱི་ཤ་གནམ་མེད་ས་མེད་འཇམ་ཏོང་ཏོ་ཨིན་ཟེར་ཨ་ནི་སྦེ་བསྟོད་པ་རྐྱབ་ད་ལུ་ཏེ་དེ་ལས་ཕོ་རྒནམ་འདི་ཚུ་གིས་མནའམ་འདི་ཚུ་གིས་ཁྱོད་ཀྱིས་དེ་སྦེ་མ་སླབ་ཟེར། ཁྱོད་ཀྱི་རྨགཔ་འདི་གནམ་མེད་ས་མེད་རྔམ་ཏོག་ཏོ་འདྲོག་སི་སི་ཤིང་གི་སྡོང་དུམ་མེ་ཚིག་སི་བཟུམ་སྦེ་ཨིན་ཟེར། ག་དེམ་ཅིག་གིས་ཁྱོད་ཉིན་མ་ལུ་མཐོང་པ་ཅིན་ཁྱོད་འདྲོག་འོང་ཟེར་ད་ཨ་ནི་སྦེ་སླབ་ཨིན་མས་ཟེར་མས། དེ་ལས་ཨ་ནི་སྦེ་ཞིནམ་ལས་ཏེ་རྒྱལ་པོ་གི་སྲས་གདོང་དུམ་གྱི་མནའམ་འདི་གིས་ཏེ་ཕོ་རྒནམ་འདི་ཚུ་གིས་མནའམ་འདི་ཚུ་གིས་ཨ་ནི་སྦེ་སླབ་ས་གོ་སྟེ་སྦེ་ཏེ་སེམས་ཁར་ལུ་བཞག་སྟེ་སྦེ་ཏེ་ཕྱི་རུ་ནུབ་མོ་ཨ་ནི་རྒྱལ་པོའི་གི་སྲས་གདོང་དུམ་འདི་གཉིད་ཐལཝ་ད་ལུ་མེ་ཏེ་བཏེག་སྟེ་སྦེ་བལྟཝ་ད་ལུ་ཏེ་དེ་ལས་ཨིན་པས་ཟེར་མས། དེ་ཁ་ལས་རྒྱལ་པོའི་སྲས་གདོང་དུམ་འདི་གཉིད་ཐལ་སོང་ཟེར་མས། མེ་བཏེག་བལྟ་བའི་སྒང་ལས་ཏེ་གནམ་མེད་ས་མེད་འདྲོག་སི་སི་རྔམ་ཏོག་ཏོ་ད་ཨ་ནི་སྦེ་ཨིན་པས་ཟེར་མས། དེ་མཐོངམ་ཅིག་ཏེ་དེ་ལས་ད་རྒྱལ་པོའི་གི་རྒྱལཔོ་གདོང་དུམ་གྱི་མནའམ་འདི་འདྲོག་སྟེ་སྦེ་ཏེ་ལོག་མོ་རའི་གཡུས་ཁ་ལུ་བྱོག་ཡར་སོང་། རྒྱལ་པོ་གདོང་དུམ་དྲོ་པ་ནམ་ལངས་སྦེ་ཁོ་རའི་གི་ཨམ་སྲུ་འདི་མནའམ་འདི་འཚོལ་བའི་སྒང་ལས་མིན་འདུག་ཟེར་མས། དེ་གིས་སྦེ་ཏེ་ཁོ་གནམ་མེད་ས་མེད་སེམས་ཕམ་སྟེ་སྦེ་གཞུ་དང་ཏེ་དེ་ལས་དུང་དཀར་འབག་སྦེ་ཏེ་ཁོ་རའི་གི་ཆུང་མ་འཚོལ་བར་འགྱོ་ཡི་ཟེར་མས། ཏེ་དེ་ནང་ལུ་ལྷོད་དེ་སྦེ་འབདཝ་ད་ལུ་ཏེ་བློན་པོ་ཅིག་ལུ་ཏེ་དེ་ལས་གཉེར་པ་ཉར་སྦེ་སྡོད་དེ་ཨིན་པས། ད་རྒྱལ་པོ་གདོང་དུམ་འདི། ཏེ་ཨ་ནི་སྦེ་སྡོདཔ་ད་ལུ་ཨ་ནི་རྒྱལཔོ་འདི་གི་བུམོ་འདི་གནམ་མེད་ས་མེད་འཇའ་རིསམོ་ཡོད་ཟེར་ག་ར་གིས་གོ་ནི་འདི་གིས་ཏེ་ཕར་རྒྱལ་ཁབ་སོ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 ་ལས་ཏེ་རྒྱལ་པོའི་གི་སྲས་དྲུག་གིས་ཏེ་དེ་ལས་ཨ་ནི་རྒྱལཔོ་ལི་ཤི་པ་ཚ་ཟེར་མི་ཨ་ནི་ཁོ་གི་བུམོ་འདི་མནའམ་སྦེ་དགོ་པས་ཟེར་ཏེ་རང་སོ་སོ་ཏེ་དམག་འཁྱིད་དེ་སྦེ་བུམོ་ཧོམ་པར་འོང་ཡི་ཟེར་མས། དེ་ལས་རྒྱལ་པོ་ལི་ཤི་པ་ཚ་ག་དེ་འབད་ན་མ་ཤེས་པར་ཐུགས་ཚ་གྱང་ལང་ཅི་དོ། ད་རྒྱལ་པོའི་གི་སྲས་དྲུག་ཨིན་པས། མནའམ་ལེན་པར་གཅིག་ལུ་བྱིན་པ་ཅིན་གཅིག་མི་དགའ། གཅིག་ལུ་བྱིན་པ་ཅིན་གཅིག་མི་དགའ་ཟེར། ཏེ་ད་ག་དེ་སྦེ་འབད་ན་ཏེ་གཅིག་ལུ་བྱིན་པ་ཅིན་གཅིག་སེམས་ཁར་ཕོག་སྟེ་སྦེ་འབད་ནི་ཨིན་པས། ཏེ་ད་གཅིག་ལུ་བྱིན་དགོ་ལས་ལྔ་འདི་ཏེ་སེམས་ཁ་ལུ་འཁོན་འཛིན་ཆགས་ཏེ་སྦེ་ཏེ་དགྲ་བྱང་ཆུབ་སྦེ་འགྱོ་ནི་ཨིན་པས། ག་དེ་སྦེ་དྲག་ག་ཟེརཝ་ད་ལུ་བློན་པོ་ཅིག་གིས་སླབ་ཨིན་པས། དེ་འབད་བ་ཅིན་རྒྱལཔོ་ཁྱོད་ར་གི་སྲསམོ་འདི་གི་གཟུགས་འདི་དུམ་བུ་དུམ་བུ་སྦེ་ཏེ་བཏོག་སྟེ་སྦེ་ཨ་ནི་རྒྱལཔོ་དྲུག་ཡོད་པ་ཅིན་གཟུགས་དུམ་བུ་དྲུག་སྦེ་བཏོག་སྟེ་སྦེ་ཨ་ནི་རྒྱལ་པོའི་སྲས་རེ་ལུ་དུམ་བུ་རེ་དུམ་བུ་རེ་བྱིན་པ་ཅིན་ཁོང་ཡིད་ཚིམ་སྟེ་སྦེ་འབད་འོང་ཟེར་སླབ་ཅི་ཟེར་མས། དེ་ལས་བློན་པོ་ཅིག་ལ་ལུ་ཅིག་གིས་སླབ་ཨིན་པས་ཟེར་མས། དེ་འོ་དེ་ ཏེ་དེ་ལས་དམག་འཐབ་སྟེ་སྦེ་དམག་འདི་ཚུ་ཕར་ཕམ་བཏང་ཚུགས་པ་ཅིན་བུམོ་འདི་མནའམ་སྦེ་བྱིན་གེ་ཟེར། ཏེ་དེ་ལས་དེ་མ་ཚད་རྒྱལ་ཁབ་འདི་ཕྱེད་ཀ་དེ་གི་སྲིད་ར་སྦེ་བྱིན་གེ་ཟེར། ཏེ་རྒྱལ་པོ་གིས་ཨ་ནི་སྦེ་གསུངས་པ་ཅིན་ཏེ་ལེགས་ཤོམ་འོང་ཟེར་ཨ་ནི་སླབ་ད་ལུ་རྒྱལ་པོ་གིས་ཨ་ནི་ཐབས་ཤེས་ལེགས་ཤོམ་མས་ཟེར་ཏེ་གསན་ཏེ་སྦེ་ཏེ་རྒྱལ་པོ་གིས་ཨ་ནི་ཁོང་ར་རྒྱལ་པོ་གི་སྲས་དྲུག་ལུ་ད་ཁྱེད་ཆ་ཁྱབ་ག་རྒྱལ་མི་འདི་ལུ་ཏེ་ང་གིས་ངེ་གི་བུམོ་འདི་མནའམ་སྦེ་བྱིན་ནི་ཟེར། ངེ་གི་བུམོ་མ་ཚད་རྒྱལ་ཁབ་ཕྱེད་ཀ་ཡང་ཏེ་ཁྱེད་ཀྱི་རྒྱལ་སྲིད་སྦེ་བྱིན་ནི་ཟེར་ཨ་ནི་སྦེ་གསུངམ་ད་ལུ་དེ་ལས་རྒྱལ་པོ་སྡོང་དུམ་གྱིས་གཞུ་དང་ཏེ་དེ་ལས་དུང་ཟེར་དུང་དཀར་བཟུམ་ཅིག་འབད་ཨ་ནི་ཏེ་འབག་སྟེ་སྦེ་གྲོང་ཁྱེར་གྱི་ཕྱི་རོལ་ལུ་ཏེ་ཕ་རོལ་གྱི་དགྲ་ཡོད་ས་གི་ཨ་ནི་རྒྱལཔོ་དྲུག་ཡོད་ས་གི་ས་ནང་ལུ་འགྱོ་སྟེ་སྦེ་ཨ་ནི་དུང་དཀར་འདི་ཕུ། དེ་ལས་གཞུ་འདི་ཡང་ཐེམ་ཙམ་ཅིག་གིས་ཏེ་སྐད་དང་འབྲུག་གི་སྒྲ་བཟུམ་སྦེ་ལྡིར་འོང་དགོཔ་ལས་ཏེ་ཕ་རོལ་གྱི་དམག་འདི་ཚུ་ག་ར་འདྲོག་སྟེ་སྦེ་ཏེ་ག་ར་དཔའ་ཡང་མ་འོང་ཟེར་མས། དེ་ལས་རྒྱལཔོ་སྡོང་དུམ་གྱིས་ཏེ་ཨ་ནི་དམག་གི་ནང་སོང་སྟེ་སྦེ་རྒྱལ་པོ་དྲུག་གི་མགུ་ཏོ་བཏོག་སྟེ་སྦེ་ཏེ་དེ་ལས་ཨ་ནི་དེ་ལས་དམག་འདི་ཚུ་ག་ར་ཁོ་རའི་གི་འཁོར་སྦེ་བསྡུ་སྦེ་ཏེ་རྒྱལ་པོ་ལེ་ཤ་པ་ཙ་ལུ་ཏེ་དེ་ལས་ཕུལ་ཡི་ཟེར་མས། རྒྱལ་པོ་དྲུག་གི་མགུ་ཏོ་འདི། ད་ཨ་ནི་ཕུལཝ་ད་ལུ་ཏེ་དེ་ལས་རྒྱལཔོ་ལེ་ཤ་པ་ཙ་གིས་ཏེ་བུམོ་འདི་ཨ་ནི་རྒྱལཔོ་སྡོང་དུམ་ལུ་ལོག་མནའམ་སྦེ་བྱིན་ནི་སྦེ་ཏེ་ཁ་བཟེད་སྦེ་བུམོ་འདི་མནའམ་སྦེ་བྱིན། དེ་ལས་ཨ་ནི་རྒྱལཔོ་སྡོང་དུམ་འདི་རྒྱལཔོ་སྦོམ་གྱི་གྲལ་བཙུགས། དེ་ལས་རྒྱལ་པོ་དྲུག་གིས་ཏེ་རྒྱལ་སྲིད་གཅིག་ཁར་བསྡུས་ཏེ་སྦེ་དམག་གི་ཚོགས་དང་བཅས་ཏེ་སྦེ་ཏེ་ཆུང་མ་འདི་དང་གཅིག་ཁར་ཏེ་འགྲོགས་ཏེ་སྦེ་ཏེ་རྒྱལཔོ་སྡོང་དུམ་ཁོ་རའི་གི་ཡབ་ཀྱི་གཡུས་ཁ་ལུ་སོང་ཡི་ཟེར་མས། དེ་ལས་ད་རྒྱལ་པོ་སྡོང་དུམ་གྱི་ཡབ་རྒྱལ་པོའི་ཐུགས་མཉེས་ཏེ་སྦེ་ཏེ་ཨ་ནི་རྒྱལ་པོ་སྡོང་དུམ་དང་རྒྱལཔོ་སྡོང་དུམ་གྱི་མནའམ་བཙུནམོ་ལུ་ཁོ་རའི་གི་རྒྱལ་ཁབ་ཀྱི་རྒྱལ་སྲིད་ཕྱེད་ཀ་ཡང་གནང་ཡི་ཟེར་མས། ཨིན་རུང་ཏེ་རྒྱལཔོ་སྡོང་དུམ་གྱིས་ཏེ་འདི་ལེན་མ་བཏུབ་ཟེར་མས། ཨ་ནི་རྒྱལ་སྲིད་ཕྱེད་ཀ་གནང་མི་འདི་ལོག་ཡབ་ལུ་སྤྲོད་སྦེ་ཏེ་རྒྱལཔོ་སྡོང་དུམ་འདི་ཁོ་ར་གི་ཨམ་སྲུ་དང་མཉམ་ཏེ་དེ་ལས་སྡོད་དེ་སྦེ་ཏེ་ཁོ་རའི་གི་ཨམ་སྲུ་འདི་ལུ་ཏེ་ཁྱོད་ག་ཅི་སྦེ་ཕྱི་རུ་ནུབ་མོ་དེ་སྦེ་བྱོག་འགྱོ་འགྱོཝ་སྨོ་ཟེར་དྲིཝ་ད་ལུ་ཏེ་ཁོ་རའི་གི་མནའམ་འདི་གིས་སླབ་ཨིན་མས་ཟེར་མས། ཁྱོད་གནམ་མེད་ས་མེད་འདྲོག་སི་སི་སྦེ་འདྲེ་འདྲེ་མནོ་སྟེ་སྦེ་ང་འདྲོག་འགྱོ་འགྱོཝ་ཨིན་ཟེར། དེ་ལས་རྒྱལ་པོ་གིས་ཁོ་མེ་ལོང་ནང་ལུ་ཁོ་རའི་གི་གདོང་བལྟཝ་ད་ལུ་ཏེ་དེ་ལས་ཨིན་པས་ཟེར་མས། ཁོ་རའི་གདོང་འདི་ཏེ་ལྟ་ར་མ་ཚུགས་པས། ཏེ་གནམ་མེད་ས་མེད་རྔམ་ཏོག་ཏོ་སྦེ་འདི་གིས་རྒྱལཔོ་སྡོང་དུམ་ཁོ་རའི་ཁོ་རའི་གི་གདོང་ལུ་ད་ཞེ་ལོག་སྟེ་སྦེ་སེམས་སྐྱོ་སྟེ་སྦེ་ཏེ་ནགས་ཚལ་ཅིག་ནང་འགྱོ་སྦེ་ད་འདི་ནང་ཤི་སོཔ་དྲག་པས་མནོ་སྡོདཔ་ད་ལུ། དེ་ལས་ལྷ་དབང་པོ་བརྒྱ་བྱིན་གྱིས་ཐག་རིང་ས་ལས་གཟིགསཔ་ད་ལུ་ཨ་ནི་རྒྱལཔོ་སྡོང་དུམ་འདི་ཏེ་ཁོ་ར་ད་རང་སྲོག་འདྲཝ་ཅིག་ནི་སྦེ་སྡོདཔ་མཁྱེན་ཏེ་སྦེ་ཏེ་ལྷ་དབང་པོ་བརྒྱ་བྱིན་གྱི་སྦོ་ལོགས་ཁར་འོང་སྦེ་ཁྱོད་ག་ཅི་སྦེ་ཤི་ནི་སྦེ་འོང་ཟེར་རྒྱལཔོ་སྡོང་དུམ་ལུ་དྲིཝ་ད་ལུ་ཏེ་རྒྱལཔོ་སྡོང་དུམ་གྱིས་ཏེ་ང་ང་རའི་གི་གདོང་འདི་བཟོ་ལྟ་འདི་གནམ་མེད་ས་མེད་ངན་དྲགས་འབད་ནི་འདི་གིས་དེ་གིས་སྦེ་ཏེ་ང་ཞེན་པ་ལོག་སྟེ་སྦེ་ད་དེ་བ་ཏེ་ཤི་སོཔ་དྲག་པས་མནོ་སྟེ་འབདཝ་ཨིན་ཟེར་ཞུཝ་ད་ཏེ་ལྷ་དབང་པོ་བརྒྱ་བྱིན་གྱིས་ཁྱོད་ཀྱིས་དེ་སྦེ་མ་འབད་ཟེར་ཨ་ནི་ཏེ་སྤྲོ་བ་སྐྱེད་བཅུག་སྟེ་སྦེ་ཏེ་རིན་པོ་ཆེ་གི་ནོརབུ་ཅིག་རྒྱལཔོ་སྡོང་དུམ་ལུ་བྱིན་སྦེ་ཁྱོད་ཨ་རྟག་ར་ཨ་ནི་ནོརབུ་འདི་སྤྱི་བོ་ལུ་བཏགས་སྡོད་སྨ་རེ་ཟེར། ཨ་ནི་བཏགས་སྡོད་པ་ཅིན་ཁྱོད་ང་བཟུམ་སྦེ་ར་ཏེ་གནམ་མེད་ས་མེད་བཟང་ཏོག་ཏོ་མཛེས་ཏོག་ཏོ་སྦེ་ཨ་ནི་སྦེ་འགྱོ་འོང་ཟེར། ད་ཨ་ནི་སྦེ་གསུངས་སྦེ་དེ་འབད་ཞིནམ་ལས་རྒྱལཔོ་སྡོང་དུམ་གྱིས་ནོར་བུ་འདི་ཡང་སྤྱི་བོ་ལུ་བཏགསཔ་ཅིག་ཁོ་རའི་གི་སྤྱི་བོ་ལུ་བཏགསཔ་ཅིག་ཏེ་རྒྱལཔོ་སྡོང་དུམ་གྱི་ལུས་འདི་ཧེ་མ་ལྷགཔ་ཧེ་མ་ལོག་ལྟ་གསུམ་ལྟ་གི་མཛེས་སྦེ་ཏེ་ཡར་སོ་ཡི། ད་ཨ་ནི་སྦེ་ད་གནམ་མེད་ས་མེད་མཛེས་ཏོག་ཏོ་འགྱོ་སྦེ་འབད་ཞིནམ་ལས་དེ་ལས་རྒྱལཔོ་སྡོང་དུམ་གྱིས་ལོག་ཕོ་བྲང་ནང་ལུ་འོང་སྟེ་སྦེ་གཞུ་དང་ཏེ་དེ་ལས་དུང་ལེན་ཏེ་སྦེ་ཏེ་རྩེདམོ་རྩེ་བར་འགྱོཝ་ད་ལུ་ཏེ་ཆུང་མ་གིས་ངོ་ཤེས་ཏེ་སྦེ་ཏེ་དེ་སྦེ་སླབ་ཅི། ག་ཅི་ལོ་ཆུང་མ་གིས་ངོ་མ་ཤེས་པར་སྦེ་རྒྱལཔོ་སྡོང་དུམ་མ་ཤེས་པར་སྦེ་དེ་སྦེ་སླབ་ཅི་ཟེར་མས། ཁྱོད་ང་ལུ་མ་རེ་ཟེར། ཁྱོད་ག་སྨོ་ཟེར། ངེ་གི་དམག་དཔུང་པ་ཅིན་ད་མ་ལཱ་ཁག་བཏང་འོང་ཟེར། ཨ་ནི་སྦེ་སླབ་ད་ལུ་ཏེ་དེ་ལས་རྒྱལཔོ་སྡོང་དུམ་གྱིས་ཁོ་རའི་ཨམ་སྲུ་ལུ་ང་ཁྱོད་ཀྱི་དམག་དཔོན་ཨིན་ཟེར། ཨ་ནི་སྦེ་སླབ་ད་ཏེ་རྒྱལཔོ་སྡོང་དུམ་གྱི་ཆུང་མ་འདི་དེ་ལུ་བདེན་འཛིན་མ་རེ་ཟེར་མས། ཡིད་མ་ཆེས་ཟེར་མས། ཡིད་མ་ཆེས་པར་ཏེ་དེ་ལས་དོ་རུང་དེ་སྦེ་སླབ་ནུག། ངེ་གི་དམག་འདི་གནམ་མེད་ས་མེད་རྔམ་ཏོག་ཏོ་འདྲོག་སི་སི་ཨིན་ཟེར། ཁྱོད་གནམ་མེད་ས་མེད་འཇའ་རིསམོ་ཨིན་པས་ཟེར། ཏེ་ཁྱོད་ག་དེ་སྦེ་ངེ་གི་དམག་དཔོན་སྨོ་ཟེར་དྲིཝ་ད་ལུ། དེ་ལས་རྒྱལཔོ་སྡོང་དུམ་གྱིས་ཏེ་ཡར་ཁོ་རའི་གི་མགུ་ཏོ་ཁ་ལུ་ཡོད་པའི་གི་ནོརབུ་འདི་ཕར་ཏེ་འཐུ་ཅིག་ཨ་རྟག་ཁ་ལུ་སྦེ་རྔམ་ཏོག་ཏོ་སྦེ་ཡར་སོ་ཡི་ཟེར། ཏེ་ཁྱོད་དེ་སྦེ་ག་དེ་སྦེ་འགྱོ་འགྱོཝ་སྨོ་ཟེརཝ་ད། ཏེ་རྒྱལ་པོ་གིས་ཁོ་ཨ་ནི་སྦེ་ཏེ་ལྷ་དབང་པོ་བརྒྱ་བྱིན་གྱིས་ནོརབུ་བྱིན་ཏེ་སྦེ་ཁོ་འཇའ་རིསམོ་འགྱོ་འགྱོ་ལུགས་ད་ག་ར་སླབ་སྟེ་སྦེ་ཏེ་ཨ་ནི་ཕར་ད་རྒྱལཔོ་སྡོང་དུམ་དང་རྒྱལཔོ་སྡོང་དུམ་གྱི་བཙུནམོ་ཨ་ནི་གཉིས་ཏེ་གནམ་མེད་ས་མེད་འཆམ་ཏོག་ཏོ་སྦེ་ཏེ་སྡོད་ཅི་ཟེར་མས། ཨ་ནི་ཕར་ད་ལུ་རྒྱལ་པོ་གི་མཚན་སྡོང་དུམ་ཟེར་མི་འདི་སོར་ཏེ་སྦེ་རྒྱལ་པོ་སུ་ལ་ཤན་ཟེར་ཏེ་ཨ་ནི་སྦེ་བཏགས་ཅི་ཟེར་མས། དེ་ལས་རྒྱལཔོ་ ད་ཧེ་མ་གདོང་དུམ་ཏེ་དམག་རྒྱལ་པོ་སུ་ལ་ཤ་ཨིན་མས། ཏེ་དེ་ལུ་ཁོ་གིས་དེ་སྦེ་ཐུགས་བཞེད་གནང་ཡི་ཟེར་མས། ད་དམག་དང་བཅས་ཏེ་སྦེ་འདི་ཚུ་གིས་ཏེ་ཕོ་བྲང་ཅིག་རྐྱབ་དགོ་པས་མནོ་སྟེ་སྦེ་ཏེ་ད་ས་གཞི་ཡངས་ཏོག་ཏོ་དགའ་ཏོག་ཏོ་ཅིག་ཏེ་ག་ཏེ་ལུ་ཡོད་ག་མནོ་སྟེ་སྦེ་ཏེ་འཚོལཝ་ད་ལུ་ཏེ་དེ་ལས་ད་ཨ་ནི་ས་གཞི་ཡངས་ཏོག་ཏོ་འདི་ནང་ལུ་དེ་ལས་ཁོ་རའི་གི་དམག་དང་འབངས་མི་སེར་འདི་ཚུ་ལུ་ཨ་ནཱ་ལུ་ཕོ་བྲང་རྐྱབ་ཟེར་བཀའ་གནང་ནུག། དེ་ལས་དེའི་སྐབས་ལུ་ཀླུའི་རྒྱལ་པོ་བཞི་མི་ལུ་སྤྲུལ་ཏེ་སྦེ་འོང་སྟེ་སྦེ་ཏེ་ཕོ་བྲང་རྐྱབ་པ་ཅིན་ག་ཅི་གིས་རྐྱབ་ནི་ཟེར་རྒྱལ་པོ་སུ་ལ་ཤ་ལུ་དྲིས་ཡི་ཟེར་མས། ཏེ་རྒྱལ་པོ་སུ་ལ་ཤ་གིས་ས་ལས་རྐྱབ་ནི་ཟེར་སླབ་ད་ལུ་ད་ཨ་ནི་ཀླུའི་རྒྱལ་པོ་བཞི་ཆ་ཏེ་རིན་པོ་ཆེ་ལས་སྦེ་ག་ཅི་སྦེ་མ་རྐྱབ་སྨོ་ཟེར་དྲིས་ཡི་ཟེར་མས། ད་ཨ་ནི་འབདཝ་ད་རྒྱལ་པོ་སུ་ལ་ཤ་གིས་ད་རིན་པོ་ཆེ་ལས་རྐྱབ་དགོཔ་འདྲཝ་འབད་བ་ཅིན་རིན་པོ་ཆེ་ལེ་ཤ་དགོ་པས་ཟེར། དེ་ཚུན་ཚོད་ཀྱི་རིན་པོ་ཆེ་ག་ལས་ཐོབ་ནི་ཟེར། ད་ཏེ་ཀླུའི་རྒྱལ་པོ་འདི་ཚུ་ང་བཅས་ཀྱིས་ཕུལ་གེ་ཟེར་སླབ་སྟེ་སྦེ་ད་ཨ་ནི་རྒྱལ་པོ་འདི་གིས་ཕོ་བྲང་རྐྱབ་ས་གི་ཕྱོགས་བཞི་ལུ་ཆུ་ཡི་གི་རྫིང་རེ་རེ་སྤྲུལ་ཏེ་སྦེ་ཏེ་དེ་ལས་ད་ཨ་ནི་ཀླུའི་རྒྱལ་པོ་འདི་ཚུ་གིས་རྒྱལ་པོ་ལུ་དེ་སྦེ་སླབ་ཅི་ཟེར་མས། ཆ་ད་ཤར་ཕྱོགས་ཀྱི་ཆུ་ཨ་ནི་ཆུ་ཡི་རྫིང་འདི་ནང་ལས་ཏེ་དེ་ལས་ས་བརྐོ་བ་ཅིན་བཻ་ཌཱུརྱ་ཐོན་འོང་། ལྷོ་ཕྱོགས་ཀྱི་ཆུའི་རྫིང་འདི་ནང་ལས་ས་བརྐོ་བ་ཅིན་གསེར་སྦེ་ཐོན་འོང་། ནུབ་ཕྱོགས་ཀྱི་ཆུའི་རྫིང་འདི་ནང་ལས་ས་བརྐོ་བ་ཅིན་ག་ར་དངུལ་སྦེ་ཐོན་འོང་། བྱང་ཕྱོགས་ཀྱི་ཆུའི་རྫིང་འདི་ནང་ལས་ས་བརྐོ་བ་ཅིན་ག་ར་ཤེལ་སྦེ་ཐོན་འོང་ཟེར་སླབ་ཅི་ཟེར། དེ་ལས་རྒྱལ་པོ་སུ་ལ་ཤ་གིས་ཨ་ནི་ཁོང་གིས་སླབ་དོ་བཟུམ་སྦེ་ཀླུའི་རྒྱལ་པོ་འདི་ཚུ་གིས་སླབ་དོ་བཟུམ་སྦེ་བརྐོ་བའི་སྒོ་ལས་ཨིན་པས་ཟེར་མས། གཅིག་ནང་ལས་གསེར་གཅིག་ནང་ལས་དངུལ་གཅིག་ནང་ལས་ཤེལ་ད་ཨ་ནི་སྦེ་ཐོནམ་མས་ཟེར་མས། དེ་ལས་འདི་རིན་པོ་ཆེ་ལས་སྦེ་ཕོ་བྲང་འདི་བཞེངས། དེ་ལས་ཕོ་བྲང་གི་ར་བ་ཁོར་ཡུག་ཁོར་ཡུག་ནང་ལུ་ཏེ་དཔག་ཚད་400་འབད་མི་ཅིག་དེའི་ནང་ཁོངས་ནང་ལུ་ཏེ་ཕོ་བྲང་དཔག་ཚད་40་འབད་མི་ཅིག་བཟོ་སྟེ་སྦེ་ཏེ་ལམ་གྱི་ལམ་བདའ་ཁྱིམ་རྩིག་དེ་ལས་སྐྱེད་མོས་ཚལ་ཁྲུས་ཁང་དེ་ཚུ་ག་ར་རིན་པོ་ཆེ་སྣ་བཞི་ལས་བཟོ་ཡི་ཟེར་མས། དེ་ལས་ཨ་ནི་རྒྱལ་པོ་སུ་ལ་ཤ་གི་ཕོ་བྲང་དེ་ལྷ་ཡི་ཕོ་བྲང་བཟུམ་སྦེ་ཏེ་གྲུབ་སོ་ནུག། ཏེ་གྲུབ་སྦེ་འབད་ཚར་ཞིནམ་ཨ་ནི་ཕོ་བྲང་ནང་ལུ་རིན་པོ་ཆེ་སྣ་བདུན་འདི་ཚུ་ཡང་ཏེ་ཡོད་ཡི་ཟེར་མས། དེ་ལས་རྒྱལཔོ་སུ་ལ་ཤ་གླིང་བཞི་ལུ་འོང་སྟེ་སྦེ་ཏེ་དེ་ནང་ལུ་གནམ་མེད་ས་མེད་རྒྱལ་སྲིད་འདི་ཚུ་མ་ཐུབ་ཐུབ་བཅོམ་སྟེ་སྦེ་ཏེ་བཞུགས་ཅི་ཟེར་མས། ཏེ་སངས་རྒྱས་ཀྱིས་ཨ་ནི་གི་ལོ་རྒྱུས་གསུངས་གནང་སྦེ་འབད་ཞིནམ་ལས་དེ་ལས་སངས་རྒྱས་ཀྱིས་རྒྱལ་པོ་གཟུགས་ཅན་སྙིང་པོ་ལུ་གསུངས་མས། ད་ཨ་ནི་གི་སྐབས་འདི་ནང་གི་རྒྱལ་པོ་མ་ཧཱ་ཤ་ཀུ་ལ་ཟེར་མི་གི་ཨ་ནི་ཡབ་རྒྱལཔོ་འདི་ངེ་གི་ཡབ་ཟས་གཙང་ཨིན་ཟེར། དེའི་དུས་ཀྱི་རྒྱལ་པོ་ཨ་ནི་ད་ཏེ་མ་སུ་ལ་ཤ་ཟེར་སྦེ་ཧེ་མ་སྡོང་དུམ་ཟེར་འབད་མི་འདི་ཏེ་དེ་ལས་སངས་རྒྱས་བཅོམ་ལྡན་འདས་ཁོ་ར་ཨིན་ཟེར། ཏེ་ཡབ་རྒྱལ་པོའི་གི་བཙུནམོ་འདི་ཨ་ནི་བཙུན་མོ་ཆེན་མོ་འདི་ངེ་གི་ཡུམ་སྒྱུ་མ་ལྷ་མཛེས་ཨིན་ཟེར། ངེ་གི་མནའམ་འདི་ཏེ་སྐྱེ་དགུའི་བདག་མོ་ཨིན་ཟེར། ཆུང་མ་འདི་གི་ཨ་པ་འདི་འོད་སྲུང་ཨིན་ཟེར། ཨ་ནི་སྐབས་ལུ་ཏེ་རྒྱལ་པོ་དྲུག་གིས་དམག་དྲངས་ཏེ་སྦེ་ཏེ་ངེ་གི་མནའམ་འདི་ཁོང་དགོ་ནི་སྦེ་ཏེ་འབད་ཡི། ཨ་ནི་འབད་མི་འདི་སྟོན་པ་སྡེ་དྲུག་ཨིན་ཟེར། དེའི་སྐབས་ལུ་ཏེ་དེ་ལས་ང་དང་ཁོང་གཟུགས་ཀྱི་སྐོར་ལས་ཏེ་ག་ལས་ཀྱི་སྐོར་ལས་མ་འཆམ་པར་རྩོདཔ་ད་ལུ་ཏེ་ང་གིས་ཁོང་ག་ར་བསད་དེ་སྦེ་ཏེ་དམག་གི་ཚོགས་ཡང་ངེ་གི་འཁོར་བསྡུས་ཏེ་སྦེ་ཏེ་འབད་ཡི་ཟེར། ཏེ་དེ་འབད་ནི་འདི་གིས་ཏེ་ད་རུང་ད་ལྟོ་གི་ནང་ལུ་ཏེ་ང་མཚན་གྱི་སྙན་གྲགས་གཏམ་སྙན་གྲགས་འདི་ཚུ་ཏེ་ཁྱབ་འབདཝ་ད་ལུ་ང་ལུ་ཕྲག་དོག་སྟེ་སྦེ་ཏེ་ང་དང་ཏེ་ཁོང་འགྲན་བསྡུར་འབད་ནི་སྦེ་འབདཝ་ཨིན་པས། འབད་དེ་འབད་ས་ཅིག་རུང་ཁོང་ལུ་རྫུ་འཕྲུལ་སྟོན་མ་ཚུགས་པར་རྫུ་འཕྲུལ་མེད་པར་ཏེ་ཁོང་ར་གི་རེ་བ་བསྐྱེད་དོ་བཟུམ་སྦེ་གྲུབ་མ་ཚུགས་པར་ཏེ་ཁོང་ཆུ་ནང་ལྕེབས་ཏེ་སྦེ་ཤི་མི་འདི་དེ་ཨིན་པས་ཟེར། ཏེ་དེ་གིས་སྦེ་ཁོང་སྟོན་པ་སྡེ་དྲུག་གི་འཁོར་ཁྲི་90་ཏེ་ད་རེས་ལས་ངེ་གི་འཁོར་ངེ་གི་ཉེ་སྡེ་སྦེ་འབད་ཨིན་ཟེར། ངེ་གི་ཉེ་སྡེ་སྦེ་ཨིན་ཟེར། ད་ཨ་ནི་སྦེ་གསུངས་ཡི་ཟེར་མས། ད་རུང་རྒྱལ་པོ་གཟུགས་ཅན་སྙིང་པོ་གིས་སངས་རྒྱས་བཅོམ་ལྡན་འདས་ལུ་དེ་སྦེ་ཞུ་ནུག། ད་ཨ་ནི་རྒྱལ་པོ་སྡོང་དུམ་འདི་སྔོན་མ་བསོད་ནམས་ག་བཟུམ་ཅིག་བསགསཔ་ལས་བརྟེན་ཏེ་སྦེ་གནམ་མེད་ས་མེད་རྒྱལཔོ་སྟོབས་ཆེ་དྲགས་མཐུ་ཆེ་དྲགས་སྦེ་སྐྱེ་མི་འདི་རྒྱུ་ག་ཅི་ཨིན་ན་ཟེར། དེ་ལས་ཏེ་གནམ་མེད་ས་མེད་རྔམ་ཏོག་ཏོ་འདྲོག་སི་སི་སྦེ་སྐྱེ་མི་འདི་རྒྱུ་རྐྱེན་ག་ཅི་ཨིན་ན་ཟེར་ཞུཝ་ད་ལུ་ཏེ་སངས་རྒྱས་ཀྱིས་དེ་སྦེ་གསུངས་ཡི་ཟེར་མས། ཨ་ནི་རྒྱལཔོ་སྡོང་དུམ་གནམ་མེད་ས་མེད་མཐུ་ཆེ་དྲགས་སྦེ་སྐྱེ་མི་གི་རྒྱུ་དང་རྐྱེན་ཡོད་ཟེར། དེ་ལས་གནམ་མེད་ས་མེད་བཟོ་ལྟ་རྔམ་ཏོག་ཏོ་སྦེ་སྐྱེ་མི་རྒྱུ་དང་རྐྱེན་ཡོད། ང་གིས་བསྟན་གེ་ཟེར། ཏེ་ཞལ་གྱིས་བཞེས་ཅི་ཟེར་མས། དེ་ལས་སངས་རྒྱས་བཅོམ་ལྡན་འདས་ཀྱིས་ཏེ་གསུངས་ནུག། སྔོན་མ་སྔོན་མ་ཏེ་ད་བསྐལ་པ་གྱངས་ཁ་གིས་མ་ཆོདཔ་གི་ཧེ་མ་ལུ་ཏེ་འཛམ་བུའི་གླིང་འདི་ནང་ལུ་ཡུལ་ཝཱ་ར་ཎ་སི་ཟེར་མི་འདི་ནང་ལུ་ཏེ་དྲང་སྲོང་རི་ཟེར་མི་གི་རང་སངས་རྒྱས་ཅིག་བཞུགས་ཅི་ཟེར། ད་ཨ་ནི་རང་སངས་རྒྱས་འདི་ལུ་རླུང་གི་ན་ཚ་ཅིག་ཡོདཔ་ཨིན་ཟེར། རླུང་གི་ན་ཚ་ཡོདཔ་ལས་བརྟེན་ཏེ་སྦེ་རླུང་གི་ན་ཚ་གི་སྨན་སྦེ་ཏེ་མར་ཁུ་འཐུང་དགོ་དོ་མས། ཏེ་དེ་འབད་ནི་འདི་གིས་ཨ་ནི་རང་སངས་རྒྱས་འདི་སྦྲུམ་མ་ཏེ་མར་ཁུ་བཙག་ས་གི་ཁྱིམ་ཅིག་ནང་ལུ་ཏེ་མར་ཁུ་བསོད་སྙོམས་བཞེས་པར་བྱོནམ་ད་ལུ་ཏེ་ཨ་ནི་མར་ཁུ་བཙག་མི་གི་མི་འདི་གནམ་མེད་ས་མེད་འཚུབ་ཟ་སྟེ་སྦེ་རང་སངས་རྒྱས་འདི་ལུ་ཁྱོད་ཀྱི་མགུ་འདི་ཏེ་ཤིང་གི་གདུང་དང་འདྲ་ཡི། ཁྱོད་ཀྱི་རྐངམ་དང་ལགཔ་འདི་ཤིང་གི་ཚལ་པ་ཟེར་ཤིང་ཨ་ཏེ་ཏོག་ཏོ་བཞག་བཞགཔ་ཨ་ནི་བཟུམ་འདི་དང་འདྲ་ཡི་ཟེར། ཏེ་ཁྱོད་ཆ་ར་གིས་ལཱ་འབད་མི་བཏུབ་བོ་ཟེར། ཏེ་ཉིནམ་གཅིག་ཁྱོད་ག་ནི་ཡང་མེད་པར་ཏེ་དེ་སྦེ་ཚུར་ལྷོང་སྟེ་སྦེ་ཏེ་ཁྱོད་ཀྱི་འཚོ་བ་དང་ཨ་ནི་སྦེ་རོགས་ལུ་ལྷོངམ་ལྷོང་ས་འཚོལ་འཚོལ་ས་ཏེ་སྡོད་ནི་ཨིན་ན་ཟེར་ཨ་ནི་སྦེ་ཚིག་ངན་པ་སླབ། དེ་ལས་ཚོགས་བདའ་བཏང་སྦེ་འབད་དེ་སྦེ་ཏེ་མ་ལུ་མ་པ་ཨ་ནི་ཏེ་མར་ཁུ་བཙིར་མི་གི་མི་འདི་གིས་ཕུལ་ནི་འདི་ཏེ་རང་སངས་རྒྱས་འདི་ལུ་མར་ཁུ་གི་ཚིགས་མ་ཅིག་ཕུལ་ཡི་ཟེར་མས། མར་ཁུ་ལེགས་ཤོམ་མ་ཕུལ། མར་ཁུ་གི་ར་རོ་ཚིགས་མ་ཅིག་ཕུལ་ཡི་ཟེར་མས། དེ་ལས་རང་སངས་རྒྱས་འདི་མར་ཁུ་གི་ཚིགས་མ་ཐོབ་སྦེ་ཏེ་ཁྱིམ་འདི་ནང་ལས་མར་སྒོ་ཁ་ལུ་ཐོན་ཏེ་སྦེ་བྱོན་ནི་འབདཝ་ད་ལུ་ད་ཨ་ནི་སྒོ་ཁ་ལུ་ཨ་ནི་ཕོ་རྒས་མར་ཁུ་བཙག་མི་འདི་གིས་ཨམ་སྲུ་དང་ཕྱད་དེ་སྦེ་ཏེ་ཨ་ནི་ཨམ་སྲུ་འདི་གིས་རང་སངས་རྒྱས་འདི་ལུ་དད་པ་དང་མོས་གུས་ཀྱི་སེམས་བསྐྱེད་དེ་སྦེ་ཏེ་སྐྱེས་བུ་ཆེན་པོ་ཁྱོད་ག་ཏེ་བྱོན་ནི་ཨིན་ན། ཏེ་མར་གྱི་ཚིགས་མ་འདི་ག་ཅི་འཛིན་ནི་ཨིན་ན་ཟེར་དྲིཝ་ད་ལུ་ཏེ་རང་སངས་རྒྱས་འདི་གིས་ཏེ་ང་ཨ་ནི་མར་གྱི་ཁུ་བ་མར་ཁུ་འཚོལ་བར་འོངམ་ཨིན། ང་ལུ་རླུང་གི་ན་ཚ་ཡོདཔ་ཨིན། འདི་གི་སྨན་སྦེ་ང་ལུ་མར་ཁུ་དགོཔ་ཨིན་ཟེར། ད་ཨ་ནི་སྦེ་ག་ར་ཏེ་ལོ་རྒྱུས་ག་ར་ཧིང་སངས་ས་སྦེ་སླབ་འབདཝ་ད་ལུ་ཏེ་དེ་ལས་ཨ་ནི་མར་ཁུ་བཙག་མི་གི་ཨམ་སྲུ་འདི་གིས་ཏེ་རང་སངས་རྒྱས་འདི་ལུ་མོ་རའི་གི་ཁྱིམ་ནང་ལུ་གདན་འདྲེན་ཏེ་སྦེ་ཏེ་ལྷུང་བཟེད་ཚུར་ལེན་སྦེ་ཏེ་མར་ཁུ་ཨ་ནི་ལྷུང་བཟེད་བཀང་སྟེ་སྦེ་ཏེ་ཕུལ་ཕུལཝ་ཨིན་ཟེར་མས། ཏེ་ཕུལ་སྦེ་ཏེ་དེ་ལས་མོ་རའི་རྨགཔ་འདི་ལུ་ཨ་ནི་ཨམ་སྲུ་འདི་གིས་ད་དེ་སྦེ་སླབ་ནུག། ད་ཁྱོད་ཀྱིས་རང་སངས་རྒྱས་སྐྱེས་བུ་ཆེན་པོ་འདི་ལུ་ཏེ་མར་གྱི་ཚིགས་མ་ཏེ་ཕུལ་མི་འདི་ཏེ་གནམ་མེད་ས་མེད་མ་བཏུབ་ཅིག་འབད་འདུག་ཟེར། དེ་མ་ཚད་ཁྱོད་ཀྱིས་རང་སངས་རྒྱས་འདི་ལུ་ཏེ་ཤིང་གི་སྡོང་དུམ་དང་འདྲ་ཡི་ཟེར་ཨ་ནི་བཟུམ་མའི་གི་ཁ་ཡི་གི་ཉེས་པ་ལེ་ཤ་འབད་ད་འདུག། ཏེ་ཁྱོད་ར་སེམས་ཁ་ལས་འགྱོད་པ་སྐྱེས་ཏེ་སྦེ་བཤགས་པ་འབད་ཟེར། ཏེ་ཨ་ནི་སྦེ་སླབ་ད་ལུ་ཏེ་དེ་ལས་མར་ཁུ་བཙིར་མི་འདི་གིས་ཁོ་རའི་ཨམ་སྲུ་གིས་སླབ་མི་གི་ཁ་ཉན་ཏེ་སྦེ་ཏེ་སེམས་ཁ་ལུ་འགྱོད་པ་སྐྱེས་ཏེ་སྦེ་ད་རང་སངས་རྒྱས་འདི་ལུ་ཚིག་ངན་པ་ཞུ་འབད་མི་ལུ་ཏེ་འགྱོད་པ་སྐྱེས་ཏེ་སྦེ་ཏེ་དེ་ལས་བཤགས་པ་ཕུལ་སྦེ་འབད་ཚརཝ་ད་ཨ་ནི་རྨགཔ་འདི་དང་ཨམ་སྲུ་གཉིསཔོ་འདི་ཏེ་སེམས་མཐུན་པའི་སྒོ་ལས་ཏེ་རང་སངས་རྒྱས་འདི་ལུ་ཏེ་དེ་སྦེ་ཞུ་ཡི་ཟེར་མས། ཏེ་ཤུལ་ལས་ཏེ་ད་མར་ཁུ་བཞེས་དགོཔ་འདྲཝ་འབད་བ་ཅིན་ཏེ་ནཱ་ང་བཅས་འབད་ས་ཉིནམ་ད་ར་ནཱ་ང་བཅས་འབད་ས་བྱོན་གནང་ཟེར། ཏེ་ང་བཅས་ཀྱིས་ཏེ་མར་ཁུ་ཕུལ་གེ་ཟེར་ཨ་ནི་སྦེ་སླབ་སྦེ་ཏེ་དེ་ལས་རང་སངས་རྒྱས་འདི་མར་ཁུ་བཞེས་དགོཔ་ད་ར་ཨ་རྟག་ར་ཨ་ནི་ཏེ་ཁོང་ཁྱོ་ཤུག་གཉིས་ཀྱི་ཁྱིམ་ནང་ལུ་རྨགཔ་འདི་དང་ཨམ་སྲུ་འདི་གི་ཁྱིམ་ནང་ལུ་ཏེ་བྱོན་ཏེ་སྦེ་བཞེས་དོ་མས། ད་རང་སངས་རྒྱས་འདི་གིས་ཚར་གཅིག་འབདཝ་ཅིག་ཁར་ལུ་ད་ཁོང་ལས་དུས་རྒྱུན་དུ་ཏེ་མར་ཁུ་བཞེས་ཨ་ནི་སྦེ་འབད་ནི་འདི་གིས་ཏེ་དེ་གི་བཀའ་དྲིན་རྗེས་སུ་དྲན་ནི་བཟུམ་ཅིག་སྦེ་ད་ཨ་ནཱ་རྨགཔ་འདི་དང་ཨམ་སྲུ་གི་གདོང་ཁ་ལུ་རང་སངས་རྒྱས་འདི་གིས་ཏེ་ནམ་མཁའ་ལས་ཕར་འཕུར། ནམ་མཁའ་ལས་ཆུ་ཕབ། སྐུ་གཟུགས་ཁ་ལས་མེ་འབར། ཨ་ནི་བཟུམ་མའི་གི་རྫུ་འཕྲུལ་རྣམ་པ་སྣ་ཚོགས་སྟོན་གནང་ནུག་ཨིན་ཟེར་མས། དེ་ལས་ཨ་ནི་མར་ཁུ་ཕུལ་མི་གི་རྨགཔ་དང་ཨམ་སྲུ་གཉིས་ཀྱིས་ཏེ་རང་སངས་རྒྱས་ཀྱི་རྫུ་འཕྲུལ་གནམ་མེད་ས་མེད་སྟོན་ས་མཐོང་སྟེ་སྦེ་དེ་གི་ལྷན་ཁ་ར་ཏེ་རང་སངས་རྒྱས་འདི་ལུ་སེམས་དགའ་བ་སྐྱེས། རང་སངས་རྒྱས་འདི་ལུ་དད་པ་དང་མོས་གུས་སྐྱེས་ཏེ་སྦེ་ཏེ་འབད་ཞིནམ་ལས་ཏེ་དེ་ལས་ཨ་ནི་ཕོ་རྒས་འདི་གིས་ཏེ་ཁོ་རའི་ཨམ་སྲུ་འདི་ལུ་སླབ་ཅི་ཟེར་མས། ད་ཁྱོད་ཀྱིས་མར་ཁུ་ཕུལ་བའི་གི་བསོད་ནམས་ཏེ་ག་ཡོད་མི་འདི་ཏེ་ང་དང་གཅིག་ཁར་སྦེ་ལོངས་སྤྱོད་ནི་སྦེ་དེ་གི་དགེ་བ་རྣམ་སྨིན་འདི་ང་བཅས་གཅིག་ཁར་སྦེ་ཏེ་ལོངས་སྤྱོད་དེ་སྦེ་ང་བཅས་གཅིག་ཁར་སྦེ་ཐུན་མོང་དུ་གྱུར་ཏེ་སྦེ་ཏེ་ང་བཅས་གཉིས་ཨ་རྟག་ར་ཏེ་རྨགཔ་དང་ཨམ་སྲུ་སྦེ་སྐྱེ་བཅུག་ཟེར་ཨ་ནི་སྦེ་སླབ་ཅི་ཟེར། ཏེ་ཨ་ནི་སྦེ་སླབ་ད་ལུ་ཨམ་སྲུ་འདི་གིས་སླབ་ཡི་ཟེར་མས། ཁྱོད་ཀྱིས་སྐྱེས་བུ་ཆེན་པོ་ལུ་ཚིག་ངན་པ་ཏེ་མ་བཏུབ། ད་ཤིང་གི་སྡོང་དུམ་དང་འདྲ་ཡི་ཟེར་ཨ་ནི་བཟུམ་ལེ་ཤ་སླབ། དེ་ལས་མར་གྱི་ཚིགས་མ་ཕུལ་སྦེ་མར་གྱི་ཚིགས་མ་ཕུལ། ཏེ་དད་པའི་སེམས་མེད་པའི་ལུ་བརྟེན་ཏེ་སྦེ་ཁྱོད་ག་ཏེ་སྐྱེ་གེ་འབད་ས་ཅིག་རུང་གདོང་རྔམ་ཏོག་ཏོ་སྦེ་སྐྱེ་འོང་ཟེར། ཁྱོད་གདོང་རྔམ་ཏོག་ཏོ་སྐྱེ་བ་ཅིན་ང་ཁྱོད་ཀྱི་ཨམ་སྲུ་སྦེ་ག་དེ་སྦེ་འབད་ནི་ཟེར། ང་བཅས་གཉིས་རྨགཔ་དང་ཨམ་སྲུ་སྦེ་ག་དེ་འབད་ནི་ཟེར། ཏེ་ཨ་ནི་སྦེ་སླབ་ད་ལུ་ད་རུང་རྨགཔ་འདི་གིས་ཏེ་ང་གིས་ཨ་རྟག་ར་དཀའཝ་སྤྱད་འུ་སྡུག་ཐང་ཆད་ཆད་ཏེ་མར་ཁུ་འདི་ང་གིས་བཙགས་ཏེ་སྦེ་ལཱ་འབད་དོ་ཟེར། ཏེ་ལཱ་ཨ་ནི་སྦེ་འབད་བའི་གི་མཐའ་མ་ལུ་ཁྱོད་ཀྱིས་ད་མར་ཁུ་འདི་ཁྱོད་ཀྱིས་ཕུལ་ཏེ་འབད་ས་ཅིག་རུང་དེ་གི་སྦྱིན་པའི་འབྲས་བུ་ཏེ་ང་བཅས་གཉིས་ཐུན་མོང་འདི་ག་ཅི་མ་བསྔོ་སྨོ། དཀའཝ་འདི་ང་གིས་སྤྱད་སྤྱདཔ་ཨིན། ང་བཅས་གཉིས་གཅིག་ཁར་སྦེ་བསྔོ་དགོ་ཟེར། ཏེ་ང་མི་ངན་ཨིན་ཅི་མིན་ཅི་ཏེ་ཁྱོད་ག་ཏེ་སྐྱེ་ས་ང་ཡང་ཁྱོད་རྨགཔ་སྦེ་ང་བཅས་གཉིས་རྨགཔ་དང་ཨམ་སྲུ་སྦེ་སྐྱེ་དགོ་ཟེར། ཏེ་ཨ་ནི་སྦེ་སླབ་ཅི་ཟེར་མས། ཏེ་ཨ་ནི་སྦེ་སླབ་ད་ཨམ་སྲུ་འདི་གིས་ཏེ་ག་དེམ་ཅིག་སྦེ་ང་བཅས་གཉིས་ཨ་རྟག་ར་རྨགཔ་དང་ཨམ་སྲུ་སྦེ་གཅིག་ཁར་སྐྱེ་བ་ཅིན་ཏེ་ཁྱོད་འདི་གཟུགས་རྔམ་ཏོག་ཏོ་སྦེ་སྐྱེ་འོང་། ད་རང་སངས་རྒྱས་ལུ་ཏེ་དེ་ལས་ད་ཤིང་གི་སྡོང་དུམ་འདྲ་ཡི་ལོ་ཟེར་ཨ་ནི་སྦེ་ཏེ་རྔམ་ཏོག་ཏོ་ལེ་ཤ་སླབ་དེ། ཏེ་དེ་འབད་ནི་འདི་གིས་ཏེ་ང་ཁྱོད་ཀྱི་ཨམ་སྲུ་འབདཝ་ད་ལུ་ང་ཨ་རྟག་ར་ཁྱོད་བཀོ་བཞག་སྟེ་སྦེ་ཏེ་ཕྱི་རུ་བྱོག་འགྱོ་ནི་ཨིན་ཟེར། ཏེ་ཨ་ནི་སླབ་ད་ལུ་ད་རུང་རྨགཔ་འདི་གིས་ཏེ་ཁྱོད་ཕྱི་རུ་ང་བཀོ་བཞག་བྱོག་འགྱོ་བ་ཅིན་ང་ཁྱོད་ཀྱི་རྟིང་བདའ་འོང་སྟེ་སྦེ་ཏེ་ཁྱོད་ཨིན་ཅི་མིན་ཅི་ཐོབ་ཚུགསཔ་སྦེ་ཏེ་རྟིང་བདའ་འོང་ནི་ཨིན་ཟེར། ཏེ་ཨ་ནི་སྦེ་གཅིག་གིས་གཅིག་ལུ་ལོ་བཞག་ནི་སླབ་སྦེ་ཏེ་དེ་ལས་རང་སངས་རྒྱས་འདི་ལུ་ལུས་དང་ཏེ་དེ་ལས་སྲོག་གི་སྒོ་ལས་སྦེ་སེམས་ལུ་གནམ་མེད་ས་མེད་འགྱོད་པ་སྐྱེས་ཏེ་སྦེ་ཏེ་བཤགས་པ་ཕུལ་ཟེར་མས། རྨགཔ་འདི་གིས། དེ་ལས་དེའི་སྐབས་ལུ་རང་སངས་རྒྱས་འདི་གིས་ཏེ་ཁོང་རྨགཔ་འདི་དང་ཨམ་སྲུ་འདི་ལུ་དེ་སྦེ་གསུངས་ཡི་ཟེར་མས། ད་ཁྱེད་གཉིས་ཆ་ང་ལུ་ད་རིས་ཚུན་ཚོད་ཏེ་འབྲུ་མར་ངེ་གི་ན་ཚ་ལུ་ཕན་པའི་འབྲུ་མར་འདི་དཀའ་ཚེགས་ག་ནི་ཡང་མེད་པར་བྱིན། འདི་གིས་སྦེ་ངེ་གི་ན་ཚ་འདི་ཏེ་ཧིང་སངས་ས་སྦེ་དྲག་སྟེ་སྦེ་ཡར་སོ་ཡི། ད་ཁྱེད་ར་གཉིས་ཏེ་སྨོན་ལམ་འདི་ག་ཅི་བཏབ་དགོ་རུང་བཏབ། ཏེ་ དེ་བཟུམ་སྦེ་ཁྱོད་ར་གཉིས་ཀྱིས་སྨོན་ལམ་ག་བཏབ་དོ་བཟུམ་སྦེ་འགྲུབ་ཚུགས་ཟེར། ཏེ་རང་སངས་རྒྱས་འདི་གིས་ཁོང་རྨགཔ་དང་ཨམ་སྲུ་གཉིས་ལུ་ཨ་ནི་སྦེ་གསུངམ་ད་ལུ་དེ་ལས་རྨགཔ་དང་ཨམ་སྲུ་གཉིས་འདི་གིས་གནམ་མེད་ས་མེད་དགའ་ར་སྟེ་ཏེ་པུས་མོ་ས་ལུ་བཙུགས་ཏེ་སྦེ་དེ་སྦེ་སྨོན་ལམ་བཏབ་ཅི་ཟེར་མས། ད་ང་བཅས་རྨགཔ་དང་ཨམ་སྲུ་གཉིས་ཏེ་ག་ཏེ་ལྷ་ལུ་སྐྱེ་རུང་འདྲ་མི་ལུ་སྐྱེ་རུང་འདྲ་ག་ཏེ་སྐྱེས་ཏེ་འབད་ས་ཅིག་རུང་ཏེ་ང་བཅས་གཉིས་ཀྱིས་མནོ་བསམ་བཏང་དོ་བཟུམ་སྦེ་བསམ་པའི་གི་དོན་ག་ར་ཏེ་ཡིད་བཞིན་དུ་འགྲུབ་པར་གྱུར་ཅིག་ཟེར་ཏེ་སྨོན་ལམ་ཨ་ནི་སྦེ་བཏབ་ཅི་ཟེར་མས། དེ་ལས་སངས་རྒྱས་ཀྱིས་ཨ་ནི་ལོ་རྒྱུས་གསུངས་ཚརཝ་ད་ལུ་ཏེ་ཨ་ནི་གི་སྐབས་འདི་ནང་གི་ཏེ་མར་བཙག་མི་གི་མི་ཅིག་འདུག་པ་སྨོ། ཨ་ནི་འདི་ཏེ་ད་རྒྱལཔོ་སྡོང་དུམ་ཟེར་མི་འདི་ཨིན་ཟེར། དེ་ལས་རྒྱལཔོ་སྡོང་དུམ་གྱི་ཆུང་མ་འདི་ད་ཨ་ནི་མར་ཁུ་བཙག་མི་གི་ཨམ་སྲུ་འདི་ཨིན་ཟེར། ད་ཨ་ནི་རྒྱལཔོ་སྡོང་དུམ་གྱི་ཧེ་མ་ཨ་ནི་མར་ཁུ་བཙག་མི་སྦེ་སྐྱེས་པའི་སྐབས་ལུ་རང་སངས་རྒྱས་ལུ་ཤིང་གི་སྡོང་དུམ་དང་འདྲ་ཡི་ཟེར་ཚིག་ངན་པ་སླབ། དེ་ལས་གནམ་མེད་ས་མེད་ཙིགཔ་ཟ་སྟེ་སྦེ་ཏེ་མར་གྱི་ཚིག་མ་བྱིན་འབད་ནི་འདི་གིས་ཨ་ནི་ཨ་རྟག་ར་ཁོ་ཏེ་རྔམ་ཏོག་ཏོ་སྦེ་མི་སྡུག་པ་སྦེ་ཏེ་སྐྱེ་མི་འདི་རྒྱུ་རྐྱེན་དེ་ལས་བརྟེན་ཏེ་སྦེ་ཨིན་ཟེར། ཏེ་ཕྱིས་སུ་ལུ་རང་སངས་རྒྱས་ལུ་ཏེ་དེ་ལས་འགྱོད་པ་སྐྱེས་ཏེ་སྦེ་ཏེ་མར་ཁུ་ལེགས་ཤོམ་ལས་ལེགས་ཤོམ་ཕུལ། དེ་ལས་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ཧེ་མ་རྔམ་ཏོག་ཏོ་སྦེ་དེ་སྦེ་ས་ཅིག་རུང་ཤུལ་ལས་ཏེ་མཛེས་ཏོག་ཏོ་ཡིད་འོང་ཏོག་ཏོ་སྦེ་འགྱོ་མི་འདི་ཨ་ནི་རང་སངས་རྒྱས་འདི་ལུ་ཏེ་མར་ལུ་ཏེ་བཤགས་པ་ཕུལ་འགྱོད་པ་སྐྱེས། དེ་ལས་སྦེ་མར་ཁུ་བཟང་པོ་ཕུལ་འབད་ནི་འདི་གིས་ཨ་ནི་ལས་བརྟེན་ཏེ་ཨིན་ཟེར། ལྷག་པར་དུ་ཨ་ནི་རྨགཔ་འདི་གིས་དུས་རྒྱུན་དུ་རང་སངས་རྒྱས་ལུ་མར་ཁུ་ཕུལ་ནི་འདི་གིས་ག་ཏེ་སྐྱེས་ཏེ་འབད་ས་ཅིག་རུང་གནམ་མེད་ས་མེད་མཐུ་དང་སྟོབས་ལྡན་ཏོག་ཏོ་སྦེ་ཏེ་འགྱོ་སྟེ་སྦེ་ཏེ་ག་ར་ལས་རྒྱལ་ཁ་ཐོབ་སྦེ་ག་ར་དང་དམག་རྐྱབ་སྟེ་འབད་ས་ཅིག་རུང་ག་ར་ཕམ་བཏང་ཚུགས། ག་ར་ལས་རྒྱལ་ཁ་ཐོབ་ཚུགསཔ་སྦེ་སྐྱེ་མི་འདི་འདི་ཨིན་ཟེར། ད་ཨ་ནི་རང་སངས་རྒྱས་འདི་ལུ་མར་ཁུ་ཕུལ་བའི་སྟོབས་ལས་བརྟེན་ཏེ་སྦེ་བསོད་ནམས་ལས་བརྟེན་ཏེ་སྦེ་ཏེ་འཁོར་ལོས་སྒྱུར་བའི་རྒྱལ་པོ་སྦེ་སྐྱེ་དགོ་ཨིན་ཟེར། དེ་གིས་སྦེ་གླིང་བཞི་ལུ་དབང་སྟེ་འདོད་པའི་ཡོན་ཏན་ལྔ་ལུ་ཏེ་ལོངས་སྤྱོད་དེ་སྦེ་འགྱོ་མི་འདི་ཨ་ནི་རང་སངས་རྒྱས་ལུ་ཏེ་མར་ཁུ་ཕུལ་བའི་བསོད་ནམས་ཀྱི་དགེ་བ་དེ་ལས་བརྟེན་ཏེ་ཨིན་ཟེར་ཨ་ནི་སྦེ་གསུངས་ཡི་ཟེར་མས། ཏེ་ད་ཨ་ནི་འབདཝ་ད་ལུ་ང་བཅས་ར་ལཱ་དགེ་བ་ཅིག་འབད་རུང་འདྲ་མི་དགེའི་ལཱ་ཅིག་འབད་རུང་འདྲ་དགེ་བ་དང་མི་དགེའི་ལས་ཀྱི་རྣམ་པར་སྨིན་པ་འདི་ཏེ་དུས་ནམ་ཡང་མེདཔ་སྦེ་མི་འགྱོ་ཟེར། ཏེ་ང་བཅས་ར་གིས་དགེ་བ་ཅིག་སྒྲུབ་ཡོད་པ་ཅིན་ཨ་ནི་གི་ནམ་ཅིག་ཚེ་དགེ་བ་དེ་གི་ལས་ཀྱི་རྣམ་སྨིན་དེ་ང་བཅས་ཀྱིས་མྱོང་ར་མྱོང་། ང་བཅས་ར་གིས་མི་དགེ་བ་མ་བཏུབ་པའི་ལཱ་སྡིག་པའི་ལཱ་ཅིག་འབད་ཡོད་པ་ཅིན་ཏེ་དེ་གི་ལས་ཀྱི་རྣམ་པར་སྨིན་པ་དེ་ཏེ་ཕར་ཟད་འགྱོ་ཡི་ཟེར་མེད་པར་མྱོང་ནི་མེདཔ་ཟེར་མེད་པར་ནམ་ཅིག་ཚེ་ཏེ་ང་བཅས་ར་དེ་གི་རྣམ་སྨིན་སྡུག་བསྔལ་ངན་སོང་ནང་ལུ་སྐྱེ་ཚེ་ཐུང་ངན་ཉུང་ཨ་ནི་བཟུམ་མའི་གི་རྣམ་སྨིན་དེ་ཨིན་ཅི་མིན་ཅི་མྱོང་ར་མྱོང་དགོ། དེ་འབདཝ་ལས་བརྟེན་ཏེ་སྦེ་ད་ཁྱེད་ཆ་ཁྱབ་ཀྱིས་ནཱ་ལས་ཕར་ད་ལུས་ཀྱི་མི་དགེ་བ་འབད་ནི་མི་འོང་། ངག་གི་མི་དགེ་བའི་ལཱ་འབད་ནི་སྤང་དགོ། ཡིད་ཀྱི་མི་དགེ་བའི་ལཱ་འབད་ནི་སྤང་དགོ། དེ་འབད་ནི་དེ་གིས་ལུས་ངག་ཡིད་གསུམ་འདི་ལས་ངན་པ་མི་དགེ་བ་ལས་སྲུང་ནི་ལུ་ཏེ་ག་དེ་དྲག་དྲག་བརྩོན་པ་བསྐྱེད་དགོ་ཟེར། ཏེ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་ཏེ་འདི་ནང་ཡོད་མི་གི་འཁོར་སློབ་མ་འདི་ཚུ་ལུ་ཨ་ནི་སྦེ་གསུངས་ཡི་ཟེར་མས། ཏེ་ཨ་ནི་སྦེ་གསུངམ་ད་ལུ་ད་རྒྱལ་པོ་གཟུགས་ཅན་སྙིང་པོ་ལ་སོགས་པའི་གི་རྒྱལཔོ་བློན་པོ་འཁོར་རྣམ་པ་བཞི་ལྷ་ཀླུ་ལ་སོགས་པ་ག་ར་གིས་ཏེ་སངས་རྒྱས་ཀྱི་ཆོས་ཨ་ནི་སྦེ་གསུངས་མི་འདི་གོ་སྟེ་སྦེ་ལ་ལུ་ཅིག་རྒྱུན་ཞུགས་ཀྱི་འབྲས་བུ་ཐོབ། ལ་ལུ་ཕྱིར་འོང་། ལ་ལུ་ཕྱིར་མི་འོང་། ལ་ལུ་དགྲ་བཅོམ་པའི་འབྲས་བུ་ཐོབ། ལ་ལུ་ཅིག་རང་སངས་རྒྱས་ཀྱི་དགེ་བའི་རྩ་བ་བསྐྱེད། ལ་ལུ་ཅིག་བླ་ན་མེད་པའི་བྱང་ཆུབ་ཏུ་སེམས་བསྐྱེད། ལ་ལུ་ཅིག་འཁོར་བ་ནང་ལུ་མི་སྐྱེ་བའི་ཕྱིར་མི་ལྡོག་པའི་ས་ཐོབ་འགྱོ། དེ་འབད་དེ་སྦེ་ད་སངས་རྒྱས་བཅོམ་ལྡན་འདས་ཀྱིས་ཆོས་ཨ་ནི་སྦེ་གསུངས་གནང་ནུག་ལོ། ག་ར་གིས་དེ་གི་སེམས་དགའ་ཡི་རངས་ཏེ་སྦེ་སངས་རྒྱས་ཀྱི་ལུ་ཏེ་དེ་ལས་བསྟོད་པ་ཕུལ་སྦེ་འབད་ཡི་ཟེར་མས། ད་ནཱ་ཚུན་ཚོད་དེ་གི་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་ཕྱི་རོལ་མུ་སྟེགས་པའི་གི་སྟོན་པ་སྡེ་དྲུག་ག་དེ་སྦེ་བཏུལ་བཏང་ཡི་ག་ཨ་ནི་གི་ལེའུ་འདི་ཞུ་ཚརཝ་ཨིན་ཟེར་ཞུ་དོ་ལགས། ལེའུ་17པ་ཁྱིམ་བདག་དབང་པོ་མེད་པའི་གི་ལེའུ་འདི་ཏེ་ཞུ་ནི་ཨིན། ད་བདག་ཅག་གི་སྟོན་པ་སངས་རྒྱས་བཅོམ་ལྡན་འདས་ནི་རྒྱལ་བུ་རྒྱལ་བྱེད་ཀྱི་ཚལ་ད་མགོན་མེད་ཟས་སྦྱིན་གྱི་ཀུན་དགའ་ར་བ་ནང་ལུ་ཏེ་དགེ་སློང་གི་དགེ་འདུན་འདི་ཚུ་གིས་བསྐོར་ཏེ་སྦེ་ད་ཨ་ནི་དགེ་སློང་གི་དགེ་འདུན་འདི་ཚུ་ལུ་ཆོས་སྟོན་ཏེ་སྦེ་བཞུགས་ཅི་ཟེར་ཨིན་པས། མཉན་ཡོད་ཟེར་མི་འདི་རྒྱ་གར་མཉན་ཡོད་ཟེར་མི་འདི་ད་ཨིན། ཏེ་རྒྱལ་བུ་རྒྱལ་བྱེད་ཀྱི་ཚལ་མགོན་མེད་ཟས་སྦྱིན་གྱི་ཀུན་དགའ་ར་བ་ཟེར་མི་འདི་ཨ་ནི་མཉན་ཡོད་ཟེར་མི་འདི་ནང་ལུ་སངས་རྒྱས་ཀྱི་སྦྱིན་བདག་ཁྱིམ་བདག་མགོན་མེད་ཟས་སྦྱིན་ཅིག་ཡོད། ཏེ་ཨ་ནི་གིས་སངས་རྒྱས་དང་དགེ་སློང་འདི་ཚུ་བཞུགས་ས་སྦེ་ཏེ་སྐྱབས་ཕུལ་མི་གི་ལྷ་ཁང་འདི་ལུ་ཁྱིམ་བདག་མགོན་མེད་ཀྱི་ཟས་སྦྱིན་གྱི་ཀུན་དགའ་ར་བ་ཟེར་སླབ་ཨིན། ཏེ་སངས་རྒྱས་ཨ་ནཱ་ལུ་བཞུགས་པའི་སྐབས་འདི་ནང་ལུ་ཨ་ནི་མཉན་ཡོད་ནང་ལུ་ཁྱིམ་བདག་ཏེ་གནམ་མེད་ས་མེད་ཕྱུགཔོ་གསེར་དངུལ་གཡུ་བྱུ་རུ་ལ་སོགས་པའི་གི་རིན་པོ་ཆེ་ལེ་ཤ་ཡོད་མི། འདི་གིས་མ་ཚད་ཏེ་གླངམོ་ཆེ་རྟ་བ་ལང་ལུག་དེ་ལས་གཡོག་རྐྱབ་མི་ཕོ་དང་མོ་གིས་གཙོས་པའི་གི་ལཱ་འབད་མི་གི་མི་ཏེ་ལེ་ཤ་ཡོད་མི་དེ་ཅིག་ཡོད་ཟེར་ཨིན་པས། ད་ཨ་ནི་ཁྱིམ་བདག་འདི་ལུ་བུ་ག་ཅི་ལོ་ཁྱིམ་བདག་འདི་ལུ་བུམོ་ལྔ་ཡོདཔ་མ་གཏོགས་ ཏེ་བུ་གཅིག་ཡང་མེད་ཟེར་མས། ད་ཨ་ནི་བུམོ་ལྔ་པོ་འདི་ག་ར་ངོ་རིས་འབད་ས་ཅིག་རུང་མཛེས་ཏོག་ཏོ། ཏེ་ནང་སྐོར་ལས་ཀྱི་མནོ་ནི་བསམ་ནི་འབད་ས་ཅིག་རུང་མཁས་དྲགས་ཙང་ཙ་ར་ཨིན་ཟེར་མས། ད་ཨ་ནི་གཉིས་ཀྱི་ཁྱིམ་བདག་འདི་གི་ཏེ་ཨམ་སྲུ་འདི་གི་ཕོཝ་ནང་ལུ་ཏེ་དོ་རུང་ཨ་ལུ་ཅིག་སྐྱེ་ནི་ཆགས་ཅི་ཟེར་མས། ད་ཨ་ནི་ཕོཝ་ནང་ལུ་ཨ་ལུ་སྐྱེ་ནི་ཆགས་སྦེ་འབད་ཚར་ཞིནམ་ལས་ཏེ་དེ་ཅིག་བར་ན་ལུ་ཨ་ནི་རྨགཔ་ཁྱིམ་བདག་འདི་ཏེ་ཚེ་འཕོས་ཏེ་སྦེ་ཡར་སོ་ཡི་ཟེར་མས། ད་ཚེ་འཕོས་འགྱོ་ཟེར་བ་ཅིན་ད་ང་བཅས་ར་ཏེ་ད་ཤི་སོཔ་ཨིན་མས། ཏེ་ཨ་ནི་སྐབས་ལུ་ད་རྒྱ་གར་ནང་གི་རུང་ཁོང་ར་རྒྱལ་ཁབ་ཀྱི་ཁྲིམས་ལུགས་བཟུམ་ཅིག་སྦེ་ཏེ་བུམོ་ག་དེམ་ཅིག་ར་ཡོད་དེ་འབད་ས་ཅིག་རུང་བུ་མེད་པ་ཅིན་ཏེ་ཨ་ནི་གི་རྒྱུ་ནོར་ལོངས་སྤྱོད་ག་ར་རྒྱལཔོ་གིས་རྩིས་བཞེས་ཏེ་སྦེ་གནངམ་ཨིན་ཟེར་མས། ཏེ་ཨ་ནི་ད་ཁྱིམ་བདག་ཁོ་ར་ཏེ་ཤི་སོ་ནུག། ཏེ་དེ་ལས་ཁོང་ཨ་ནི་ཨམ་འདི་ལུ་བུམོ་ལྔ་མ་གཏོགས་མིན་འདུག། ཏེ་དེ་འབད་ནི་འདི་གིས་རྒྱལཔོ་གིས་ཏེ་བློན་པོ་ལུ་བཀའ་གནང་སྟེ་སྦེ་ད་ཨ་ནི་ཁྱིམ་བདག་གྱོང་མི་འདི་གི་རྒྱུ་ནོར་ལོངས་སྤྱོད་ཡོད་རིགས་ཟེར་ཅིག་ག་ར་ཏེ་ཁྱོད་ཀྱིས་རྩིས་ལེན་ཏེ་སྦེ་འབག་ཤོག་སྨ་རེ་ཟེར་ཏེ་རྒྱལ་པོ་གིས་དེ་སྦེ་བཀའ་གནང་ཡི་ཟེར་མས། ད་རྒྱལ་པོ་གིས་ཨ་ནི་སྦེ་བཀའ་གནང་ཚརཝ་ད་ལུ་བུམོ་འདི་གིས་ཚུ་གིས་དེ་སྦེ་མནོ་བསམ་བཏང་ཡི་ཟེར་མས། ད་ང་བཅས་ཀྱི་ཏེ་ཨའི་འདི་ད་ལྟོ་ཕོཝ་ནང་ལུ་དོ་རུང་ཨ་ལུ་ཅིག་ཆགས་ཏེ་སྦེ་ཨ་ལུ་སྐྱེ་ནི་སྦེ་ཏེ་གཟུགས་མ་བདེཝ་སྦེ་ཡོད། ཏེ་ཡང་ཅིན་ཨ་ནི་ང་བཅས་ཀྱི་ཏེ་ཨའི་ལས་ཏེ་བུ་ཅིག་སྐྱེ་འོང་ག་མི་ཤེས། ད་ཨ་ནི་ད་བུ་འདི་སྐྱེཝ་འདྲཝ་འབད་བ་ཅིན་ཏེ་རྒྱུ་ནོར་ལོངས་སྤྱོད་འདི་ལོག་ནཱ་བཞག་ནི་ཅིག། ཏེ་ད་བུམོ་སྐྱེས་ཏེ་སྦེ་བུ་མེདཔ་འདྲཝ་འབད་བ་ཅིན་ཏེ་ཨ་ནི་སྐབས་ལུ་རྒྱུ་ནོར་ལོངས་སྤྱོད་འདི་ག་ར་རྒྱལ་པོ་གིས་རྩིས་བཞེས་ནི་ཅིག་སྦེ། ཏེ་ག་དེ་སྦེ་དེ་སྦེ་ཟེར་ཅི་རུང་ད་ཨ་ནི་ང་བཅས་ཀྱི་ཨའི་གི་ཕོཝ་ནང་གི་ཨ་ལུ་འདི་མ་སྐྱེས་ཚུན་ཚོད་ལུ་ཏེ་རྒྱུ་ནོར་ལོངས་སྤྱོད་འདི་ཏེ་ང་བཅས་ར་གིས་བདག་འཛིན་འཐབ་བཞག་ནི་ཡོདཔ་ཅིག་སྦེ་ཏེ་རྒྱལ་པོ་ལུ་ཞུ་དགོ་པས་ཟེར་བུམོ་འདི་ཚུ་གིས་དེ་སྦེ་མནོ་བསམ་བཏང་ཡི་ཟེར་མས། དེ་ལས་ཨ་ནི་ཁྱིམ་བདག་གྱོང་མི་གིས་བུམོ་འདི་ཚུ་ལུ་སླབ་སྟེ་སྦེ་ཏེ་དེ་ལས་རྒྱལ་པོའི་སྐུ་མདུན་ལུ་བཅར་བར་འགྱོ་ནུག། ཏེ་རྒྱལ་པོའི་སྐུ་མདུན་ལྷོདཔ་ད་ལུ་དེ་སྦེ་ཞུ་ནུག། ཏེ་ང་བཅས་ཀྱི་ཨ་པ་གྱོང་སྟེ་སྦེ་ཏེ་ང་བཅས་ཨའི་ལུ་བུམོ་ཙང་ཙ་སྦེ་འབད་དེ་སྦེ་ད་བུ་མེད་པར་ཏེ་ད་རྒྱུ་ནོར་ལོངས་སྤྱོད་ཏེ་རྒྱལ་པོ་གིས་བཞེས་ནི་ཨིན་པས། ཏེ་ཨིན་དེ་སྦེ་ཟེར་ཅི་རུང་ཏེ་ང་བཅས་ཀྱི་ཨའི་གི་ཕོཝ་ནང་ལུ་ཏེ་དོ་རུང་ཨ་ལུ་ཅིག་ཆགས་ཏེ་སྦེ་ང་བཅས་ཀྱི་ཨའི་འདི་ཨ་ལུ་སྐྱེ་ནི་སྦེ་ཡོདཔ་ཨིན་ཟེར། ཨ་ནི་ང་བཅས་ཀྱི་ཨའི་ལས་སྐྱེ་མི་གི་ཨ་ལུ་འདི་བུམོ་ཨིན་པ་ཅིན་ཏེ་དེ་འཕྲོ་ལས་ཏེ་ང་བཅས་ཀྱི་རྒྱུ་ནོར་ལོངས་སྤྱོད་འདི་ག་ར་རྒྱལཔོ་གིས་བཞེས་ཏེ་སྦེ་བཀའ་དྲིན་བསྐྱང་གནང་ཟེར། ག་དེམ་ཅིག་སྦེ་ང་བཅས་ཀྱི་ཨའི་ལས་སྐྱེ་མི་གི་ཨ་ལུ་འདི་ཏེ་བུ་ཅིག་ཨིན་པ་ཅིན་ཏེ་ད་བུ་འབདཝ་ལས་བརྟེན་ཏེ་སྦེ་རྒྱུ་ནོར་ལོངས་སྤྱོད་ཀྱི་བདག་པོ་ངོ་མ་ཨིན་པས། དེ་འབད་ནི་འདི་གིས་ཏེ་རྒྱུ་ནོར་ལོངས་སྤྱོད་འདི་ང་བཅས་ལུ་ར་བཞག་ནི་ཡོདཔ་ཅིག་སྦེ་བཀའ་དྲིན་བསྐྱང་གནང་ཟེར་རྒྱལཔོ་ལུ་ཨ་ནི་སྦེ་ཞུཝ་ད་ལུ། ཏེ་རྒྱལཔོ་གསལ་རྒྱལ་ཟེར་མི་འདི་མས། རྒྱལཔོ་གསལ་རྒྱལ་ཟེར་མི་འདི་སངས་རྒྱས་ཀྱི་སྦྱིན་བདག་ཨིན། ཏེ་རྒྱལཔོ་གནམ་མེད་ས་མེད་ཐུགས་དྲང་ཏོག་ཏོ་གཡོ་སྒྱུ་ཀོ་སྒྱུ་ཟེར་མེདཔ་སྦེ། དེ་ལས་རྒྱལ་ཁབ་འདི་ནང་ལུ་ཆོས་ཀྱི་སྒོ་ལས་སྦེ་རྒྱལ་ཁབ་འདི་བདག་འཛིན་འཐབ་བཞུགས་མི་ཅིག་འབདཝ་ལས་བརྟེན་ཏེ་སྦེ་ཆོས་ལྡན་གྱི་རྒྱལཔོ་ཅིག་འབདཝ་ལས་བརྟེན་ཏེ་སྦེ་ཏེ་དེ་ལས་རྒྱལཔོ་གིས་ད་ཨ་ནི་བུམོ་འདི་ཚུ་གིས་ཞུ་དོ་བཟུམ་སྦེ་ཏེ་ད་ཨ་ལུ་མ་སྐྱེས་ཚུན་ཚོད་ཨ་ནི་ཁོང་གི་ཨའི་ལས་ཨ་ལུ་མ་སྐྱེས་ཚུན་ཚོད་ཏེ་རྒྱུ་ནོར་ལོངས་སྤྱོད་འདི་ཁོང་ར་རང་འཇགས་བཞག་ནི་སྦེ་ད་ཨ་ནི་སྦེ་བཀའ་གནང་ཡི་ཟེར་མས། དེ་ལས་ཏེ་ད་ཁོང་ཆ་ཁྱབ་ཀྱིས་ཨའི་འདི་ལས་ད་ཨའི་འདི་ཨ་ལུ་སྐྱེ་ནི་གི་དུས་ཡུན་ཚང་སྦེ་བུ་ཅིག་སྐྱེས་ཡི་ཟེར་མས། ཏེ་དེ་འབདཝ་ད་ཨ་ནི་ཨ་ལུ་འདི་རྣམ་ཅོ་ཡང་མིན་འདུག་ཟེར་མས། མིག་ཏོ་ཡང་མིན་འདུག་ཟེར་མས། ལྷ་པ་ཡང་མིན་འདུག་ཟེར་མས། ལྕེ་ཡང་མིན་འདུག་ཟེར་མས། རྐངམ་དང་ལགཔ་ཡང་མིན་འདུག་ཟེར་མས། ཨ་ནི་ཨ་ལུ་འདི་ལུ་ཡོད་རུང་མེད་རུང་ཏེ་ང་བཅས་ར་ཕོ་སྐྱེས་ཀྱི་ཕོ་མཚན་ཏེ་རྡོག་རྡོག་རིལ་རི་ཏེ་མ་གཏོགས་གཞན་ག་ནི་ཡང་མིན་འདུག་ཟེར་མས། ཏེ་དེ་འབདཝ་ལས་བརྟེན་ཏེ་སྦེ་ཨ་ནི་ཨ་ལུ་འདི་གི་མིང་ཡང་མཉྫ་ཅི་ལ་ཟེར་ཨ་ནི་སྦེ་བཏགས་ནུག། ཏེ་དེ་ལས་བུམོ་འདི་ཚུ་གིས་དོ་རུང་རྒྱལ་པོའི་སྐུ་མདུན་ལུ་བཅར་བར་འགྱོ་ནུག། ད་ང་བཅས་ཀྱི་ཨའི་ལས་ཏེ་ཨ་ལུ་ཨ་ནི་སྦེ་མིག་ཏོ་ཡང་མེད། ལྷ་པ་ཡང་མེད། ལྕེ་ཡང་མེད། རྐང་ལག་ཡང་མེད། དེ་འབདཝ་ད་ཕོ་མཚན་རྐྱངམ་ཅིག་ཡོད་མི་གི་ཨ་ལུ་བུ་ཅིག་སྐྱེས་ཡི་ཟེར། ཏེ་རྒྱལ་པོ་ལུ་ཨ་ནི་སྦེ་ཞུཝ་ད་ལུ་ཏེ་རྒྱལ་པོ་གིས་དེ་སྦེ་ཐུགས་བཞེད་གནང་ནུག། ཡ་ད་ངེ་གི་རྒྱལ་ཁབ་འདི་ནང་ལུ་ཏེ་བུམོ་ག་དེམ་ཅིག་ཡོད་དེ་འབད་ས་ཅིག་རུང་རྒྱུ་ནོར་ལོངས་སྤྱོད་འདི་རྒྱལཔོ་ལུ་ཐོབ་ཨིན་པས། བུ་ཡོདཔ་འདྲཝ་འབད་བ་ཅིན་རྒྱུ་ནོར་ལོངས་སྤྱོད་འདི་ཏེ་རྒྱལཔོ་གིས་རྩིས་མ་བཞེས་པར་ཁོང་ར་ལུ་རང་འཇགས་སྦེ་བཞག་གནངམ་ཨིན་པས། ད་ཨ་ནི་འབདཝ་ད་ལུ་བུམོ་ག་དེམ་ཅིག་ཡོད་དེ་འབད་ས་ཅིག་རུང་རྒྱུ་ནོར་ལོངས་སྤྱོད་ཁོང་ར་ལུ་བཞག་ནི་མེད་པར་ཏེ་རྒྱལཔོ་གིས་རྩིས་བཞེས་དགོ་པས། བུ་ཡོད་པ་ཅིན་རྒྱུ་ནོར་ལོངས་སྤྱོད་འདི་ཁོང་ར་ལུ་རྩིས་སྤྲོད་དེ་སྦེ་རྒྱུ་ནོར་ལོངས་སྤྱོད་ཀྱི་བདག་པོ་འདི་ཨ་ནི་བུ་འདི་སྦེ་ཏེ་བཞག་འབད་མི་འདི་རྒྱུ་མཚན་ག་ཅི་སྦེ་ཨིན་ན། ཕོ་སྐྱེས་དང་ཏེ་བུ་དང་བུམོ་བར་ན་གུ་ལུ་མ་འདྲཝ་ག་ཅི་ཡོདཔ་ཨིན་ན་མནོ་ཐུགས་བཞེད་གནངམ་ད་ལུ་ཏེ་མིག་ཏོ་འདི་བུ་ལུ་ཡང་འདུག། བུམོ་ལུ་ཡང་འདུག། རྣམ་ཅོ་བུ་ལུ་ཡང་འདུག། བུམོ་ལུ་ཡང་འདུག། དེ་བཟུམ་སྦེ་ལྷ་པ་བུ་དང་བུམོ་གཉིས་ཅོག་ར་འཐདཔ་སྦེ་འདུག། ལྕེ་བུ་དང་བུམོ་ཅོག་ར་འཐདཔ་སྦེ་འདུག། རྐངམ་ལགཔ་མགུ་ཏོ་ལ་སོགས་པ་འདི་ཚུ་ཏེ་བུ་དང་བུམོ་ཅོག་ར་འཐདཔ་སྦེ་འདུག། དེ་འབད་ནི་འདི་གིས་ཏེ་ག་དེམ་ཅིག་སྦེ་བུ་ ཏེ་རྐངམ་ལགཔ་མིག་ཏོ་ལྷ་པ་འདི་ཚུ་ཡོད་ནི་འདི་གིས་ནོར་གྱི་བདག་པོ་ཨིན་པ་ཅིན་བུམོ་འདི་ཚུ་ཡང་ནོར་གྱི་བདག་པོ་འབད་དགོ་པས། ཏེ་དེ་འབདཝ་ད་བུམོ་འདི་ཚུ་ནོར་གྱི་བདག་པོ་མེན་པས། ཏེ་ཨ་ནི་ཏེ་རྐངམ་ལགཔ་དང་འདི་ཚུ་ཡོདཔ་ལས་བརྟེན་ཏེ་སྦེ་མེན་པས། ད་ཨ་ནི་འབདཝ་ད་ལུ་བུ་ནོར་གྱི་བདག་པོ་འབད་མི་འདི་ད་ཨ་ནི་བུམོ་ལུ་མེད་བུ་ལུ་ཡོད་མི་འདི་ཨ་ནི་ཕོ་སྐྱེས་ཀྱི་ཏེ་མཚན་མ་ཕོ་མཚན་འདི་ཨིན་པས། ད་ཨ་ནི་ཡོདཔ་ལས་བརྟེན་ཏེ་སྦེ་བུ་འདི་ནོར་གྱི་བདག་པོ་སྦེ་བུ་ཡོད་པ་ཅིན་ཏེ་རྒྱུ་ནོར་ལོངས་སྤྱོད་རྒྱལ་པོ་གིས་མ་ཤེས་པར་ཁོང་ར་ལུ་ཐོབ་མི་འདི་ཨ་ནི་ཕོ་མཚན་འདི་ཡོདཔ་ལས་བརྟེན་ཏེ་ཨིན་པས། ད་དེ་འབདཝ་ད་ཨ་ནི་བུམོ་འདི་ཚུ་གི་ཨའི་ལས་སྐྱེས་མི་གི་ཨ་ལུ་འདི་ཏེ་ཁ་ག་ཅི་ལོ་མིག་ཏོ་རྣམ་ཅོ་ལྷ་པ་ལ་སོགས་པ་འདི་མེད་དེ་འབད་ས་ཅིག་རུང་ཏེ་ཕོ་མཚན་འདི་ཨ་ནི་ཨ་ལུ་འདི་འདུག། ད་དེ་རུང་ནོར་གྱི་བདག་པོ་འདི་ཨ་ནི་ཨ་ལུ་འདི་ཏེ་ཨིན་པས་ཟེར་ཐུགས་བཞེད་གནང་སྟེ་སྦེ། ཏེ་དེ་ལས་རྒྱལ་པོ་གིས་ཨ་ནི་ཁོང་བུམོ་འདི་ཚུ་ལུ་དེ་སྦེ་བཀའ་གནང་ཡི་ཟེར་མས། ད་ཁྱེད་ཨ་པ་གི་རྒྱུ་ནོར་ལོངས་སྤྱོད་ཏེ་ཡོད་རིགས་ཡོད་ཚད་ཅིག་ག་ར་ཏེ་ཁྱེད་ཀྱི་ནུ་གཅུང་ད་ཨ་ནི་ཁ་ག་ཅི་ལོ་མིག་ཏོ་མེད་རྣམ་ཅོ་མེད་ལྷ་པ་མེད་ཏེ་ཕོ་མཚན་རྐྱངམ་ཅིག་ཡོད་མི་གི་ཨ་ནི་ཁྱེད་ཀྱི་ནུ་གཅུང་འདི་གིས་དབང་མི་ཨིན་ཟེར། ད་ད་རིས་ལས་ཁྱེད་ཀྱི་རྒྱུ་ནོར་ལོངས་སྤྱོད་འདི་རྒྱལཔོ་ང་གིས་རྩིས་མི་བཞེས་ཟེར་ཏེ་རྒྱལ་པོ་གིས་ཨ་ནི་སྦེ་བཀའ་གནང་ཡི་ཟེར་ཨིན་པས། ཏེ་དེ་ལས་ད་ཨ་ནི་ཨམ་འདི་ལུ་བུམོ་ལྔ་ཡོདཔ་ད་ལུ་བུམོ་སྦོམ་ཤོས་འདི་ཏེ་ཡུདཔ་ཅིག་ཁ་ལས་ད་ལོ་དང་ན་ཚོད་སྦོམ་འགྱོ་སྦེ་ཏེ་ཕོ་སྐྱེས་གཞན་གྱིས་མནའམ་བཏང་ནི་གི་དུས་ཚོད་ཁ་ལུ་ལྷོད་དེ་སྦེ་ཨ་ནི་བུམོ་སྦོམ་ཤོས་འདི་ཏེ་ཕོ་སྐྱེས་ཅིག་གི་མནའམ་སྦེ་ཏེ་ཨ་ནི་སྦེ་བཏང་ཡི་ཟེར་མས། ཨ་ནི་བུམོ་སྦོམ་ཤོས་ཕོ་སྐྱེས་འདི་གི་མནའམ་འབད་མི་འདི་གིས་ཏེ་རྨགཔ་འདི་ལུ་གནམ་མེད་ས་མེད་ཅིག་དང་མ་འདྲ་བའི་གི་གུས་ཞབས་བསྐྱེད་དེ་སྦེ་ཏེ་རྨགཔ་འདི་འོངམ་ཅིག་འོང་གདན་འཐེན། དེ་ལས་རྨགཔ་འདི་ཕྱི་རུ་ཉལ་ནི་གི་མལ་ཆ་འདི་ཚུ་ཡང་གྲ་སྒྲིག་སྦེ་བཟོ། དེ་ལས་རྨགཔ་འདི་ལགཔ་འཁྱུ་ནི་གི་ཆུ་བཞེས་སྒོ། དེ་ལས་རྨགཔ་འདི་གཞན་ཁར་འགྱོ་ནི་སྐྱེལ་བ། ཚུར་ད་འོང་པའི་སྐབས་ལུ་ཁྱིམ་གྱི་སྒོ་ཁར་ཐོན་ཏེ་སྦེ་ཏེ་དེ་ལས་བསུ་བ། དེ་ལས་རྨགཔ་ལུ་ཕྱག་འཚལ། རྨགཔ་ལུ་ཤོབ་ཟེར་མི་འདི་ཆུང་ཀུ་ཅིག་མི་རྐྱབ་པར་ཏེ་དྲང་པོ་དྲང་རྐྱང་སྦེ་རྨགཔ་འདི་ལུ་ཅིག་དང་མ་འདྲ་བའི་གི་ཏེ་ཕྱག་ཞབས་དང་གུས་ཞབས་བསྐྱེད་དེ་སྦེ་ཏེ་འབད་ཡི་ཟེར་མས་བུམོ་འདི་གིས། ད་ཨ་ནི་སྦེ་འབདཝ་ད་ལུ་ཏེ་རྨགཔ་འདི་ཧ་ལས་ཏེ་སྦེ་ཏེ་ཝའི་ཁྱོད་ང་ལུ་ཏེ་ངེ་གི་ཨམ་སྲུ་སྦེ་མེན་པར་ཆ་རོགས་བཟུམ་སྦེ་ཏེ་འབདཝ་ཅིག་ཨིན་པས་ཟེར། ཏེ་རུང་ཏེ་ད་ང་ཕོ་སྐྱེས་གཞན་གྱི་ཨམ་སྲུ་ཏེ་ལེ་ཤ་ཏེ་གྱངས་ཁ་གིས་མ་ཆོདཔ་སྦེ་འདུག། ཏེ་འདི་ཚུ་གིས་ཏེ་རྨགཔ་ལུ་ཁྱོད་བཟུམ་ཚུན་ཚོད་ཀྱི་ཏེ་གུས་བཀུར་དང་ཏེ་ཕྱག་དང་ཞབས་ཏོག་ཏེ་ཞུ་ས་མི་ཐོབ་པས། ཏེ་ཁྱོད་ཀྱིས་ང་ལུ་དེ་ཚུན་ཚོད་འབད་མི་འདི་ཏེ་ག་ཅི་འབད་སྨོ་ཟེར། ད་ཨ་ནི་སྦེ་རྨགཔ་འདི་གིས་ཁོ་རའི་གི་ཨམ་སྲུ་འདི་ལུ་ཏེ་ཨ་ནི་སྦེ་དྲིཝ་ད་ལུ་ཏེ་ཨམ་སྲུ་འདི་གིས་རྨགཔ་འདི་ལུ་དེ་སྦེ་སླབ་ཅི་ཟེར་མས། ད་ངེ་གི་ཨ་པ་འདི་གནམ་མེད་ས་མེད་ཕྱུགཔོ་ཨིན་ཟེར། ཨིན་དེ་འབད་ས་ཅིག་རུང་ངེ་གི་ཨ་པ་ཤི་བའི་སྒང་ལས་ཏེ་ང་བཅས་བུམོ་ལྔ་ཡོད་ཟེར། བུམོ་ལྔ་ཡོད་དེ་འབད་ས་ཅིག་རུང་ཏེ་ང་བཅས་ཨ་པ་གི་རྒྱུ་ནོར་ལོངས་སྤྱོད་འདི་ག་ར་རྒྱལཔོ་གིས་ཏེ་བཞེས་ནི་གི་གདོང་ཁ་ཁར་ལྷོདཔ་ད་ལུ་ཏེ་ང་བཅས་ཀྱི་ཨའི་ལུ་ཏེ་ཕོཝ་མ་བདེཝ་ཆགས་ཏེ་སྦེ་ང་བཅས་ཨའི་གི་ཕོཝ་ནང་ལུ་ཏེ་ཨ་ལུ་ཅིག་སྐྱེ་ནི་སྦེ་ཡོདཔ་ཨིན་ཟེར། ཨ་ནི་ང་བཅས་ཨའི་གི་ཨ་ལུ་འདི་ཏེ་དེ་ལས་སྐྱེ་བའི་སྒང་ལས་ཏེ་མིག་ཏོ་ཡང་མིན་འདུག། རྣམ་ཅོ་ཡང་མིན་འདུག། ལྷ་པ་ཡང་མིན་འདུག། ལྕེ་ཡང་མིན་འདུག། རྐངམ་ཡང་མིན་འདུག། ལགཔ་ཡང་མིན་འདུག། ང་བཅས་ཨའི་གི་ཨ་ལུ་འདི་ལུ་ཡོད་རུང་མེད་རུང་ཏེ་ང་བཅས་ར་ཕོ་སྐྱེས་ཀྱི་ལག་ཆ་ཨ་ནི་ཕོ་མཚན་འདི་རྐྱངམ་ཅིག་མ་གཏོགས་གཞན་ག་ནི་ཡང་མིན་འདུག་ཟེར། ད་ཨ་ནི་ཁོ་ལུ་གཞན་ག་ཅི་མེད་དེ་འབད་ས་ཅིག་རུང་ཕོ་མཚན་འདི་ཡོདཔ་ལས་བརྟེན་ཏེ་སྦེ་རྒྱལ་པོ་གིས་ཏེ་རྒྱུ་ནོར་ལོངས་སྤྱོད་ག་ར་ཆ་ར་ཆ་ཁྱབ་རང་འཇགས་སྦེ་བཞག་ཟེར། ད་ཨ་ནི་སྦེ་བཀའ་གནང་སྟེ་སྦེ་ཨ་ནི་ང་བཅས་ཀྱི་ནུ་གཅུང་ག་ནི་མེད་མི་ཕོ་མཚན་རྐྱངམ་ཅིག་ཡོད་མི་འདི་ཏེ་རྒྱུ་ནོར་ལོངས་སྤྱོད་ག་ར་གི་བདག་པོ་སྦེ་ཁོ་ཡར་སོ་ཡི་ཟེར། ཏེ་ཨ་ནི་འབདཝ་ད་ལུ་ང་བཅས་ལུ་ཏེ་ཁ་རྣམ་ཅོ་ལྷ་པ་ལ་སོགས་པའི་གི་ཏེ་མིག་ཏོ་ལ་སོགས་པའི་གི་མཚན་མ་དབང་པོ་ཏེ་ག་དེམ་ཅིག་ཡོད་དེ་འབད་ས་ཅིག་རུང་ཁྱེད་ཕོ་སྐྱེས་ཀྱི་ཨ་ནི་ཕོ་སྐྱེས་ཀྱི་ཕོ་མཚན་གྱི་དབང་པོ་འདི་ལུ་ཏེ་འགྲན་ཟླ་འབད་མི་ཚུགས་པས་ཟེར། ཏེ་དེ་འབདཝ་ལས་བརྟེན་ཏེ་སྦེ་ཏེ་ང་གིས་ཕོ་སྐྱེས་ལུ་གནམ་མེད་ས་མེད་བརྩི་བཀུར་འབད་གུས་ཞབས་བསྐྱེད་དེ་སྦེ་ཕྱག་དང་ཞབས་ཏོག་ཞུ་མི་འདི་རྒྱུ་མཚན་དེ་ལས་བརྟེན་ཏེ་སྦེ་ཨིན་ཟེར་ཨ་ནི་ཨམ་སྲུ་འདི་གིས་མོ་རའི་རྨགཔ་ལུ་དེ་སྦེ་སླབ་ཅི་ཟེར་ཨིན་མས། ཏེ་དེ་ལས་རྨགཔ་འདི་གིས་ཨ་ནི་གོ་སྦེ་འབད་ཚརཝ་ཅིག་ཏེ་ཁོ་རའི་ཨམ་སྲུ་གིས་སླབ་མི་གི་ལོ་རྒྱུས་འདི་བལྟ་སྟེ་སྦེ་ཁོ་ར་གནམ་མེད་ས་མེད་ཧ་ལས་ཏེ་སྦེ་ཏེ་དེ་ཁར་སངས་རྒྱས་བཅོམ་ལྡན་འདས་ཞལ་མངོན་སུམ་དུ་བཞུགས་པའི་སྐབས་འབད་ནི་གིས་ཏེ་ཁོ་རའི་ཨམ་སྲུ་འདི་ལུ་ད་དེ་འབད་བ་ཅིན་སངས་རྒྱས་བཅོམ་ལྡན་འདས་ཀྱི་སྐུ་མདུན་ལུ་འགྱོ་གེ་ཟེར། སངས་རྒྱས་བཅོམ་ལྡན་འདས་ལུ་ཞུ་གེ། སངས་རྒྱས་ལུ་ཞུ་བ་ཅིན་ཏེ་ཨ་ནི་གི་ཚེ་སྔོན་མ་གི་ཏེ་རྒྱུ་ག་ཅི་ཨིན་ན་ལས་ག་ཅི་བསགས་སོཔ་ཨིན་ན་ཨ་ནི་ག་ར་སངས་རྒྱས་ཀྱིས་མ་མཁྱེནམ་དང་མ་གཟིགསཔ་རྩ་དང་པོ་ལས་མེད། དེ་འབད་ནི་འདི་གིས་སངས་རྒྱས་ཀྱིས་གསུང་གནང་འོང་ཟེར་ཏེ་རྨགཔ་འདི་གིས་ཁོ་རའི་ཨམ་སྲུ་ལུ་ཨ་ནི་སྦེ་སླབ་པས། དེ་ལས་ཨ་ནི་རྨགཔ་འདི་དང་ཨམ་སྲུ་འདི་ཏེ་སངས་རྒྱས་བཅོམ་ལྡན་འདས་ཀྱི་སྐུ་མདུན་ལུ་འགྱོ་སྦེ་སངས་རྒྱས་བཅོམ་ལྡན་འདས་ལུ་དེ་སྦེ་ཞུ་ཡི་ཟེར་མས། སྟོན་པ་བཅོམ་ལྡན་འདས་ཟེར། ད་ངེ་གི་ཨའི་ངེ་གི་ཨ་པ་ཏེ་ཨ་ནི་གཉིས་ལུ་ཏེ་ཨ་ལུ་ཏེ་མིག་ཏོ་རྣམ་ཅོ་ལྷ་པ་ལྕེ་རྐངམ་ལགཔ་ཏེ་ག་ནི་མེད་པར་ཏེ་ཕོ་མཚན་རྐྱངམ་ཅིག་ཏེ་ཡོད་མི་ཅིག་སྐྱེས་ཡི་ཟེར། ཨ་ནི་ཁོ་སྐྱེཝ་ཅིག་ཏེ་ ངེ་གི་ཨ་པ་གི་ང་བཅས་ཀྱི་ཨ་པ་གི་རྒྱུ་ནོར་ལོངས་སྤྱོད་གནམ་མེད་ས་མེད་ཡོད་མི་འདི་ག་ར་ཏེ་རྒྱལ་པོ་གིས་ཏེ་ང་བཅས་ལུ་གནང་། ཨ་ནི་རྒྱུ་ནོར་ལོངས་སྤྱོད་འདི་གི་བདག་པོ་འདི་ཨ་ནི་ཨ་ལུ་འདི་ཨིན་ཟེར། ད་ཨ་ནི་སྦེ་བཀའ་གནང་སྟེ་སྦེ་ཨ་ནི་ཨ་ལུ་འདི་སྐྱེཝ་ཅིག་ཨ་ལུ་འདི་ཨ་ནི་རྒྱུ་ནོར་ལོངས་སྤྱོད་ཀྱི་བདག་པོ་སྦེ་འགྱུར་སོ་ཡི་ཟེར། ཏེ་གཞན་དེ་བཞིན་ང་བཅས་ཨའི་ལུ་བུ་མེད། ཏེ་ཨ་པ་གྱོངས་སོ་འབདཝ་ལས་བརྟེན་ཏེ་སྦེ་ཏེ་ཨ་པ་གི་རྒྱུ་ནོར་ལོངས་སྤྱོད་ཡོད་མི་ག་ར་རྒྱལ་པོ་གིས་རྩིས་བཞེས་ནི་སྦེ་ཏེ་ཨ་ནི་སྦེ་གདུང་ཁང་ཅིག་ལུ་ལྷོད་དེ་སྦེ་ཏེ་ཡོདཔ་ད་ལུ་ཨའི་གིས་ཨ་ནི་ཨ་ལུ་ཕོ་མཚན་རྐྱངམ་ཅིག་ཡོད་མི་སྐྱེཝ་ལས་བརྟེན་ཏེ་སྦེ་ཏེ་ཁོ་སྐྱེཝ་ཅིག་ཨ་ནི་ཨ་ལུ་འདི་རྒྱུ་ནོར་ལོངས་སྤྱོད་ག་ར་གི་བདག་པོ་སྦེ་ཏེ་ཁོ་ཡར་སོ་ཡི་ཟེར། ཏེ་རྒྱལ་པོ་གིས་རྒྱུ་ནོར་ལོངས་སྤྱོད་ག་ར་ང་བཅས་ལུ་རང་འཇགས་གནང་ད་ཡི་ཟེར། ད་ཨ་ནི་གི་ཏེ་རྒྱུ་རྐྱེན་ག་ཅི་ཨིན་ན་ཟེར་ཏེ་སངས་རྒྱས་བཅོམ་ལྡན་འདས་ལུ་ཨ་ནི་སྦེ་ཞུཝ་ད་ལུ། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཨ་ནི་ཁྱིམ་བདག་འདི་དང་ཨམ་སྲུ་འདི་ལུ་ཏེ་ཁྱེད་ཀྱིས་དེ་སྦེ་ཞུ་མི་འདི་གནམ་མེད་ས་མེད་ལེགས་ཤོམ་ཨིན་པས། ཏེ་ཁྱེད་ར་ལེགས་ཤོམ་སྦེ་ཉན་སྨ་རེ། ཏེ་ང་གིས་ནཱ་ལས་མར་ནཱ་གསུང་གེ་ཟེར། ཁྱེད་ལུ་ཏེ་ཨ་ནི་ཨ་ལུ་འདི་གིས་ཚེ་རབས་སྔོན་མ་ལས་ག་ཅི་བསགས་བསགསཔ་ཨིན་ན་ཏེ་འདི་ཚུ་གི་སྐོར་ལས་གསུང་གནང་གེ་ཟེར། ད་ཨ་ནི་སྦེ་གསུང་གནང་ཡི་ཟེར་ཨིན་པས། དེ་ལས་སངས་རྒྱས་ཀྱིས་ད་ཁོང་གཉིས་ལུ་ཨ་ནི་ཨ་ལུ་མིག་ཏོ་ལྷ་པ་རྣམ་ཅོ་ལ་སོགས་པ་ག་ནི་མེད་ཕོ་མཚན་རྐྱངམ་ཅིག་ཡོད། ཏེ་སྐྱེཝ་ཅིག་རྒྱལ་པོ་གིས་རྒྱུ་ནོར་ལོངས་སྤྱོད་ག་ར་ཁོ་ལུ་གསོལ་རས་གནང་མི་ཨ་ལུ་འདི་གིས་ཏེ་དེ་ལས་ཚེ་རབས་སྔོན་མ་གི་སྐོར་ལས་ལོ་རྒྱུས་གསུང་གནང་ནུག། ད་ཧེ་མ་ཧེ་མ་ལོ་ལེ་ཤ་གི་ཧེ་མ་ལུ་ཏེ་ཁྱིམ་བདག་ཅིག་ལུ་བུ་སྤུན་ཆ་གཉིས་འབད་མི་ཅིག་སྐྱེས་ཡི་ཟེར། ཨ་ནི་སྤུན་ཆ་གཉིས་སྐྱེཝ་ད་ལུ་གཅིག་འདི་ཏེ་སྦྱིན་པ་ཟེར་སླབ། གཅིག་འདི་ཏེ་ཚུལ་ཁྲིམས་ཟེར་སླབ་ཨིན་ཟེར། ད་ཨ་ནི་ཁོང་སྤུན་ཆ་སྦྱིན་པ་དང་ཚུལ་ཁྲིམས་གཉིས་འདི་ཏེ་ཆུང་ཀུ་སྒང་ལས་ཏེ་ངོ་ཚ་དང་ཁྲེལ་ཆེ་དྲགས། ཤོབ་ཟེར་མི་འདི་རྩ་ལས་མ་རྐྱབ་པར་ཨ་རྟག་ར་ཏེ་གཏམ་ཕར་དྲང་མོ་དྲང་རྐྱབ་སྦེ་ཏེ་བདེན་པར་ཙང་ཙ་ཏེ་སླབ་སྡོད་མི། དེ་ལས་ཨ་རྟག་ར་སྦྱིན་པ་བཏང་ནི་ལུ་དགའ་མི། དེ་ལས་མི་སྤྱང་ཀ་དཀའ་ངལ་ཆེ་དྲགས་ཏེ་ཨ་ནི་ཚུ་ལུ་ཆ་རོགས་འབད་དེ་སྦེ་ཏེ་སྐྱབས་དང་མགོན་འབད་བྱིན་མི། དེ་ལས་དད་པ་ཆེ་བ། དེ་ལས་ད་ལཱ་དང་བྱ་བ་ག་ཅི་འབད་རུང་ཏེ་ལེགས་ཤོམ་ཙང་ཙ་ཏེ་འབད་མི་ཅིག་འབདཝ་ལས་བརྟེན་ཏེ་གཡུས་ཁ་གི་མི་ག་ར་གིས་ད་ཨ་ནི་ཁོང་སྤུན་ཆ་གཉིས་ལུ་ཏེ་གནམ་མེད་ས་མེད་བསྟོད་པ་རྐྱབ་སྟེ་སྦེ་རོགས་ཨ་ནི་ཨ་ལུ་གཉིས་འདི་གནམ་མེད་ས་མེད་ལེགས་ཤོམ་འདུག་ཟེར་ད་ཨ་ནི་སྦེ་ག་ར་གིས་ཆ་བཞག་བརྩི་བཀུར་འབད་བསྟོད་པ་རྐྱབ་སྦེ་ཏེ་འབདཝ་ཨིན་ཟེར། ཏེ་དེ་ལས་ད་རྒྱལ་པོ་གིས་ད་ཨ་ནི་ཁོང་བུ་སྤུན་ཆ་གཉིས་ཡོདཔ་ད་ལུ་སྦྱིན་པ་འདི་ད་རྒྱལ་ཁབ་འདི་ནང་གི་ཁྲིམས་དཔོན་བཟུམ་ཏེ་ང་བཅས་ར་གཏམ་བདེན་འཛིན་བྱེད་མི་སྦེ་ད་ཨ་ནི་སྦེ་བསྐོ་གནང་ཡི་ཟེར་མས། ཏེ་དེ་ལས་ད་ཨ་ནི་རྒྱལ་ཁབ་འདི་ནང་ལུ་ད་རྒྱལ་ཁབ་ཀྱི་ལུགས་སྲོལ་བཟུམ་ཅིག་རྒྱལ་ཁབ་ཀྱི་ཁྲིམས་བཟུམ་ཅིག་སྦེ་ཏེ་ང་བཅས་ར་མི་གཅིག་གིས་གཅིག་ལས་ཏི་རུ་བསྐྱི་རྒྱུ་ནོར་ལོངས་སྤྱོད་བསྐྱི་བའི་སྐབས་འདི་ནང་ལུ་ཏེ་ཨ་ནི་ད་ཁྲིམས་དཔོན་འདི་འབད་སར་འགྱོ་སྟེ་སྦེ་ད་ཨ་ནི་ཁོ་གི་གདོང་ཁར་སྦེ་ང་གིས་ཁོ་ལས་རྒྱུ་ནོར་ལོངས་སྤྱོད་ཨ་ནེམ་ཅིག་བསྐྱི་དོ་ཟེར་ཏི་རུ་ཨ་ནེམ་ཅིག་བསྐྱི་དོ་ཟེར་ཨ་ནི་སྦེ་ཏེ་རྫོང་པ་བཙུགས་ཏེ་སྦེ་བསྐྱིཝ་མ་གཏོགས་ཅིག་པོ་ལུ་ཏེ་གཞན་ཡི་གུ་བཟོ་དེ་ལས་རྒྱན་ཆ་བཟོ་ཐིའུ་རྐྱབ་ས་ཡིག་རྐྱབ་ཏེ་ཨ་ནི་བཟུམ་སྦེ་འབད་ནི་གི་ཏེ་སྲོལ་མེད་པས་ཟེར་ཨིན་པས། ཏེ་དེ་ལས་ཚར་གཅིག་འབདཝ་ཅིག་ཁར་ལུ་ད་ཨ་ནི་རྒྱལ་ཁབ་འདི་ནང་གི་ཚོང་དཔོན་ཅིག་གིས་ནུ་གཅུང་ཚུལ་ཁྲིམས་ལས་ཏེ་རྒྱུ་ནོར་ལོངས་སྤྱོད་ལེ་ཤ་བསྐྱི་དགོ་པས་ཟེར། ཏེ་ཨ་ནི་སྦེ་བསྐྱི་བར་འོངམ་ད་ལུ་ཏེ་ད་ནུ་གཅུང་ཚུལ་ཁྲིམས་ཀྱིས་ཏེ་ཨ་ནི་ནུ་གཅུང་ཚུལ་ཁྲིམས་ལུ་བུ་གཅིག་འབད་མི་ཅིག་ཡོད་དོ་མས། བུ་འདི་ཆུང་ཀུ་སྦེ་ཡོད་དོ་མས། ཏེ་ཨ་ནི་བུ་འདི་འཁྱིད་སྦེ་ཏེ་ད་ཕོ་རྒནམ་སྦྱིན་པ་འབད་སར་འགྱོ་སྟེ་སྦེ་ཏེ་ཨ་ནི་ཚོང་དཔོན་འདི་ལུ་བསྐྱི་བྱིན་ནི་གི་རྒྱུ་ནོར་ལོངས་སྤྱོད་འདི་ཚུ་ག་ར་འབག་སྟེ་སྦེ་ཏེ་ཕོ་རྒནམ་སྦྱིན་པ་འབད་སར་འགྱོ་སྦེ་ཏེ་ཕོ་རྒནམ་སྦྱིན་པ་ལུ་ད་ཨ་ནི་ཚོང་དཔོན་འདི་གིས་ཏེ་ང་ལས་ད་རྒྱུ་ནོར་ལོངས་སྤྱོད་ཨ་ནི་ཚུན་ཚོད་བསྐྱི་དགོ་པས་ཟེར་ཨིན་པས་ཟེར། ད་ཁོ་ནམ་ཅིག་ཚེ་རྒྱ་མཚོ་ནང་ལས་ཏེ་ཚོང་གི་ལཱ་ཚར་ཏེ་སྦེ་ཏེ་ལོག་འོང་པའི་སྐབས་ལུ་ཁོ་གིས་ང་ལུ་སྐྱེལ་མ་སྤྲོད་ནི་སྦེ་ཨིན་ཟེར། ཏེ་ད་ལྟོ་ངེ་གི་བུ་འདི་ཏེ་གནམ་མེད་ས་མེད་ཆུང་ཀུ་ཨིན། ཁོ་གིས་ཏེ་མི་ཤེས་པས་ཟེར། ད་ཨ་ནི་འབདཝ་ད་ལུ་ད་དེ་ཅིག་བར་ན་ལུ་ང་ཤི་སོཔ་འདྲཝ་འབད་བ་ཅིན་ཏེ་ཕོ་རྒནམ་སྦྱིན་པ་ཁྱོད་ཀྱིས་སྦེ་ད་ཨ་ནི་ཚོང་དཔོན་འདི་ལས་ཏེ་ད་ལྟོ་ཚོང་དཔོན་འདི་གིས་ང་ལས་བསྐྱི་མི་གི་རྒྱུ་ནོར་ལོངས་སྤྱོད་འདི་ཚུ་ལེན་ཏེ་སྦེ་ཏེ་ལོག་ཨ་ནི་ངེའི་བུ་འདི་ལུ་བྱིན་ཏེ་སྦེ་བཀའ་དྲིན་བསྐྱང་གནང་ཟེར། ད་ཨ་ནི་ཚུ་གི་ལོ་རྒྱུས་འདི་ག་ར་ཏེ་ནཱ་ཕོ་རྒནམ་ཏེ་ཁྲིམས་དཔོན་ཁྱོད་ཀྱིས་ཏེ་མཁྱེནམ་སྦེ་མཛད་གནང་ཟེར། ད་ཨ་ནི་སྦེ་སླབ་སླབཔ་ཨིན་ཟེར་མས། ད་ཨ་ནི་སྦེ་སླབ་ད་ལུ་ཏེ་ཕོ་རྒནམ་སྦྱིན་པ་གིས་ཏེ་བཏུབ་བཏུབ་ཁྱོད་ཀྱིས་སླབ་དོ་བཟུམ་སྦེ་ཁྱོད་ཚ་གྱང་ལང་མི་དགོ། ཏེ་ད་ལྟོ་ཚོང་དཔོན་འདི་ལུ་བསྐྱི་བྱིན་སྦེ་ཏེ་ཚོང་དཔོན་འདི་ནམ་ཅིག་ཚེ་རྒྱ་མཚོ་ནང་ལས་ལོག་ལྷོད་དེ་སྦེ་ དེ་འབད་བའི་སྐབས་ལུ་ཏེ་ཆ་ར་མེད་དེ་འབད་ས་ཅིག་རུང་ང་གིས་ཁྱོད་ཀྱི་བུ་འདི་ལུ་ལན་དེ་སྦེ་རྩིས་སྤྲོད་འོང་ཟེར་ཏེ་ཨ་ནི་སྦེ་སླབ་ཅི་ཟེར་མས། ཏེ་དེ་ལས་ཡུན་མ་རིངམ་ཅིག་ཁ་ལས་ཏེ་དེ་ལས་ད་ཨ་ནི་སྦྱིན་པ་གི་ནུ་གཅུང་ཚུལ་ཁྲིམས་ཟེར་ཏི་རུ་རྒྱུ་ནོར་དབང་ཆ་སྐྱིབ་བྱིན་མི་གི་ཏེ་ཁྱིམ་བདག་དེ་ཤི་སོ་ཡི་ཟེར་མས། ཏེ་ཚོང་དཔོན་དེ་ཏེ་རྒྱ་མཚོ་ནང་ལུ་འགྱོ་སྟེ་འབད་ས་ཅིག་རུང་རྒྱ་མཚོ་ནང་ལུ་རླུང་གིས་ཏེ་གྲུ་བཤིག་བཏང་སྟེ་སྦེ་ཏེ་ཚོང་ཡང་ག་ནི་མ་ཐོབ། ཕར་ལུ་ཚུར་རྒྱ་མཚོ་ནང་ལས་ཏེ་གཟི་ལོ་བྱུ་རུ་ལོ་ཟེར་མི་འདི་ཚུ་ཡང་ག་ནི་འབག་ནི་མེད་པར་ཤིང་ལེབ་ཅིག་ལུ་བཟུང་སྟེ་སྦེ་ཏེ་རྒྱ་མཚོ་གི་མཐའ་མར་ཨ་ནི་སྦེ་ཐོན་ཚུགས་ཅི་ཟེར་མས། ད་ཨ་ནི་སྦེ་ཚོང་དཔོན་འདི་ལོག་ཁོང་རའི་གཡུས་ཁར་ལྷོདཔ་ད་ལུ་ཏེ་ཨ་ནི་བུ་འདི་ཨ་ལུ་ཆུང་ཀུ་འབད་རུང་ཡང་ཏེ་ཁོ་གི་སེམས་ཁ་ལུ་མ་བརྗེད་པར་གསལ་ཏོག་ཏོ་སྦེ་ར་འདུག། ཏེ་ཨ་ནི་ཁྱིམ་བདག་ཚོང་དཔོན་འདི་གིས་ངེ་གི་ཨ་པ་ལས་ཏེ་རྒྱུ་ནོར་ལོངས་སྤྱོད་ལེ་ཤ་ཅིག་བསྐྱི། ཏེ་བསྐྱི་སྟེ་འབད་ས་ཅིག་རུང་ཁོ་ད་རྒྱ་མཚོ་ནང་ལས་འོངམ་ད་ལུ་གྲུ་བཤིག་སྟེ་སྦེ་ཏེ་ད་ནོར་བུ་འདི་ཚུ་ཡང་ག་ར་རྒྱ་མཚོ་ནང་ཤོར་སྦེ་ཏེ་ཁོ་ར་ཡང་ག་ནི་མེད་པར་ཁོ་ར་རྐྱངམ་ཅིག་ཏེ་ནཱ་ལོག་ལྷོད་ལྷོདཔ་ཨིན་པས། ད་ད་རིས་ཏེ་ང་གིས་ངེའི་ཨ་པ་ལུ་བསྐྱི་མི་གི་རྒྱུ་ནོར་ལོངས་སྤྱོད་འདི་ཚུ་འབག་ཤོག་ཟེར་ཏེ་ང་གིས་ཁོ་ལུ་ཏེ་བདའ་ཐབས་མིན་འདུག་མནོ་སྟེ་སྦེ་ཏེ་དེ་སྦེ་མནོ་བསམ་བཏང་སྡོད་ཅི་ཟེར་མས། ཏེ་དོ་རུང་ཚོང་དཔོན་འདི་མི་གཞན་ལས་དོ་རུང་རྒྱུ་ནོར་ལོངས་སྤྱོད་བསྐྱི་སྟེ་སྦེ་དོ་རུང་རྒྱ་མཚོ་ནང་ལུ་ནོར་བུ་འདྲེན་པར་འགྱོ་ཡི་ཟེར་མས། ཡ་ཨ་ནི་སྐབས་ལུ་ཨིན་པ་ཅིན་ཏེ་རྒྱ་མཚོ་ནང་ལུ་ནོར་བུ་ལེ་ཤ་ཐོབ་སྟེ་སྦེ་ཏེ་དཀའ་ངལ་ག་ནི་མེད་པར་སྟབས་མ་བདེཝ་མ་ཐོན་པར་སྦེ་ཁོང་རའི་གཡུས་ཁ་ནང་ལུ་ཏེ་བདེ་ཏོག་ཏོ་སྦེ་ཏེ་ལོག་ལྷོད་ཅི་ཟེར་མས། དེ་ལས་ཚོང་དཔོན་འདི་གིས་ཁོང་རའི་རྒྱལ་ཁམས་ནང་ལུ་བདེ་ཏོག་ཏོ་སྦེ་ལོག་ལྷོད་སྦེ་ཚར་ཞིནམ་ལས་ཏེ་དེ་སྦེ་མནོ་བསམ་བཏང་ནུག། ད་ཁྱིམ་བདག་ཚུལ་ཁྲིམས་འགྱོ་མི་གི་ཏེ་བུ་འདི་གིས་ཏེ་ཧེ་མ་ང་རྒྱ་མཚོ་ནང་ལུ་ནོར་བུ་ལེན་པར་འགྱོ། ཏེ་ནོར་བུ་མ་ཐོབ་པར་ཏེ་གྲུ་བཤིག་སྟེ་འོང་པའི་སྐབས་ལུ་ཏེ་ཁོ་གིས་ང་ལུ་ཏེ་ཨ་པ་ལས་བསྐྱི་མི་གི་རྒྱུ་ནོར་ལོངས་སྤྱོད་འདི་འབག་ཤོག་ཟེར་བདའ་ནི་མིན་འདུག། དེ་མ་བདའ་མི་གི་ཏེ་དེ་ཁར་ང་གིས་ཁོ་ཨ་པ་ལས་རྒྱུ་ནོར་ལོངས་སྤྱོད་བསྐྱི་བའི་སྐབས་ལུ་ཁོ་ཆུང་ཀུ་འབད་ནི་དེ་གིས་ཁོ་གིས་བརྗེད་དེ་སྦེ་དེ་གིས་སྦེ་ཏེ་སེམས་ཁ་ལུ་དྲན་མ་ཚུགས་པར་ཏེ་ང་ལས་རྒྱུ་ནོར་ལོངས་སྤྱོད་བསྐྱི་མ་འབག་ཤོག་ཟེར་མ་བདའཝ་ཨིན་ན། ཏེ་ཡང་ཅིན་དེའི་སྐབས་ལུ་ང་རྒྱ་མཚོ་ནང་ལུ་གྲུ་བཤིག་སྟེ་སྦེ་ག་དེ་སྦེ་འབད་ལོག་འོང་མི་འདི་ཁོ་གིས་ཤེས་ཏེ་སྦེ་ཏེ་ད་རིས་ག་ནི་མིན་འདུག་མནོ་སྟེ་སྦེ་ཏེ་མནོ་བསམ་བཏང་སྟེ་སྦེ་ཁོ་གིས་ཨ་པ་ལས་བསྐྱི་མི་གི་རྒྱུ་ནོར་ལོངས་སྤྱོད་འདི་འབག་ཤོག་ཟེར་མ་བདའཝ་ཨིན་ན་ག་དེ་སྦེ་ཨིན་ན་ཚར་གཅིག་ཕོ་ཚོད་ཅིག་བཅད་དགོ་པས་མནོ་སྟེ་སྦེ། ད་ཨ་ནི་ཚུལ་ཁྲིམས་ལས་རྒྱུ་ནོར་ལོངས་སྤྱོད་བསྐྱི་མི་གི་ཚོང་པ་འདི་གིས་རྟ་ལེགས་ཤོམ་ཅིག་ལུ་ཞོན། ཏེ་གོ་ལ་འདི་ཏེ་རིན་པོ་ཆེ་གི་རྒྱན་ཆ་བཏགས་བཏགསཔ་གི་ཏེ་གོ་ལ་ཅིག་གྱོན་སྦེ་ཁྲོམ་ཁ་ལུ་སོང་ཡི་ཟེར་མས། ཏེ་ཁྲོམ་ཁ་ལུ་འགྱོཝ་ད་ལུ་ཨ་ནི་ཁྱིམ་བདག་ཚུལ་ཁྲིམས་འགྱོ་མི་གི་བུ་འདི་གིས་ད་ཚོང་དཔོན་འདི་གོ་ལ་ཡང་མ་བཏུབ་བཏུབ་སྦེ་གྱོན། རྟ་ཡང་གནམ་མེད་ས་མེད་མ་བཏུབ་བཏུབ་ཅིག་ཁར་ཞོན་སྦེ་འོང་སྟེ་ད་ཚོང་དཔོན་འདི་རྒྱུ་ནོར་ལོངས་སྤྱོད་བཏགས་ཏེ་སྦེ་ཕྱུགཔོ་ཡར་སོ་ནུག། ད་ངེའི་ཨ་པ་ལས་བསྐྱི་མི་གི་བུ་ལོན་འདི་བདའ་དགོ་པས་མནོ་སྟེ་སྦེ་ཏེ་མི་ཅིག་ལུ་ད་ཨ་ནི་ཚོང་དཔོན་འདི་སྦེ་ཟེར་སླབ་པ་བཏང་བཏངམ་མས། ཧེ་མ་ཁྱོད་ཀྱིས་ངེའི་ཨ་པ་ཚུལ་ཁྲིམས་འགྱོ་མི་འདི་ལས་ཏེ་རྒྱུ་ནོར་ལོངས་སྤྱོད་ལེ་ཤ་ཅིག་བསྐྱི་ཡི་ཟེར། ད་ཨ་ནི་རྒྱུ་ནོར་ལོངས་སྤྱོད་ལེ་ཤ་བསྐྱི་མི་འདི་ད་ཏེ་ལོག་མི་བྱིན་ག་ཟེར། ད་ཨ་ནི་སྦེ་མི་ཅིག་ཕར་བུ་འབག་སྟེ་སྦེ་ཨ་ནི་ཚོང་དཔོན་འདི་སྦེ་ཟེར་བཏང་ཡི་ཟེར་མས། ད་ཨ་ནི་བུ་འདི་གིས་བུ་འབག་ཨ་ནི་སྦེ་བཏངམ་གོ་ལས་རྒྱུ་ནོར་ལོངས་སྤྱོད་དགོ་པས་བུ་འབག་བཏངམ་གོ་ལས་ཏེ་ཚོང་དཔོན་འདི་མནོ་བསམ་བཏང་ནུག། ད་ང་གིས་ཁོ་ཨ་པ་ལས་རྒྱུ་ནོར་ལོངས་སྤྱོད་ལེ་ཤ་བསྐྱི་ཅི་ཟེར། ཏེ་ད་ཁོ་ཨ་པ་ལུ་སྐྱེད་མ་འདི་སྤྲོད་དགོཔ་འདྲཝ་འབད་བ་ཅིན་ངེ་གི་རྒྱུ་ནོར་ལོངས་སྤྱོད་ཡོད་རིགས་ཡོད་ཚད་ཅིག་ཁོ་ལུ་བྱིན་ཏེ་འབད་ས་ཅིག་རུང་ཏེ་ང་གིས་ཁོ་བུ་ལོན་འདི་སངས་མི་ཚུགས་པས། དེ་འབདཝ་ད་ཐབས་ཅིག་འབད་དགོ་པས་མནོ་སྟེ་སྦེ། ཏེ་དེ་ལས་ཚོང་དཔོན་འདི་གིས་ནོར་བུ་རིན་པོ་ཆེ་ཅིག་ཏེ་འབག་སྟེ་སྦེ་ཨ་ནི་ཨ་ལུ་འདི་གི་ཨ་ཞང་ཨིན་པས། ཏེ་ཁྲིམས་དཔོན་ཏེ་སྦྱིན་པ་ཟེར་མི་འདི། ཨ་ནི་སྦྱིན་པ་གི་ཨམ་སྲུ་འབད་སར་སོང་སྟེ་སྦེ་སྦྱིན་པ་གི་ཨམ་སྲུ་འདི་ལུ་དེ་སྦེ་སླབ་ཅི་ཟེར་མས། ཏེ་བཙུན་མོ་ད་ཁྱོད་ཀྱིས་ཏེ་ང་ལུ་ཆ་རོགས་ཅིག་འབད་གནང་ཟེར། ཧེ་མ་ང་གིས་ཏེ་ཁྱིམ་བདག་ཚུལ་ཁྲིམས་ལས་ཏེ་རྒྱུ་ནོར་ལོངས་སྤྱོད་ལེ་ཤ་ཅིག་བསྐྱི་ཅི་ཟེར། ད་ཁོ་གི་བུ་འདི་གིས་ཏེ་ང་འབད་ས་ལུ་བུ་ལོན་བདའ་སྟེ་སྦེ་འོང་མི་མས་ཟེར། ཏེ་ད་ཨ་ནི་ནོར་བུ་རིན་པོ་ཆེ་ཏེ་ཏི་རུ་ཁྲི་སྦེ་འབད་མི་གི་གོང་ཚད་ཏི་རུ་ཁྲི་འབད་མི་འདི་ཏེ་ད་ཁྲིམས་དཔོན་གྱི་ཨམ་ཁྱོད་ཀྱིས་བཞེས་ཏེ་སྦེ་ད་ཁྲིམས་དཔོན་ཏེ་སྦྱིན་པའི་གི་སྐུ་མདུན་ལུ་ཏེ་ང་དང་ཨ་ནི་ཚུལ་ཁྲིམས་ཀྱི་བུ་གཉིས་འདི་ཏེ་རྩིས་ཞིབ་ཞུ་བར་འོང་པའི་སྐབས་འདི་ནང་ལུ་ཏེ་ཨ་ནི་ཁྲིམས་དཔོན་སྦྱིན་པ་གིས་ཧེ་མ་ད་ཨ་ནི་ཨ་ལུ་འདི་གི་ཨ་པ་ཚུལ་ཁྲིམས་ལས་ཚོང་དཔོན་འདི་གི་རྒྱུ་ནོར་ལོངས་སྤྱོད་ཏེ་བསྐྱི་ས་མིག་གིས་མ་མཐོང་། རྒྱུ་ནོར་ལོངས་སྤྱོད་བསྐྱི་ཡི་གི་ལོ་རྒྱུས་མ་གོ་མི་ཤེས་ཟེར་ད་ཨ་ནི་སྦེ་ཏེ་སླབ་བཅུག་གནང་ཟེར། ད་ཨ་ནི་སྦེ་ཨམ་འདི་ལུ་ནང་སོབ་སྟེ་དེ་ལས་ནོར་བུ་ཏི་རུ་ཁྲི་འབད་མི་ཅིག་བྱིན་སྦེ་ཏེ་ཨ་ནི་སྦེ་སླབ་སླབ་མས། ཏེ་ཨ་ནི་སྦེ་སླབ་ད་ལུ་ཨམ་སྲུ་འདི་གིས་སླབ་ཨིན་ཟེར་མས། ཏེ་ངེ་གི་རྨགཔ་འདི་གནམ་མེད་ས་མེད་དྲང་པོ་དྲང་བཞག་སྦེ་རོགས་ག་ཏེ་གཏམ་འདི་མི་འདི་ཁ་ཐུག་འབད་དེ་སྦེ་ཨ་ནི་དྲང་པོ་དྲང་བཞག་འབད་དེ་སྦེ་ཤོབ་རྩ་དང་པོ་ལས་མི་རྐྱབ་ཟེར། དེ་འབད་ནི་འདི་གིས་ཁོ་གིས་ཉན་མི་བཏུབ་འོང་ཟེར། ཨིན་དེ་འབད་ས་ཅིག་རུང་ཏེ་ནོར་བུ་འདི་ནཱ་བཞག་ད་ཏེ་ང་གིས་ཚར་གཅིག་ངེ་གི་རྨགཔ་སྦྱིན་པ་ལུ་ཏེ་ཁོ་གིས་ཨ་ནི་སྦེ་ ཁྱོད་ཀྱིས་སླབ་དོ་བཟུམ་སྦེ་སླབ་དགོ་པས། ང་ཁོ་ལུ་ཚར་ཅིག་སླབ་ད་གེ་ཟེར། ད་ཨ་ནི་སྦེ་སླབ་སྦེ་ནོར་བུ་འདི་ལེན་སྦེ་ཏེ་བཞག་ཅི་ཟེར་མས། དེ་ལས་དེ་ཚེ་ཕྱི་རུ་ནུབ་མོ་ད་ཨ་ནི་སྦྱིན་པ་ཁྱིམ་ནང་ལོག་ལྷོད་འབདཝ་ད་ལུ་ཏེ་ཚོང་དཔོན་འདི་གིས་ག་སླབ་དོ་བཟུམ་སྦེ་ད་ཨ་ནི་སྦྱིན་པ་གི་ཨམ་སྲུ་གིས་ཏེ་སྦྱིན་པ་ལུ་རྒྱས་ཤིང་རྒྱས་པ་སྦེ་སླབ་ནུག། ད་ཁོ་གིས་ཏེ་ཚུལ་ཁྲིམས་ཀྱི་བུ་འདི་དང་ཚོང་དཔོན་འདི་ཏེ་རྩིས་ཞིབ་ཞིབ་འོང་པའི་སྐབས་འདི་ནང་ལུ་ཏེ་སྦྱིན་པ་གིས་ཏེ་ད་ཨ་ནི་ཚུལ་ཁྲིམས་ལས་ཚོང་དཔོན་འདི་གིས་རྒྱུ་ནོར་ལོངས་སྤྱོད་སྐྱེ་ས་མ་མཐོང་མ་ཤེས་ཟེར། ཏེ་ཨ་ནི་སྦེ་ཏེ་སླབ་དགོ་པས། ཨམ་སྲུ་འདི་གིས་ཏེ་རྒྱས་ཤིང་རྒྱས་པ་སྦེ་སླབ་སྦེ་འབདཝ་ད་ལུ་དེ་ལས་ཨམ་སྲུ་འདི་གིས་རྨགཔ་སྦྱིན་པ་གིས་ཨམ་སྲུ་འདི་ལུ་དེ་སྦེ་སླབ་ནུག། ཏེ་ཨམ་སྲུ་གིས་ཨ་ནི་སྦེ་སླབ་ད་ལུ་སྦྱིན་པ་གིས་ཁ་བཟེད་མི་བཏུབ་པས། ང་ཆུང་ཀུའི་སྒང་ལས་ཏེ་གནམ་མེད་ས་མེད་ངོ་ཚ་དང་ཁྲེལ་ཡོད་ཆེ་དྲགས་སྦེ་འབད། ཏེ་ཤོབ་ཟེར་མི་འདི་རྩ་དང་སྤུ་ལས་མ་རྐྱབ། ཏེ་དྲང་པོ་དྲང་རྐྱབ་སྦེ་འབདཝ་ལས་བརྟེན་ཏེ་སྦེ་རྒྱལ་པོ་གིས་ང་ལུ་མཐུ་གཏད་དེ་སྦེ་ཆ་བཞག་སྟེ་སྦེ་ཏེ་ང་གཏམ་བདེན་རྫུན་ཕྱེ་མི་གི་དཔོན་སྦེ་ད་ཨ་ནི་སྦེ་བསྐོས་གནང་ནུག་ཨིན་ཟེར། ག་དེམ་ཅིག་སྦེ་ང་གིས་ཤོབ་རྐྱབ་སྟེ་སྦེ་ཏེ་ཨ་ནི་ཚོང་དཔོན་འདི་གིས་ཚུལ་ཁྲིམས་ལས་རྒྱུ་ནོར་ལོངས་སྤྱོད་སྐྱེ་མི་འདི་མ་སྐྱེས་ཟེར་མ་མཐོང་ཟེར་མི་ཤེས་ཟེར་ཏེ་ཨ་ནི་སྦེ་སླབ་པ་ཅིན་དེ་འདི་ང་རྩ་དང་སྤུ་ལས་ར་ཏེ་མི་བཏུབ་ཟེར་ད་ཨ་ནི་སྦེ་ཨམ་སྲུ་འདི་ལུ་སླབ་ཅི་ཟེར་མས། ཨ་ནི་སྦེ་སླབ་སྟེ་སྦེ་ཁ་བཟེད་མ་བཏུབ་པས། དེ་ལས་དེའི་ནངས་པ་ཨ་ནི་ཚོང་དཔོན་འདི་སྦྱིན་པ་གི་ཨམ་སྲུ་འབད་སར་འོང་སྟེ་སྦེ་ཏེ་ཁ་ཙ་སྦྱིན་པ་གིས་ཏེ་ད་ཚུལ་ཁྲིམས་ཀྱི་བུ་འདི་དང་ཁོ་སྦྱིན་པའི་གི་སྐུ་མདུན་ལུ་རྩིས་ཞིབ་ཕྱེ་འོང་པའི་སྐབས་ལུ་ཁོ་གིས་མི་ཤེས་མ་མཐོང་ཟེར་སླབ་ནི་སྦེ་ཁ་བཟེད་ཅི་ག་ཟེར་དྲིཝ་ད་ལུ་ཏེ་ཚོང་དཔོན་གྱི་ཨམ་སྲུ་འདི་གིས་ཏེ་རྒྱས་ཤིང་རྒྱས་པ་སྦེ་ཏེ་བཤད་སླབ་ནུག། ཏེ་ཁོ་རྒྱལ་པོ་གིས་ར་ཁོ་ཤོབ་མ་རྐྱབ་སྟེ་དྲང་པོ་དྲང་རྐྱབ་འབད་ནི་དེ་གིས་མཐུ་གཏད་དེ་སྦེ་ཏེ་རྩིས་ཞིབ་ཕྱེ་མི་གི་དཔོན་སྦེ་དེ་སྦེ་བསྐོས་བསྐོཝ་ཨིན། ཏེ་ཁོ་གིས་ཤོབ་རྐྱབ་འབད་བ་ཅིན་ཏེ་རྩ་དང་སྤུ་ལས་མི་བཏུབ་ཟེར་ཏེ་ཁ་བཟེད་མི་བཏུབ་པས་ཟེར་སླབ་སྟེ་སྦེ་ཨ་ནི་ནོར་བུ་འདི་ལོག་ད་ར་ཏེ་ཚོང་དཔོན་འདི་ལུ་སྤྲོད་ཅི་ཟེར་མས། ཨ་ནི་སྤྲོདཔ་ད་ལུ་དོ་རུང་ཚོང་དཔོན་འདི་གིས་ཧེ་མ་གི་ནོར་བུ་འདི་ཁར་ལུ་ཏེ་ནོར་བུ་ལེ་ཤ་ཏེ་དེ་ལས་ནོར་བུ་ཏེ་དེ་ལས་སྲང་ 20000 དེ་ཅིག་གི་རྩིས། ད་བུང་ཉུང་ཉུང་མེན་པས་ལེ་ཤ་ཨིན་པས། ད་སྲང་ 20000 དེ་ཅིག་གི་རྩིས། ད་ཨ་ནི་ཚོང་དཔོན་ག་ཅི་ལོ་སྦྱིན་པ་གི་ཨམ་འདི་ལུ་ཏེ་བྱིན་ཏེ་སྦེ་ད་ཁྱོད་ཀྱིས་ཏེ་དོན་དག་ཆུང་ཀུ་ཅིག་ར་ཨིན་ཟེར། ཨ་ནི་དོན་དག་ཆུང་ཀུ་ཅིག་གི་དོན་དག་ལུ་ཏེ་ཚིག་གཅིག་འབད་མི་ཅིག་ཤོབ་རྐྱབ་ནི་ཅིག་ར་ཨིན། ཏེ་ཁྱོད་ཀྱིས་ཚིག་གཅིག་འབད་མི་ཅིག་ཤོབ་རྐྱབ་ད་པ་ཅིན་ཨ་ནི་སྲང་སྟོང་ཕྲག་རེ་གི་ནོར་བུ་འདི་ཚུ་ག་ར་ཏེ་ཁྱོད་ཐོབ་ནི་ཨིན་ཟེར། ཏེ་ད་ང་དང་རྩིས་ཕྱེ་མི་འདི་ཏེ་སྦྱིན་པ་གི་ཚ་བོ་ཨིན་པས། ཏེ་ཨིན་དེ་འབད་ས་ཅིག་རུང་ཨ་ནི་སྦྱིན་པ་གི་ཚ་བོ་འདི་རྒྱལ་སོང་པ་ཅིན་ཏེ་ཁྱོད་ལུ་ཁབ་སྐུདཔ་ཅིག་ར་ཏེ་ཐོབ་མི་ཚུགས་ཟེར། ཏེ་ཨ་ནི་སྦེ་ཚོང་དཔོན་འདི་གིས་ལོག་ཅི་ལོག་ཅི་ར་ཏེ་སྦྱིན་པ་གི་ཨམ་སྲུ་འདི་ལུ་ཏེ་ད་སྦྱིན་པ་གིས་ཤོབ་རྐྱབ་སྟེ་སྦེ་སླབ་བཅུག་དགོ་པས། ལོག་ཅི་ལོག་ཅི་ར་སླབ་ད་ལུ་ཏེ་ཨ་ནི་སྦྱིན་པ་གི་ཨམ་སྲུ་འདི་ཨིན་པས། ཁོ་གིས་སླབ་མི་འདི་བདེན་པས་མནོ་སྟེ་སྦེ་ཏེ་ད་ཨ་ནི་ཚུལ་ཁྲིམས་ཀྱི་བུ་འདི་རྒྱལ་བ་ཅིན་ང་བཅས་ལུ་ག་ནི་ཐོབ་མི་ཚུགས་པས། ཏེ་ཁོ་གིས་སྦྱིན་པ་གིས་ཤོབ་ཚིག་འདི་ཅིག་རྐྱབ་སྟེ་སྦེ་ད་ཨ་ནི་ཚོང་དཔོན་འདི་རྒྱལ་སོང་པ་ཅིན་ཏེ་ད་ནོར་བུ་རིན་པོ་ཆེ་སྲང་ 30000 དེ་ཅིག་གི་རྩིས་ཏེ་ཐོབ་ནི་མས་མནོ་སྟེ་སྦེ་ནོར་བུ་རིན་པོ་ཆེ་ལུ་ཆགས་ཏེ་སྦེ་ཏེ་ཨ་ནི་དེ་ཁ་ལས་ང་བཅས་ར་མི་སེམས་འདོད་པའི་གི་དབང་དུ་ཤོར་ཚར་བའི་སྒང་ལས་ཏེ་མི་འདི་གིས་མི་འབད་དགོ་པའི་འབདཝ་མས་སྨོ། དེ་འབད་ནི་འདི་གིས་ཨ་ནི་སྦྱིན་པ་གི་ཨམ་སྲུ་འདི་གིས་ཏེ་ཚོང་དཔོན་གྱིས་ཏེ་སླབ་དོ་བཟུམ་སྦེ་ར་ཏེ་མོ་གིས་ག་དེ་འབད་རུང་འབད་ཚུགསཔ་སྦེ་འབད་ནི་སྦེ་ཏེ་དེ་ལས་ཁ་བཟེད་ཅི་དོ། དེ་ལས་དེ་ཚེ་ཕྱི་རུ་མོ་རའི་རྨགཔ་འདི་ལོག་ཁྱིམ་ནང་ལྷོདཔ་ད་ལུ་ཏེ་དེ་ལས་མོ་གིས་མོ་རའི་རྨགཔ་སྦྱིན་པ་ལུ་དེ་སྦེ་སླབ་ནུག། ཏེ་ཁ་ཙ་ང་གིས་ཁྱོད་ལུ་སླབ་མི་འདི་ཏེ་ད་འདི་ཁྱོད་ཀྱིས་འབད་ཚུགས་ནི་ཨིན་པས་ག་ཟེར། ཏེ་བཏུབ་པ་ཅིན་ཏེ་ཁྱོད་ཀྱིས་དེ་སྦེ་འབད་དེ་སྦེ་བྱིན་གནང་ཟེར། ཏེ་ཨ་ནི་སྦེ་སླབ་ད་ལུ་ཁྱིམ་བདག་འདི་གིས་ཏེ་ཁོ་རའི་ཨམ་སྲུ་འདི་ལུ་དེ་སྦེ་སླབ་ཅི་ཟེར་མས། ད་སྦྱིན་པ་གིས་ད་ང་གིས་དེ་སྦེ་ཤོབ་རྐྱབ་ནི་འདི་རྩ་དང་སྤུ་ལས་མི་བཏུབ་ཟེར། ང་ཤོབ་མ་རྐྱབ་ནི་འདི་གིས་ར་རྒྱལཔོ་གིས་ང་ལུ་མཐུ་གཏད་དེ་སྦེ་ཏེ་ང་ད་རྩིས་ཞིབ་ཕྱེ་མི་གི་དཔོན་སྦེ་བསྐོ་བསྐོཝ་ཨིན་ཟེར། ག་དེམ་ཅིག་སྦེ་ང་གིས་ཤོབ་རྐྱབ་སྟེ་སྦེ་འབད་བ་ཅིན་ཏེ་ཚེ་འདི་ལུ་ཏེ་ད་ང་བཅས་རྒྱལ་ཁབ་ཀྱི་མི་ག་ར་གིས་ཏེ་ང་ལུ་ཁ་བཏང་ང་ལུ་ཡིད་ཆེས་མེདཔ་འགྱོ་སྦེ་འབད་འོང་ཟེར། ཚེ་ཕྱི་མ་ཏེ་ད་ལྟོ་ང་གིས་ཤོབ་རྐྱབ་པའི་གི་རྣམ་སྨིན་ལས་བརྟེན་ཏེ་སྦེ་བསྐལ་པ་གྱངས་ཁ་གིས་མ་ཆོདཔ་སྦེ་ཏེ་མར་ངན་སོང་ནང་ལུ་སྐྱེས་ཏེ་སྦེ་ཏེ་སྡུག་བསྔལ་མྱོང་དགོ་ཟེར། ཨ་ནི་སྦེ་ཁོ་རའི་ཨམ་སྲུ་འདི་ལུ་དེ་སྦེ་སླབ་ཅི་ཟེར། ཏེ་ལེའུ་18པ་དབུལ་མོའི་རས་ཕུད་ལེའུ་ཟེར་མི་འདི་ཞུ་ནི། ཏེ་དབུལ་མོ་ཟེར་བ་ཅིན་ང་བཅས་སྤྱང་ཀ་ག་ནི་མེད་མི་འདི་སླབ་ཨིན། ཏེ་ཨ་ནི་གི་རས་ཕུད་ཀྱི་ལོ་རྒྱུས་ཅིག་ཨིན་པས། ད་སངས་རྒྱས་བཅོམ་ལྡན་འདས་མཉན་ཡོད་ནང་ལུ་རྒྱལ་བུ་རྒྱལ་བྱེད་ཀྱི་ཚལ་མགོན་མེད་ཟས་སྦྱིན་གྱི་ཀུན་དགའ་ར་བ་ནང་ལུ་ཏེ་དགེ་སློང་གི་དགེ་འདུན་འདི་ཚུ་ལུ་ཆོས་གསུངས་ཏེ་སྦེ་བཞུགས་ཅི་ཟེར་ཨིན་པས། ཏེ་དུས་ཨ་ནི་གི་སྐབས་འདི་ནང་ལུ་ཡུལ་ཨ་ནི་མཉན་ཡོད་ནང་ལུ་ཏེ་ཁྱིམ་བདག་ཅིག་གི་ཨམ་སྲུ་ལུ་ཏེ་ཕོཝ་ནང་ལུ་ཨ་ལུ་ཆགས་ཏེ་སྦེ་ཨ་ལུ་འདི་སྐྱེཝ་ད་ཨ་ལུ་བུམོ་ཅིག་སྐྱེས་ཡི་ཟེར་ཨིན་པས། ཨ་ནི་ཨ་ལུ་བུམོ་འདི་གཞན་དབང་ ཏེ་མཛེས་པ་ཡིད་འོང་ཁྱད་པར་དུ་འཕགས་པ་ཏེ་ལྟ་ན་སྡུག་པ་ལྟ་ཡི་ར་ལྟ་དགོ་མནོ་མི་ངོ་རིས་མཛེས་ཏོག་ཏོ་ད་ཨ་ནི་བཟུམ་འབད་མི་ཅིག་སྐྱེས་ཡི་ཟེར་མས། དེ་ལས་ཨ་ནི་ཨ་ལུ་འདི་འགོ་དང་པ་སྐྱེཝ་ད་ལུ་དེ་དང་མཉམ་ཏེ་ཨ་ལུ་འདི་ཨ་ནི་ཏེ་ཨ་ནི་རས་དཀརཔོ་ཅིག་གིས་ཨ་ལུ་གི་གཟུགས་འདི་ཨ་ནཱ་དཀྲིས་ཏེ་སྦེ་ཏེ་སྐྱེས་ཡི་ཟེར་མས། ང་བཅས་ར་ཨ་ལུ་སྐྱེཝ་ད་ལུ་ཅིག་སླབ་དོ་ག་ཅི་ལོ། གཟུགས་ཁ་ལུ་དར་དཔྱངས་དཀྲིས་ནུག་ལོ་ཟེར་བཟུམ་ལོ་ཅིག་སླབ་དོ་སྨོ། ཨ་ནི་བཟུམ་སྦེ་ཏེ་ཨ་ནི་བུམོ་འདི་གཟུགས་ཁ་ལུ་གོ་ལ་གིས་སྤུར་སྦེ་སྐྱེས་ཡི་ཟེར་མས། ཏེ་དེའི་ཨའི་དང་ཨ་པ་དེ་གནམ་མེད་ས་མེད་ཧ་ལས་ཅི་ཟེར་མས། ཏེ་ཨ་ནི་རྩིསཔ་མཚན་མཁན་ལུ་བལྟཝ་ད་ཏེ་རྩིསཔ་མཚན་མཁན་འདི་ཚུ་གིས་ཨ་ནི་བུམོ་འདི་གནམ་མེད་ས་མེད་ཏེ་བསོད་ནམས་ཆེན་པོ་ཅིག་ཨིན་པས་ཟེར་སླབ་སྟེ་སྦེ་ཨ་ནི་བུམོ་འདི་གི་མིང་ཏེ་དཀར་མོ་ཟེར་ཨ་ནི་སྦེ་བཏགས་ཅི་ཟེར་མས། དེ་ལས་བུམོ་དཀར་མོ་འདི་སྦོམ་འགྱོ་ཡི་འགྱོ་ཡི། ཏེ་མོ་དང་གཅིག་ཁར་ལུ་མོ་སྤུར་ཏེ་སྦེ་སྐྱེས་མི་གི་རས་འདི་ཏེ་ཡར་སྦོམ་སུ་སྦོམ་སུ་སྦོམ་སུ་འགྱོཝ་ཨིན་པས་ཟེར་མས། ཏེ་བུམོ་འདི་སྦོམ་སྦོམ་སྦོམ་འགྱོ་ཡི་འགྱོ་ཡི། ཏེ་དེ་ལས་གཡུས་ཁ་གི་མི་འདི་ཚུ་གིས་ངེ་གི་མནའམ་སྦེ་དགོ་པས། ང་ལུ་བྱིན་གནང་། ངེ་གི་མནའམ་སྦེ་དགོ་པས་ཟེར། ད་ཨ་ནི་སྦེ་མོ་མནའམ་སྦེ་འོང་མི་ལེ་ཤ་ཅིག་ཐོན་ཡི་ཟེར་མས། ཏེ་དེ་འབད་ནི་འདི་གིས་ཨ་ནི་བུམོ་དཀར་མོ་གི་ཨའི་དང་ཨ་པ་གཉིས་ཆ་ད་ཨ་ནི་བུམོ་འདི་ཏེ་མནའམ་སྦེ་བཏང་ནི་གི་དོན་དག་ལུ་ཏེ་རྒྱན་ཆ་ཏེ་ང་བཅས་ར་རྣམ་ཅོ་ཁར་བཏགས་ནི་སིན་ཅུ་ལག་པར་བཏགས་ནི་གདུབ་ཅུ་ཏེ་ཨ་ནི་བཟུམ་གྱི་རྒྱན་ཆ་ཏེ་བརྡུང་དགོ་པས་མནོ་སྟེ་སྦེ་ཏེ་རྒྱན་ཆ་བརྡུང་མི་གི་ཏེ་གའུ་ཅིག་འབོ་སྟེ་སྦེ་ད་ཨ་ནི་རྒྱན་ཆ་བརྡུང་མི་གི་གའུ་འདི་ལུ་གསེར་དང་དངུལ་ཏེ་སྤྲོདཔ་ད་ལུ་ཁྱོད་མནའམ་སྦེ་དགོ་པས་ཟེར་ཕོ་སྐྱེས་ལེ་ཤ་ཅིག་ལེན་པར་འོང་ཡི་ཟེར། ཏེ་ཨ་ནི་སྦེ་སླབ་ནུག། དེ་འབད་ནི་འདི་གིས་ཏེ་ཨ་ནི་གསེར་དང་དངུལ་འདི་གའུ་ལུ་སྤྲོད་མི་འདི་ད་ཁྱོད་མནའམ་སྦེ་བཏང་པའི་སྐབས་ལུ་ཁྱོད་ཀྱི་རྒྱན་ཆ་སྦེ་བརྡུང་ནི་གི་དོན་དག་ལུ་ཨིན་ཟེར་སླབ་ད་ལུ་ཏེ་བུམོ་འདི་གིས་ཨའི་ཨ་པ་ལུ་ཏེ་ང་རབ་ཏུ་བྱུང་དགེ་སློང་ནང་ལུ་འཛུལ་ཆོས་འབད་འབད་འབད་ནི་ང་རོགས་ཀྱི་མནའམ་སྦེ་མི་འགྱོ་ཟེར་སླབ་ཅི་ཟེར་མས། ཏེ་ཕམ་གཉིས་ཀྱིས་ཏེ་བུམོ་འདི་གིས་ག་སླབ་སྦེ་ཁ་བཟེད་དེ་སྦེ་ཏེ་དེ་འཕྲོ་ལས་ཨ་ནི་མོ་ར་དང་མོ་ར་སྐྱེས་པའི་སྐབས་ལུ་བྱུང་བའི་གི་རས་འདི་ཏེ་དེ་ལས་ཆོས་གོས་ཅིག་ཏེ་བཙེམ་ནི་སྦེ་འབདཝ་ད་ལུ་བུམོ་འདི་གིས་ཏེ་རས་འདི་གིས་ག་ཅི་འབད་ནི་ཟེར་ཕམ་གཉིས་ལུ་དེ་སྦེ་དྲིས་ཟེར་མས། ཏེ་ཕམ་གཉིས་ཆ་རས་འདི་ཁྱོད་ཀྱི་གོ་ལ་བཙེམ་ནི་ཆོས་གོས་བཙེམ་ནི་ཟེར་སླབ་ད་བུམོ་འདི་གིས་ཏེ་ང་ལུ་ཆོས་གོས་གྱོན་ད་ར་ཡོད། ང་ཆོས་གོས་བཙེམ་མི་དགོ་ཟེར་ཕམ་གཉིས་ལུ་དེ་སྦེ་སླབ་ཅི་ཟེར་མས། ཏེ་དེ་ལས་བུམོ་འདི་གིས་ཕམ་གཉིས་ལུ་ད་སངས་རྒྱས་བཅོམ་ལྡན་འདས་ག་ཏེ་བཞུགས་ཡི་ག། སངས་རྒྱས་བཅོམ་ལྡན་འདས་བཞུགས་ས་ལུ་ང་འཁྱིད་བསྐྱལ་གནང་ཟེར། ཏེ་ཨ་ནི་སྦེ་སླབ་ད་ལུ་ཕམ་གཉིས་ཆ་ཡང་བུམོ་འདི་སངས་རྒྱས་བཅོམ་ལྡན་འདས་ཀྱི་ཏེ་སྐུ་མདུན་ལུ་འཁྱིད་བསྐྱལཝ་ད་ཏེ་དེ་ལས་སངས་རྒྱས་བཅོམ་ལྡན་འདས་ཀྱི་ཞབས་ལུ་ཏེ་ཕྱག་འཚལ་སྦེ་ང་རབ་ཏུ་བྱུང་སྟེ་སྦེ་བཀའ་དྲིན་བསྐྱང་གནང་ཟེར། ང་དགེ་སློང་མ་སྦེ་ཏེ་སྡོམ་པ་གནང་སྟེ་སྦེ་དགེ་སློང་མའི་སྡོམ་པ་གནང་སྟེ་སྦེ་བཀའ་དྲིན་བསྐྱང་གནང་ཟེར། ཏེ་ཨ་ནི་སྦེ་ཏེ་སངས་རྒྱས་ལུ་ཨ་ནི་སྦེ་ཞུཝ་ད་ལུ་ཏེ་དེ་ལས་སངས་རྒྱས་བཅོམ་ལྡན་འདས་ཀྱིས་ཏེ་འོངས་པ་ལེགས་སོ་ལེགས་སོ་ཟེར་ཏེ་ཨ་ནི་སྦེ་ལེགས་སོ་གནང་ཡི་ཟེར། ཏེ་སངས་རྒྱས་ཀྱིས་ཨ་ནི་སྦེ་ལེགས་སོ་གནངམ་ཅིག་ཏེ་ཨ་ནི་བུམོ་དཀར་པོ་འདི་མོ་རའི་གི་སྐྱ་འདི་ཚུ་ཧེ་མ་སྐྱ་རེ་མེད་མི་འདི་རང་བཞིན་གྱིས་སྐྱ་ཡང་ཕར་དེ་ཕྱི་འགྱོ། དེ་ལས་གཟུགས་ཁ་ལུ་གྱོན་མི་གི་གོ་ལ་དཀརཔོ་འདི་ཆོས་གོས་དགེ་སློང་མ་ཡི་ཆོས་གོས་ལྔ་སྦེ་ད་ཨ་ནི་སྦེ་ཏེ་གྱུར་ཏེ་སྦེ་ཏེ་དེ་ལས་དགེ་སློང་མ་སྐྱེ་དགུའི་བདག་མོ་ལུ་རྩིས་སྤྲོད་དེ་སྦེ་གནང་ཡི་ཟེར་མས་སངས་རྒྱས་བཅོམ་ལྡན་འདས། དེ་ལས་དགེ་སློང་མ་དཀར་མོ་གིས་ཏེ་ད་བརྩོན་འགྲུས་བསྐྱེད་དེ་སྦེ་ལམ་ཆོས་ཞུ་ལམ་སྒྲུབ་ཆོས་ཉམས་ལེན་འབད་འབདཝ་ད་ལུ་ཡུན་མ་རིངམ་པར་ཏེ་དགྲ་བཅོམ་པའི་གོ་འཕང་ཐོབ་ཅི་ཟེར་མས། ཏེ་མོ་དགྲ་བཅོམ་པའི་གོ་འཕང་ཐོབ་ཞིནམ་ལས་ཏེ་སངས་རྒྱས་ཀྱི་ཕྱག་ཞུ་མི་ཉེ་གནས་ཀུན་དགའ་བོ་གིས་ཏེ་སངས་རྒྱས་བཅོམ་ལྡན་འདས་ལུ་ཞུ་ནུག། ཏེ་དགེ་སློང་མ་དཀར་མོ་འདི་ཏེ་བསོད་ནམས་ག་ཅི་བསགས་ཏེ་སྦེ་ཏེ་ཁྱིམ་བདག་གི་ཁྱིམ་ནང་སྐྱེས་ཏེ་སྦེ་ཏེ་མོ་སྐྱེ་བའི་སྐབས་ལུ་གཟུགས་ཁ་ལས་རས་འདི་ཚུ་རང་བཞིན་གྱིས་ཏེ་བྱུང་སྟེ་སྦེ་ཏེ་འབདཝ་ཨིན་ན་ཟེར། ཨ་ནི་སྦེ་འབད་མི་གི་ཏེ་ལས་ག་ཅི་བསགས་བསགསཔ་ཨིན་ན་ཟེར། དེ་ལས་ལས་ག་ཅི་བསགས་ཏེ་སྦེ་ད་མོ་རབ་ཏུ་བྱུང་སྟེ་སྦེ་ཡུན་མ་རིངམ་པར་ཏེ་དགྲ་བཅོམ་ཐོབ་ཐོབཔ་ཨིན་ན་ཟེར། ད་ཨ་ནི་སྦེ་སངས་རྒྱས་བཅོམ་ལྡན་འདས་ལུ་ཞུཝ་ད་ལུ་ཏེ་སངས་རྒྱས་བཅོམ་ལྡན་འདས་ཀྱིས་མོ་ལུ་དེ་སྦེ་བཀའ་གནང་ག་ཅི་ལོ་ཀུན་དགའ་བོ་ལུ་དེ་སྦེ་བཀའ་གནང་ཡི་ཟེར་མས། ཧེ་མ་ཧེ་མ་ལོ་ལེ་ཤ་གི་ཧེ་མ་ལུ་སངས་རྒྱས་གསོད་སྐྱོབ་ཟེར་མི་གི་སངས་རྒྱས་ཅིག་འཇིག་རྟེན་གྱི་ཁམས་ནང་ལུ་བྱོན་ཡི་ཟེར། ཨ་ནི་སངས་རྒྱས་གསོད་སྐྱོབ་འདི་ཏེ་ཉེ་གནས་དང་བཅས་ཏེ་སྦེ་ཏེ་སེམས་ཅན་གྱི་དོན་ལུ་ཏེ་འཇིག་རྟེན་གྱི་ཁམས་ནང་ཕར་བྱོནམ་ད་ལུ་ཏེ་གཡུས་ཁ་གི་མི་འདི་ཚུ་ག་ར་གིས་སངས་རྒྱས་གསོད་སྐྱོབ་ལུ་ཏེ་ཞབས་ཏོག་བསྙེན་བཀུར་མཆོད་པ་འདི་ཚུ་མ་ཐུབ་ཐུབ་སྦེ་ཞུ་ཡི་ཟེར། ཏེ་ཨ་ནི་གི་དུས་ཨ་ནི་གི་ཚེ་ལུ་ཏེ་དགེ་སློང་གཅིག་གིས་ཏེ་སེམས་ཅན་ལེ་ཤ་ལུ་ ཨ་ནི་སེམས་ཅན་ལེ་ཤ་གི་དོན་དག་ལུ་གཡུས་ཁ་གི་མི་འདི་ཚུ་ད་སངས་རྒྱས་སྲས་མཆོག་གི་སྐུ་མདུན་ལས་ཆོས་ཉན་དེ་ལས་སྦྱིན་པ་བཏང་སྦེ་འབད་དགོ་ཟེར་ཨ་ནི་སྦེ་བསྐུལ་མ་འབད་ཡི་ཟེར་མས། དུས་ཨ་ནི་སྐབས་འདི་ནང་ལུ་ཏེ་བུམོ་དྷ་ནི་ཀེ་ཟེར་མི་གི་བུམོ་གནམ་མེད་ས་མེད་སྤྱང་ཀ་ཅིག་ཡོདཔ་ཨིན་ཟེར་མས། ཏེ་མོ་དང་མོ་གི་རྨགཔ་ཡོད་དོ་མས། ཏེ་ཁོང་གཉིས་ཆ་ར་ཏེ་གནམ་མེད་ས་མེད་སྤྱང་ཀ་སྦེ་ཏེ་ཁོང་ར་གཉིས་བསྡོམས་ཏེ་སྦེ་གོ་ལ་ཟེར་རུང་རས་གཅིག་མ་གཏོགས་མེད་ཟེར་མས། རས་གཅིག་ར་ཨིན་ཟེར་མས་ཁོང་གཉིས་བསྡོམས་གོ་ལ། ཏེ་དེ་གི་འདི་གིས་ཨ་ནི་རྨགཔ་འདི་ཏེ་ཕྱི་ཁ་ལས་ཕར་ལཱ་འདྲཝ་བཟའ་འཐུང་འདྲཝ་འཚོལ་ལཱ་འདྲཝ་འབད་འབད་ཨ་ནི་སྦེ་འགྱོ་བའི་སྐབས་འདི་ནང་ལུ་ཏེ་ཨ་ནི་རས་འདི་རྨགཔ་འདི་གིས་བཀྱིགས་འབད་ཞིནམ་ཏེ་ཨམ་སྲུ་འདི་ཁྱིམ་ནང་ཁོ་ན་ལུ་སྒྱེན་མོ་སྦེ་སྡོད་དགོ་ཟེར་མས། ཨམ་སྲུ་འདི་སྒྱེན་མོ་སྦེ་རྩྭ་ཡི་གི་ནང་ལུ་སྡོད་དགོ་ཟེར་མས། དེ་ལས་འཕྲལ་འཕྲལ་ཨམ་སྲུ་འདི་ལཱ་དང་འདི་ཚུ་གི་དོན་དག་ལུ་ཏེ་ཕྱི་ཁར་འགྱོ་བའི་སྐབས་འདི་ནང་ལུ་ཨ་ནི་རྨགཔ་འདི་གིས་རས་འདི་གྱོན་ཏེ་སྦེ་རྨགཔ་འདི་ཏེ་རྩྭ་ཡི་གི་ནང་ལུ་སྒྱེན་མོ་སྦེ་སྡོད་དགོ་ཟེར་མས། ཏེ་ཚར་གཅིག་འབདཝ་ཅིག་ཁར་ལུ་ཨ་ནི་ཏེ་དགེ་སློང་འདི་ཨ་ནཱ་བུམོ་དྷ་ནི་ཀ་གི་ཏེ་ཁྱིམ་གྱི་སྒོ་ལུ་འོང་སྟེ་སྦེ་ད་ཨ་ནི་བུད་མེད་དྷ་ནི་ཀ་ཟེར་མི་འདི་ཕྱད་དེ་སྦེ་ཏེ་དགེ་སློང་འདི་གིས་བུད་མེད་འདི་ལུ་ད་སངས་རྒྱས་སྲས་མཆོག་འཇིག་རྟེན་ཁམས་ནང་བཞུགས་ཏེ་སྦེ་ཡོད། སངས་རྒྱས་སྲས་མཆོག་ལུ་ཕྱག་འཚལ་བར་སོང་། སངས་རྒྱས་སྲས་མཆོག་ལུ་ཏེ་དེ་ལས་ཡོན་འདི་ཚུ་ཕུལ་ཟེར་ད་ཨ་ནི་སྦེ་གསུངས་ཏེ་སྦེ་ཏེ་སྦྱིན་པ་བཏང་པ་ཅིན་དེའི་ཕན་ཡོན་ག་དེ་སྦེ་ཡོད་ག། སྦྱིན་པ་མ་བཏང་པར་སེར་སྣ་སྐྱེས་ཏེ་སྦེ་འབད་བ་ཅིན་དེའི་རྣམ་སྨིན་ག་དེ་སྦེ་མྱོང་ནི་ཨིན་ན། ད་ཨ་ནི་ཚུ་སྦྱིན་པའི་གི་ཕན་ཡོན་སེར་སྣ་གི་རྣམ་སྨིན་ཏེ་ཨ་ནི་ཚུ་ག་ར་ད་ཨ་ནི་དགེ་སློང་འདི་གིས་བུམོ་དྷ་ནི་ཀ་ལུ་ཏེ་གསུངས་གནངམ་ད་ལུ་གསུངས་གནང་ཡི་ཟེར་མས། དེ་ལས་འདི་གིས་མ་ཚད་ཨ་ནི་དགེ་སློང་འདི་གིས་བུམོ་དྷ་ནི་ཀ་ལུ་ད་སངས་རྒྱས་འཇིག་རྟེན་གྱི་ཁམས་ནང་ལུ་བྱོན་མི་འདི་གནམ་མེད་ས་མེད་དཀའ་ལས་ཁག་དྲགས་ཨུ་དུམ་ཝ་རའི་མེ་ཏོག་བཟུམ་སྦེ་ཨིན་ཟེར། འཇིག་རྟེན་ཁམས་ནང་བརྒྱ་ལམ་མ་གཏོགས་སངས་རྒྱས་མི་བྱོན་ཟེར། ཏེ་དེ་ལས་སངས་རྒྱས་བྱོན་སངས་རྒྱས་ཀྱིས་ཆོས་གསུངས་ཏེ་སྦེ་ཏེ་ང་བཅས་ར་ཆ་ཁྱབ་དམ་པའི་ཆོས་ཐོས་ནི་གི་ཏེ་གོ་སྐབས་འདི་གནམ་མེད་ས་མེད་ཏེ་ད་དཀོན་དྲགས་ཨིན་ཟེར། དེ་ལས་ང་བཅས་ར་ཆ་ཁྱབ་ཀྱིས་མི་ལུས་རིན་པོ་ཆེ་ཐོབ་སྟེ་སྦེ་ཏེ་འབད་ནི་འདི་གནམ་མེད་ས་མེད་དཀོན་དྲགས་ཨིན་ཟེར། ཨ་ནི་སྦེ་སངས་རྒྱས་འཇིག་རྟེན་ནང་བྱོན་པ་དཀོན་པའི་གི་སྐོར་ལས། དེ་ལས་སངས་རྒྱས་ཀྱི་སྐུ་མདུན་ལུ་དམ་པའི་ཆོས་ཉན་པ་དཀོན་པའི་གི་སྐོར་ལས། དེ་ལས་བུམོ་འདི་གིས་ཏེ་བཙུན་པ་ཟེར་དགེ་སློང་ཁྱོད་ཨ་ཙི་བཞུགས་གནང་ཟེར་ང་ལོག་ཐོན་འོང་ཟེར་སླབ་སྦེ་ཏེ་བུམོ་འདི་ཁྱིམ་ནང་ཁོ་ན་སོང་ཡི་ཟེར་མས། དེ་ལས་བུམོ་འདི་གིས་མོ་རའི་རྨགཔ་འདི་ལུ་དེ་སྦེ་སླབ་ཅི་ཟེར་མས། ད་མར་སྒོ་ཁ་ལུ་ཏེ་དགེ་སློང་ཅིག་གིས་ཏེ་ང་བཅས་སངས་རྒྱས་ལུ་ཕྱག་འཚལ་བར་སོང་། སངས་རྒྱས་ལས་ཆོས་ཉན། ཏེ་དེ་ལས་སྦྱིན་པ་བཏང་ཟེར་དེ་སྦེ་གསུངམ་ཨིན་པས་ཟེར། ང་བཅས་ཚེ་སྔ་མ་ལུ་སྦྱིན་པ་མ་བཏང་པར་ཏེ་སེར་སྣ་སྐྱེས་ཏེ་སྦེ་ཏེ་དེ་སྦེ་ཚེ་ད་རེས་ལུ་ང་བཅས་གཉིས་གནམ་མེད་ས་མེད་སྤྱང་ཀ་ཨིན་པས་ཟེར། ད་རུང་ང་བཅས་ཀྱིས་སྦྱིན་པ་མ་བཏང་པར་ཏེ་ཨ་ནི་སྦེ་སེར་སྣ་སྐྱེས་སྡོད་པ་ཅིན་ཚེ་ཤུལ་མ་ལུ་ཏེ་ང་བཅས་ཀྱི་ལུས་རྟེན་འདི་ག་བཟུམ་ཅིག་ཐོབ་འོང་ག། སྐྱེ་བ་ག་བཟུམ་ཅིག་སྐྱེ་འོང་ག་ཏེ་མི་ཤེས་པས་ཟེར། དེ་ལས་དེ་མ་ཚད་ཚེ་ཤུལ་མའི་དོན་དག་ལུ་ཏེ་ཚོགས་ག་དེ་སྦེ་བསག་ནི་ཨིན་ན། ང་བཅས་ཀྱིས་སྦྱིན་པ་མ་བཏང་འབད་བ་ཅིན་ཚེ་ཤུལ་མའི་དོན་དག་ལུ་ཏེ་ཚོགས་ག་དེ་སྦེ་བསག་ནི་ཨིན་ཟེར། ད་ཨ་ནི་སླབ་ད་ལུ་རྨགཔ་འདི་གིས་སླབ་ཨིན་ཟེར་མས། ད་འདི་རོགས་ལུ་བྱིན་ནི་ཅིག་ར་ཡོད་པ་ཅིན་ཏེ་ལེགས་ཤོམ་ཨིན་པས། དེ་འབདཝ་ད་ང་བཅས་ཏེ་དབུལ་ཕོངས་སྤྱང་ཀ་ཨིན། ཏེ་ང་བཅས་ལུ་ག་ནི་ཡང་མེད། ག་ཅི་བྱིན་ནི་ཨིན་ཟེར། ད་ཨ་ནི་སྦེ་རྨགཔ་འདི་གིས་སླབ་ད་ལུ་ད་རུང་ཨམ་སྲུ་འདི་གིས་རྨགཔ་འདི་ལུ་ཏེ་ང་བཅས་ཚེ་སྔ་མ་ལུ་སྦྱིན་པ་མ་བཏང་ནི་བརྟེན་ཏེ་སྦེ་ཏེ་ད་རེས་སྤྱང་ཀ་ག་ནི་མེད་མི་ལུ་སྐྱེས་པའི་མི་འདི་དེ་ཨིན་པས། ད་རུང་ནངས་པ་སྦྱིན་པ་མ་བཏང་པ་ཅིན་ཏེ་ཚེ་ཤུལ་མ་ག་ཏེ་སྐྱེ་འོང་ག་ག་དེ་སྦེ་སྐྱེ་འོང་ག་ཏེ་མི་ཤེས། ཏེ་ང་གིས་སྦྱིན་པ་ཅིག་བཏང་ནི་ཡོད། ཏེ་ཁྱོད་ཀྱིས་ང་ལུ་ཏེ་སྦྱིན་པ་བཏང་ད་ཟེར་གནང་བ་ཅིག་གནང་གནང་ཟེར་རྨགཔ་འདི་ལུ་ཨམ་སྲུ་འདི་གིས་དེ་སྦེ་སླབ་ད་ལུ། ཏེ་རྨགཔ་འདི་གིས་དེ་སྦེ་མནོ་བསམ་བཏང་ད་ད་མོ་ར་གི་ནོར་ཅིག་ཨ་ནི་སྦེ་ཡིབ་སྟེ་སྦེ་ཨ་ནི་སྦེ་བཞག་བཞགཔ་ཅིག་ཡོད་དོ་འདྲ་མནོ་སྟེ་སྦེ་དེ་བ་ཅིན་བྱིན་ད་ཟེར་ཨ་ནི་སྦེ་སླབ་ད་ལུ། ཏེ་ཨ་ནི་ཨམ་སྲུ་འདི་གིས་དེ་ལས་ཁོང་རྨགཔ་དང་ཨམ་སྲུ་འདི་བསྡོམས་རས་གཅིག་མ་གཏོགས་མིན་འདུག། ཏེ་དེ་ལས་ང་རས་འདི་ཏེ་དེ་ལས་བྱིན་ནི་ལུ་གནམ་མེད་ས་མེད་དང་འདོད་ཡོད་ཟེར། ཏེ་རྨགཔ་འདི་ལུ་ཨ་ནི་སྦེ་སླབ་ཅི་ཟེར་མས། དེ་ལས་རྨགཔ་འདི་གིས་ཏེ་ཝའི་ང་བཅས་བཟའ་ཚང་གཉིས་ལུ་རས་འདི་མ་གཏོགས་མེད། ཏེ་ང་ཕྱི་ཁ་ལས་ཕར་ལཱ་འབད་བར་འགྱོ་ལྟོ་འཚོལ་བར་འགྱོཝ་ད་ལུ་ང་གིས་གྱོན་འགྱོ། ཁྱོད་ནཱ་སྒྱེན་མོ་སྦེ་སྡོད་དགོ། ཏེ་ཁྱོད་ཕྱི་ཁར་འགྱོ་དགོཔ་ཐོན་ལྟོ་འཚོལ་བར་འགྱོཝ་ད་ལུ་ཏེ་ཁྱོད་ཀྱིས་གྱོན་འགྱོ་དགོ། ཏེ་ང་བཅས་གཉིས་བསྡོམས་ཏེ་སྦེ་རས་འདི་མ་གཏོགས་མེད། ཏེ་ང་བཅས་གཉིས་ཁྲིག་ཁྲི་ཕྱི་ཁ་ལས་ཕར་ཏེ་ལྟོ་འཚོལ་ཨ་ནི་བཟུམ་སྦེ་འགྱོ་དགོ། ཏེ་ད་ཏེ་སངས་རྒྱས་ལུ་ཕུལ་འགྱོ་བ་ཅིན་ཏེ་ང་བཅས་གཉིས་ཆ་ར་ཁྱིམ་ནང་ཙང་ད་ཏེ་ལྟོ་ཡང་འཚོལ་བར་མ་འགྱོ་ལཱ་འབད་བར་མ་འགྱོ་སྦེ་ཨ་ནི་སྦེ་སྡོད་དགོ་ནི་མས། ཏེ་དེ་སྡོད་ནི་ན་ཟེར་རྨགཔ་འདི་གིས་ཨམ་སྲུ་འདི་ལུ་ཨ་ནི་སྦེ་སླབ་ཅི་ཟེར་མས། ད་རྨགཔ་འདི་གིས་ཨམ་སྲུ་ལུ་ཨ་ནི་སྦེ་སླབ་ད་ལུ་ཏེ་དེ་ལས་དོ་རུང་ཨམ་སྲུ་འདི་གིས་རྨགཔ་འདི་ལུ་སླབ་ནུག། ད་ང་བཅས་མི་ཅིག་སྐྱེས་ཚར་ཞིནམ་ལས་འགོ་བཙུགས་ཏེ་སྦེ་ཏེ་ཤི་འགྱོ་ར་འགྱོ་དགོ་ཟེར། སྐྱེས་ཚར་ཞིནམ་ལས་མ་ཤི་བར་སྡོད་ནི་གོ་སྐབས་ཟེར་མི་རྩ་དང་པོ་ལས་མེད་ཟེར། ཏེ་ད་ང་བཅས་ཀྱི་གཉིས་ལུ་ཡོད་པའི་གི་རས་འདི་ང་བཅས་ཀྱིས་སངས་རྒྱས་ལུ་མ་ཕུལ་ཏེ་འབད་ས་ཅིག་རུང་ང་བཅས་ཤི་འགྱོ་དགོ་ཟེར། ང་བཅས་གཉིས་ལུ་ཡོད་པའི་གི་རས་འདི་ང་བཅས་གཉིས་ཆ་ ཏེ་སངས་རྒྱས་ལུ་ཕུལ་གཞན་ལུ་སྦྱིན་འབད་དེ་འབད་ས་ཅིག་རུང་ང་བཅས་ནི་ཤི་འགྱོ་ཟེར། དེ་འབད་ནི་དེ་གིས་ཏེ་དེ་ལས་དེ་འོ་དེ་ཏེ་ད་ལྟོ་ང་བཅས་གཉིས་ཀྱི་ལག་པར་དབང་ཚད་ཡོདཔ་ལས་ང་བཅས་གཉིས་ཀྱིས་ཨ་ནི་རས་འདི་ཏེ་སངས་རྒྱས་ལུ་ཏེ་ཕུལ་སྦེ་ཏེ་ང་བཅས་ཤི་རུང་ཨ་ནི་སྦེ་ཤི་འགྱོ་བ་ཅིན་ཏེ་ཚེ་ཕྱི་མ་ལུ་ཏེ་ང་བཅས་ཀྱི་ལུས་རྟེན་འདི་ལེགས་ཤོམ་ཐོབ། དེ་ནང་ལུ་ད་ལྟོ་བཟུམ་སྦེ་སྤྱང་ཀ་སྦེ་སྐྱེས་སྦེ་མེད་པས་ཟེར། ཏེ་ཤི་ཨིན་ཅི་མིན་ཅི་ཤི་ར་ཤི་དགོ། ཤི་སྟེ་སྦེ་འགྱོ་དགོ། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ར་ཤི་ར་ཤི་རུང་སྦྱིན་པ་ཅིག་བཏང་སྦེ་ཏེ་ཤི་བ་ཅིན་ཏེ་ཚེ་ཕྱི་མ་ལུ་ཏེ་སྐྱེ་བ་འདི་དེ་བ་དྲགཔ་ཅིག་ཏེ་ཐོབ་ཚུགས་པའི་གི་རེ་བ་ཡོད། དེ་འབད་ནི་དེ་གིས་ཏེ་སྦྱིན་པ་བཏང་སྦེ་ཏེ་ཚེ་འཕོས་ཏེ་སྦེ་ཤི་བ་ཅིན་ཨ་ནི་དྲག་ནི་མེན་མེན་ན་ཟེར། ཏེ་ཨ་ནི་ཨམ་སྲུ་དེ་གིས་རྨགཔ་འདི་ལུ་ཨ་ནི་སྦེ་སླབ་ཅི་ཟེར། ཨ་ནི་སྦེ་སླབ་ད་ལུ་དེ་ལས་རྨགཔ་འདི་སེམས་ལུ་དགའ་ར་དོ། ད་སྦྱིན་པ་བཏང་ནི་འདི་ཁོང་གཉིས་བསྡོམས་རས་ཅིག་མ་གཏོགས་མིན་འདུག། ཏེ་སངས་རྒྱས་ལུ་ཕུལ་ནི་འདི་ཁོ་ཡང་སེམས་ལུ་དད་པ་དང་དགའ་བ་ཏེ་སྐྱེས་སྦེ་ཞིནམ་ལས་ཏེ་ཨམ་སྲུ་འདི་ལུ་ད་དེ་འབད་བ་ཅིན་ཏེ་ཁྱོད་ར་གིས་མནོ་བསམ་བཏང་དོ་བཟུམ་སྦེ་ཏེ་སྦྱིན་པ་བཏང་ད་ཟེར་སངས་རྒྱས་ལུ་ཕུལ་ད་ཟེར་རྨགཔ་འདི་གིས་གནང་བ་སྤྲོད་སོ་ཡི་ཟེར་མས། དེ་ལས་ཨམ་སྲུ་འདི་གིས་ཏེ་ཁྱིམ་གྱི་ཕྱི་ཁར་འགྱོ་སྦེ་ཏེ་དགེ་སློང་འདི་ལུ་དེ་སྦེ་ཞུ་ནུག། བཙུན་པ་ཟེར་དགེ་སློང་འདི་ཞུ་སྟེ་སྦེ་ཏེ་ཁྱོད་ཀྱིས་ང་ལུ་མ་བལྟ་ཟེར། ང་གིས་ཁྱོད་ལུ་སྦྱིན་པ་ཕུལ་ནི་ཟེར། ཏེ་ཨ་ནི་སླབ་ད་ལུ་དགེ་སློང་འདི་གིས་ཏེ་ཁྱོད་སྦྱིན་པ་འབདཝ་འདྲ་བ་ཅིན་ཁྱོད་ར་གིས་ཏེ་ངེ་གི་གདོང་ཁར་སྦེ་ར་ཁྱོད་ར་གི་ལག་པ་གིས་སྦེ་མངོན་སུམ་དུ་ང་ལུ་ཏེ་ཁྱོད་རའི་ལག་པ་གིས་སྦེ་ཏེ་བྱིན། ཨ་ནི་སྦེ་བྱིན་པ་ཅིན་ཏེ་ང་གིས་ཁྱོད་ཀྱི་སྦྱིན་པའི་གི་དགེ་རྩ་འདི་ཚུ་བསྔོ་སྟེ་སྦེ་ཏེ་དེ་སྦེ་འབད་འོང་ཟེར་སླབ་ད་དོ་རུང་ཨ་ནི་ཨམ་སྲུ་འདི་གིས་ཏེ་དགེ་སློང་འདི་ལུ་ད་ང་བཅས་བཟའ་ཚང་གཉིས་ལུ་ཡོད་རུང་མེད་རུང་རས་ཨ་ནི་མ་གཏོགས་མེད། ད་ཨ་ནི་རས་འདི་ཁྱོད་ལུ་ཕུལ་ད་ཕུལ་ག་ལས་ཏེ་ང་ལུ་གཟུགས་ཁ་ལུ་ཏེ་གོ་ལ་ག་ནི་ཡང་མེད། ཏེ་ང་བཅས་ཨམ་སྲུ་གི་གཟུགས་འདི་བཙོག་པ་དྲིམ་ཁམས་ལོག་སི་སི་ཏེ་མནམ་ཨིན། དེ་འབད་ནི་འདི་གིས་ཁྱོད་ཀྱིས་ངེ་གི་གཟུགས་འདི་ཏེ་གཟིགས་མི་བཏུབ་ཟེར། དེ་འབད་ནི་འདི་གིས་ཏེ་ང་གིས་ནཱ་ལས་སྦེ་ནཱ་མ་གཟིགས་པར་ཕུལ་མི་འདི་འདི་ཨིན་ཟེར། ད་ཨ་ནི་སྦེ་སླབ་སྟེ་སྦེ་དེ་ལས་སངས་རྒྱས་བཅོམ་ལྡན་འདས་ཀྱིས་ཨ་ནི་དགེ་སློང་འདི་ལུ་ཨ་ནི་བུམོ་འདི་གིས་ཕུལ་མི་གི་རས་འདི་ཏེ་འབག་ཤོག་ཟེར་ད་ཨ་ནི་སྦེ་བཀའ་གནང་ཡི་ཟེར་མས། ཏེ་དགེ་སློང་འདི་གིས་ཏེ་རས་འདི་ཏེ་སངས་རྒྱས་ལུ་ཕུལ་ཏེ་འབདཝ་ད་ལུ་རས་འདི་སངས་རྒྱས་བཅོམ་ལྡན་འདས་ཁོ་རའི་ཕྱག་གིས་ར་བཞེས་ཅི་ཟེར་མས། ཨ་ནི་ཁོང་བཟའ་ཚང་གཉིས་ལུ་རས་གཅིག་མ་གཏོགས་མེད་ནི་འདི་གིས་རས་འདི་རྙིངམ་ཨིན་པས། དྲིམ་ཁོག་ཁོག་ཨིན་པས། ཏེ་དེ་འབད་ནི་འདི་གིས་ཏེ་ཨ་ནི་རས་འདི་ཡང་སངས་རྒྱས་ཀྱི་ཕྱག་ལུ་བཞེསཔ་ལས་རས་འདི་གི་དྲིམ་མནམ་དོ་འདྲཝ་འོང་། དེ་འབད་ནི་འདི་གིས་དེ་ནང་ལུ་སངས་རྒྱས་ལུ་ཆོས་ཞུ་སྟེ་སྦེ་རྒྱལ་པོའི་གི་བཙུནམོ་ག་ར་ཡོད་དོ་མས། ཏེ་རྒྱལ་པོ་འཁོར་དང་བཅས་པ་ཏེ་རས་དྲི་མ་ཅན་འདི་སངས་རྒྱས་ཀྱི་ཕྱག་ལུ་བཞེས་ཏེ་ཟེར་ཨ་ཙི་མ་དགའཝ་སྦེ་ཟེར་མས། ད་ཨ་ནི་འབདཝ་ད་ལུ་ཏེ་དེ་ནང་སངས་རྒྱས་བཅོམ་ལྡན་འདས་ཀྱིས་ཨ་ནཱ་ཆོས་ཉན་མི་གི་རྒྱལཔོ་དང་འཁོར་སློབ་མ་འདི་ཚུ་གིས་མནོ་བསམ་ག་དེ་སྦེ་བཏངམ་ཨིན་ན། ཨ་ནི་ཁོང་ཆ་ཁྱབ་ཀྱི་བསམ་པ་སངས་རྒྱས་ཀྱིས་མཁྱེན་ཏེ་སྦེ་ཏེ་སངས་རྒྱས་ཀྱིས་དེ་ནང་ཆོས་ཉན་མི་འདི་ཚུ་ལུ་དེ་སྦེ་གསུངས་ཡི་ཟེར་མས། སངས་རྒྱས་ཀྱིས་དེ་སྦེ་གསུངས་ནུག། ད་ང་གིས་བལྟ་བ་ཅིན་ཨ་ནཱ་འཁོར་ལེ་ཤ་ཡོད་པའི་གི་གྲས་ལས་སྦྱིན་པ་རྣམ་པར་དག་པ་སྦེ་བཏང་མི་འདི་ད་ཨ་ནི་ཁོང་སྤྱང་ཀ་རྨགཔ་འདི་དང་ཨམ་སྲུ་འདི། ད་ཨ་ནི་ཁོང་གཉིས་མ་གཏོགས་ཅིག་པོ་ལུ་ཨམ་སྲུ་འདི་གི་མིང་འདི་དྷ་ནི་ཀི་ཟེར་སྨོ་ཤ། ཨ་ནི་དང་དེ་རྨགཔ་འདི་མ་གཏོགས་ཅིག་ཏེ་དེ་ལས་ག་ཡང་མིན་འདུག། ཁོང་གཉིས་ཀྱི་སྦྱིན་པ་འདི་ཁོང་ར་གཉིས་ལུ་ག་ནི་ཡང་མིན་འདུག། རས་ཅིག་མ་གཏོགས་མིན་འདུག། ཨ་ནི་རས་འདི་ཨམ་སྲུ་འདི་གིས་གྱོན་པ་ཅིན་རྨགཔ་གིས་མོ་སྦེ་སྡོད་དགོ་པས། རྨགཔ་འདི་གིས་གྱོན་པ་ཅིན་ཨམ་སྲུ་འདི་གིས་མོ་སྦེ་སྡོད་དགོ་པས། ཨིན་ཅི་འབད་ས་ཅིག་རུང་ཏེ་ད་རེས་སངས་རྒྱས་ལུ་ཕུལ་ནི་ཨིན་མནོ་སྟེ་སྦེ་ཁོང་ར་ཏེ་སེམས་ལུ་དད་པ་དང་མོས་གུས་སྤྲོ་བ་གནམ་མེད་ས་མེད་སྐྱེས་ཏེ་སྦེ་ཏེ་ཁོང་ར་གཉིས་གྱོན་མོ་སྦེ་སྡོད་ནི་ལུ་ཏེ་དེ་ལས་སྣང་དག་མེད་པར་ཚིག་སྣང་མེད་པར་ཏེ་ཨ་ནི་སྦེ་བསམ་པ་རྣམ་པར་དག་པའི་སྒོ་ལས་སྦེ་ཏེ་ང་ལུ་ཕུལ་ཕུལཝ་ཨིན། དེ་འབད་ནི་འདི་གིས་ཨ་ནཱ་འཁོར་ལེ་ཤ་ཡོད་དེ་འབད་ས་ཅིག་རུང་ཏེ་སྦྱིན་པ་བཏང་པའི་སྐབས་ལུ་བསམ་པ་རྣམ་དག་སྒོ་ལས་བཏང་མི་འདི་ཨ་ནི་བུམོ་འདི་མ་གཏོགས་ཏེ་མེད་ཟེར། ད་ཨ་ནི་སྦེ་སངས་རྒྱས་ཀྱིས་དེ་ནང་ལུ་འཁོར་འདི་ཚུ་ལུ་དེ་སྦེ་གསུངས་ཡི་ཟེར། ད་ཨ་ནི་སྦེ་གསུངམ་ད་ལུ་དེ་ནང་གི་སངས་རྒྱས་ལུ་ཆོས་ཞུ་མི་འཁོར་ག་ར་ཏེ་ཧ་ལས་ངོ་མཚར་ཆེ་སྦེ་ཟེར། ད་ཨ་ནཱ་ལུ་རྒྱལ་པོའི་གི་བཙུནམོ་ཅིག་ཡོད་དོ་མས། སངས་རྒྱས་ལུ་ཆོས་ཞུ་སྟེ་དེ་གནམ་མེད་ས་མེད་བུམོ་འདི་དང་དགའ་ར་དེ་སྦེ་ཨ་ནི་རྒྱལ་པོའི་བཙུནམོ་གི་གཟུགས་ཁ་ལུ་གྱོན་མི་གི་གོ་ལ་རྒྱན་ཆ་ག་ར་ཕུད་དེ་སྦེ་ཨ་ནི་བུམོ་ག་ནི་མེད་མི་འདི་སྦེ་ཟེར་སྐྱེ་བ་བཏང་ཡི་ཟེར་མས། རྒྱལ་པོའི་བཙུནམོ་གིས་ཨ་ནི་སྦེ་སྐྱེ་བ་བཏངམ་ད་ལུ་ཏེ་རྒྱལ་པོ་ཡང་ཏེ་ཐུགས་མཉེས་ཏེ་སྦེ་རྒྱལཔོ་ཁོ་རའི་གི་གོ་ལ་དང་རྒྱན་ཆ་འདི་ཚུ་ཕུད་དེ་སྦེ་ད་ཨ་ནི་ཁོང་རྨགཔ་འདི་ལུ་བུམོ་འདི་གི་རྨགཔ་འདི་ལུ་ཏེ་དེ་ལས་སྐྱེ་བ་བཏང་སྦེ་འབད་ཞིནམ་ལས་ཏེ་ཨ་ནི་ཏེ་རྒྱལ་པོ་དང་རྒྱལ་པོའི་བཙུནམོ་ཆ་ཨ་ནི་ཏེ་བུམོ་འདི་དང་ཏེ་བུམོ་འདི་གི་རྨགཔ་བུམོ་དྷ་ནི་ཀ་དང་དེ་གི་རྨགཔ་འདི་ཏེ་ནཱ་སངས་རྒྱས་ཀྱིས་ཆོས་གསུང་ས་འཁོར་གྱི་ནང་འཁོད་ནང་ལུ་འཁྱིད་ཤོག་ཟེར་ཏེ་ཨ་ནི་སྦེ་བཀའ་གནང་ཡི་ཟེར་མས། ཏེ་ད་ཁོང་གཉིས་ལུ་ཡོད་རུང་མེད་རུང་རས་གཅིག་མ་གཏོགས་མིན་འདུག། ཏེ་ཁོང་ར་གཉིས་གྱོན་མོ་སྦེ་སྡོད་ནི་ལུ་ཚིག་སྣང་མེད་པར་ཏེ་དད་པའི་སེམས་ཀྱིས་སྦེ་སངས་རྒྱས་ལུ་རས་འདི་ཕུལ་ད་ནི་འདི་གིས་དེ་ཡི་གི་དགེ་བ་ཏེ་ཚེ་ད་རེས་ལས་ར་ཐོབ་མི་འགོ་བཙུགས་ཏེ་སྦེ་དེ་འཕྲོ་ལས་རྒྱལཔོ་དང་རྒྱལ་པོའི་བཙུནམོ་འདི་ཚུ་གིས་ཏེ་ཁོང་གཉིས་ལུ་ཧ་ལས་ཏེ་སྦེ་ཏེ་ད་གོ་ལ་རྒྱན་ཆ་འདི་ཚུ་མ་བཏུབ་བཏུབ་སྦེ་གནང་སྟེ་སྦེ་ཏེ་ཁོང་གཉིས་ཏེ་དེ་ལས་སྤྱང་ཀ་ལས་ཐར་སོ་ནུག་སྨོ་ལགས། ཏེ་ད་ཅི་ཀུན་དགའ་བོ་གིས་སངས་རྒྱས་བཅོམ་ལྡན་འདས་ལུ་ཨ་ནི་དགེ་སློང་མ་དཀར་མོ་ ཏེ་སྐྱེ་བའི་སྐབས་ལུ་མོ་ར་གཅིག་ཁར་ལུ་རེས་ཅིག་རང་བཞིན་གྱིས་བྱུང་སྟེ་སྦེ་འབད་མི་འདི་ཚེ་རབས་སྔོན་མ་ལས་ག་ཅི་བསགས་བསགསཔ་ཨིན་ན། དེ་ལས་སངས་རྒྱས་ཀྱི་བསྟན་པ་ལུ་རབ་ཏུ་བྱུང་སྟེ་སྦེ་ཏེ་དགྲ་བཅོམ་ཐོབ་མི་འདི་ལས་ག་ཅི་བསགས་བསགསཔ་ཨིན་ན་ཟེར་དྲི་བ་གཉིས་ཞུ་ཡི་པ་སྨོ། ད་ཨ་ནི་གི་སྐོར་ལས་སངས་རྒྱས་བཅོམ་ལྡན་འདས་ཀྱིས་ད་གསུངས་ཚར་མས། ད་ཨ་ནི་སྦེ་གསུངས་ཚར་བའི་ཤུལ་ལས་སངས་རྒྱས་བཅོམ་ལྡན་འདས་ཀྱིས་ཏེ་ཁོ་རའི་གི་ཕྱག་ཞུ་མི་ཉེ་གནས་ཀུན་དགའ་བོ་ལུ་དེ་སྦེ་གསུངས་ནུག། ད་ཨ་ནི་དེའི་སྐབས་ཀྱི་བུམོ་ཏེ་དེ་ལས་ཟླ་ཉི་སྐྱེས་ཟེར་མི་འདི་ཨ་ནི་ད་ལྟོ་གི་དགེ་སློང་མ་ཏེ་དཀར་མོ་སྐྱེ་བའི་སྐབས་ལུ་རེས་རང་བཞིན་གྱིས་ཏེ་མོ་རའི་གཟུགས་ལུ་རེས་སྐྱེས་ཏེ་སྦེ་ཏེ་བྱུང་མི་ཨ་ནི་དགེ་སློང་ཏེ་དཀར་མོ་འདི་ཨིན་ཟེར། ད་ཨ་ནི་མེ་འདི་སྐྱེས་པའི་སྐྱེ་བའི་སྐབས་འདི་ནང་ལུ་ཏེ་མོ་ར་ལུ་རེས་ཅིག་མ་གཏོགས་མེད་དེ་འབད་ས་ཅིག་རུང་བསམ་པ་རྣམ་པར་དག་པའི་སྒོ་ལས་ཏེ་རེས་འདི་སངས་རྒྱས་ལུ་ཕུལ་བའི་གི་ཏེ་དགེ་བ་འདི་ལུ་བརྟེན་ཏེ་སྦེ་བསྐལ་པ་91གི་རིང་ལུ་ཨ་ནི་བུམོ་འདི་ག་ཏེ་སྐྱེས་ཏེ་འབད་ས་ཅིག་རུང་ཨ་རྟག་ར་གཟུགས་རིས་ཀྱིས་སྐྱེས་ཏེ་སྦེ་ད་ཨ་ནི་སྦེ་སྐྱེས་ཡི་ཟེར། དེ་གིས་མ་ཚད་ཏེ་ག་ཏེ་སྐྱེས་ཏེ་འབད་ས་ཅིག་རུང་ཏེ་དེ་ལས་སྤྱང་ཀ་སྦེ་མེན་པར་ཏེ་མནོ་ཅིག་ཏེ་དེ་ལས་དོན་དག་སྒྲུབ་ཚུགས་མི་གི་ཕྱུགཔོ་སྦེ་ཨ་ནི་སྦེ་སྐྱེས་ཡི་ཟེར། དེ་ལས་ཧེ་མ་ཨ་ནི་བུམོ་མེ་འདི་དཀར་སྦེ་སྐྱེཝ་ད་ལུ་སངས་རྒྱས་ལས་ཏེ་དམ་པའི་ཆོས་ཐོས་ནུག་སྨོ། ཆོས་ཐོས་ཏེ་འབད་ས་ཅིག་རུང་འཁོར་བ་ལས་རྣམ་པར་ཐར་མ་ཚུགས་པས། ཏེ་འཁོར་བ་ལས་རྣམ་པར་གྲོལ་ནི་གི་དོན་དུ་ཏེ་སྨོན་ལམ་བཏབ་སྟེ་སྦེ་རྟིང་མ་ལུ་ད་དེ་བཟུམ་མའི་སངས་རྒྱས་དང་མཇལ། དེ་བཟུམ་མའི་སངས་རྒྱས་ལས་ཆོས་ཞུ་སྟེ་སྦེ་ཏེ་འཁོར་བ་ལས་ཐར་བཅུག་ཟེར་ཏེ་སྨོན་ལམ་བཏབ་ལས་བརྟེན་ཏེ་སྦེ་ཏེ་ད་ལྟོ་ཨ་ནི་སངས་རྒྱས་བཅོམ་ལྡན་འདས་སངས་རྒྱས་ཤཱཀྱ་ཐུབ་པ་འཁོར་དང་ཕྱད་དེ་སྦེ་ཏེ་ཁོ་གི་བསྟན་པ་ལུ་རབ་ཏུ་བྱུང་སྟེ་དགྲ་བཅོམ་ཐོབ་འབད་མི་འདི་ཨ་ནི་ཧེ་མ་སངས་རྒྱས་གསེར་སྐྱོང་པའི་སྐུ་མདུན་ལུ་ཏེ་དེ་ལས་སངས་རྒྱས་གསེར་སྐྱོང་བཟུམ་མའི་གི་སངས་རྒྱས་དང་མཇལ་ཏེ་སྦེ་ཤུལ་ལུ་དེ་ལས་སངས་རྒྱས་ཤཱཀྱ་ཐུབ་པ་གིས་ད་རྒྱུ་མཚན་དེ་འབདཝ་ལས་བརྟེན་ཏེ་སྦེ་ད་ཨ་ནི་དགེ་སློང་ག་ཅི་རུང་བུད་མེད་མེ་འདི་དཀར་རེས་ཅིག་མ་གཏོགས་མེད་དེ་འབད་ས་ཅིག་རུང་ཏེ་རེས་འདི་ཡར་ཕུལ་ཐངས་ཀྱི་ཨིན་པས། ཨིན་དེ་འབད་ས་ཅིག་རུང་ཏེ་དེ་ལས་སངས་རྒྱས་གསེར་སྐྱོང་ལུ་ཕུལ་ནི་གི་སེམས་ཀྱི་དད་པ་དང་མོས་གུས་གནམ་མེད་ས་མེད་སྒོ་ལས་སྦེ་ཏེ་རེས་འདི་བསམ་པ་རྣམ་པར་དག་པའི་སྒོ་ལས་ཕུལ། ཏེ་སྨོན་ལམ་བཏབ། ཏེ་དེ་སྦེ་འབད་ནུག་སྨོ། དེ་འབད་ནི་འདི་གིས་ཏེ་ད་ལྟོ་ནཱ་སངས་རྒྱས་ཤཱཀྱ་ཐུབ་པའི་གི་བསྟན་པ་ལུ་སངས་རྒྱས་ཤཱཀྱ་ཐུབ་པའི་སྐབས་ལུ་ཏེ་བུམོ་དཀར་མོ་སྦེ་སྐྱེ་བའི་སྐབས་ལུ་ཏེ་གཟུགས་ཁ་ལུ་རེས་འདི་ཚུ་རང་བཞིན་གྱིས་ཡོད་པ། དེ་ལས་སངས་རྒྱས་དང་མཇལ། དེ་ལས་སངས་རྒྱས་བསྟན་པའི་སྒོ་རུ་ཞུགས། ཆོས་སྒྲུབ་སྟེ་དགྲ་བཅོམ་ཐོབ་ནུག་སྨོ། ད་རྒྱུ་མཚན་དེ་འབད་ལས་བརྟེན་ཏེ་སྦེ་ཏེ་ཁྱེད་འཁོར་སློབ་མ་འདི་ཚུ་ཏེ་ཆོས་ཉན་ནི་ལུ་བརྩོན་འགྲུས་བསྐྱེད། གཞན་ལུ་སྦྱིན་པ་བཏང་ནི་ལུ་བརྩོན་འགྲུས་བསྐྱེད་ཟེར་ཏེ་སངས་རྒྱས་ཤཱཀྱ་ཐུབ་པ་གིས་དེ་ནང་ཆོས་ཞུ་མི་འདི་ཚུ་དེ་སྦེ་བཀའ་གནང་ཡི་ཟེར་མས། ཏེ་སངས་རྒྱས་ཤཱཀྱ་ཐུབ་པ་གིས་ཨ་ནི་སྦེ་བཀའ་གནངམ་ད་ལུ་དེ་ནང་ཆོས་ཞུ་མི་གི་འཁོར་ག་ར་ཏེ་སངས་རྒྱས་བཅོམ་ལྡན་འདས་ཀྱིས་ཏེ་ལས་རྒྱུ་འབྲས་ཀྱི་སྐོར་ལས་ཨ་ནི་སྦེ་ཆོས་གསུངས་མི་འདི་ལུ་གནམ་མེད་ས་མེད་སེམས་ལུ་ཏེ་དགའ་བ་དང་རྗེས་སུ་ཡི་རང་ཏེ་སྤྲོ་བ་བྱུང་སྟེ་སྦེ་ཏེ་འབད་ཡི་ཟེར་མས། ད་ཨ་ནི་གི་མི་དབུལ་མོ་ཟེར་སྤྱང་ཀ་ག་ནི་མེདཔ་ཅིག་གིས་ཏེ་སངས་རྒྱས་གསེར་སྐྱོང་ལུ་རེས་ཕུལ་བའི་གི་ཏེ་སྐོར་ལས་ཨིན་པས་ལགས་སོ་ལགས། དེ་ལས་ད་ཨ་ནི་ད་བུམོ་ཏེ་འདི་ཚུ་གི་སྐུ་མདུན་ལས་དམ་པའི་ཆོས་ཞུ། དེ་ལས་ཆོས་ཉམས་སུ་ལེན། དེ་ལས་ཏེ་ཁོ་དགེ་བ་འདི་ཡིས་སྐྱེ་བོ་ཀུན། བསོད་ནམས་ཡེ་ཤེས་ཚོགས་རྫོགས་ཤིང་། བསོད་ནམས་ཡེ་ཤེས་ལས་བྱུང་དམ་པ་སྐུ་གཉིས་ཐོབ་པར་ཤོག། ཏེ་བུམོ་དཀར་མོ་གིས་མཐོང་སྟེ་སྦེ་ཏེ་གསེར་དང་དངུལ་ག་ཅི་སྦེ་ཨ་ནི་དགའཝ་འདི་ལུ་སྤྲོདཔ་སྨོ་ཟེར་ཏེ་ཕམ་གཉིས་ལུ་སྤྲོདཔ་ད་ལུ་ཏེ་ཕམ་གཉིས་ཀྱིས་ད་ཁྱོད་ཏེ་རོགས་ཀྱིས་མནའམ་སྦེ་བཏང་རན་ཅི། ད་རོགས་ཕོ་རྒས་ལེ་ཤ་ཅིག་ཏེ་ཁྱོད་མནའམ་སྦེ་དགོ་པས་ཟེར་ལེན་མི། དེ་ལས་མི་ལུས་ཏེ་དེ་ལས་ཐོབ་དཀའ་བའི་སྐོར་ལས་རྒྱས་ཤིང་རྒྱས་པ་སྦེ་ཏེ་བཤད་དེ་སྦེ་དགེ་སློང་འདི་གིས་བུམོ་ཟླ་ཉི་དཀར་ལུ་ཏེ་ཁྱོད་ར་སངས་རྒྱས་སྐུ་མདུན་ལུ་ཆོས་ཉན་ས་སྨ་རེ་ཟེར་ད་ཨ་ནི་སྦེ་བསྐུལ་མ་འབད་ཡི་ཟེར་མས། དེ་ལས་བུམོ་འདི་གིས་ཏེ་ནང་ཁོག་ནང་ལས་ཏེ་རས་འདི་ཕུད་དེ་སྦེ་ཏེ་དགེ་སློང་འདི་ལུ་ཕུལ་ཡི་ཟེར་མས། དགེ་སློང་འདི་ལུ་ཕུལཝ་ད་དགེ་སློང་འདི་གིས་ཏེ་ད་སྦྱིན་པའི་གི་དགེ་རྩ་འདི་ཚུ་བསྔོ་སྦེ་ཏེ་རས་འདི་འབག་སྟེ་སྦེ་ད་ཨ་ནི་སངས་རྒྱས་གསེར་སྐྱོང་བཞུགས་ས་ལུ་སོང་ཡི་ཟེར་མས། ད་ཨ་ནི་ད་བུམོ་འདི་དང་རྨགཔ་འདི་ཏེ་ནཱ་སངས་རྒྱས་ཀྱི་སྐུ་མདུན་ལུ་ཏེ་ལྷོད་པའི་ཤུལ་ལས་ཏེ་སངས་རྒྱས་བཅོམ་ལྡན་འདས་ཀྱིས་ད་ཨ་ནི་འཁོར་འདི་ཚུ་ལུ་ཆོས་ལེ་ཤ་ཏེ་བསྟན་ཏེ་སྦེ་གནངམ་ད་ལུ་ཏེ་ནཱ་འཁོར་ལེ་ཤ་ཅིག་ཏེ་སེམས་ཉོན་མོངས་པ་ལས་གྲོལ་ཏེ་སྦེ་དེ་སྦེ་ཡར་སོང་ཡི་ཟེར་མས། ཏེ་འདི་ཚུ་གི་སྐུ་མདུན་ལས་དམ་པའི་ཆོས་ཞུ། དེ་ལས་ཆོས་ཉམས་སུ་ལེན། དེ་ལས་ཏེ་འཁོར་བ་ལས་ཐར་བཅུག་ཟེར་ཏེ་སྨོན་ལམ་བཏབ་ལས་བརྟེན་ཏེ་སྦེ་ད་ལྟོ་སངས་རྒྱས་ཤཱཀྱ་ཐུབ་པ་འཁོར་དང་བཅས་མི་འདི་རྒྱུ་རྐྱེན་དེ་ལས་བརྟེན་ཏེ་ཨིན་ཟེར། དགྲ་བཅོམ་ཐོབ་མི་འདི་ཏེ་རྒྱུ་རྐྱེན་དེ་ལས་བརྟེན་ཏེ་ཨིན་ཟེར་ད་ཨ་ནི་སྦེ་གསུངས་ཡི་ཟེར་མས། དགེ་བ་འདི་ཡིས་སྐྱེ་བོ་ཀུན། བསོད་ནམས་ཡེ་ཤེས་ཚོགས་རྫོགས་ཤིང་། བསོད་ནམས་ཡེ་ཤེས་ལས་བྱུང་དམ་པ་སྐུ་གཉིས་ཐོབ་པར་ཤོག།